རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་རྫོང་ནང་སྦེ་དབུ་འཛིན་གཉིས་དང་བླམ་གཅིག་གསར་བསྐོ་གནང་སྟེ་ལེགས་དར་གནང་ཡི། ཏེ་དབུ་འཛིན་གཉིསཔོ་དེ་ཡང་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཤད་གྲྭ་དང་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེ་བཤད་གྲྭ། དེ་ལས་བླམ་གསརཔ་དེ་རྒྱ་གར་རཱཇ་གིར་གྱི་བླམ་ཨིན་མས། ཁ་ལོ་པའི་ས་ལས་ཨིན་མི་མཁན་པོ་ཡེ་ཤེས་རྡོ་རྗེ་དེ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཤད་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་ལོ་12ལས་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་འཛུལ་བའི་ཤུལ་མ་རྟ་མགོ་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭའི་སློབ་དཔོན་སྦེ་ལོ་གསུམ་དང་ཐིམ་ཕུག་རྟ་མགོ་ཆེ་མཐོ་རིག་པའི་སློབ་གྲྭའི་ལེགས་བཤད་པ་གོངམ་སྦེ་ལོ་ངོ་བཞི་ལྷགཔ་ཅིག་དེ་ལས་རྡོར་གདན་གཙུག་ལག་སློབ་གྲྭ་ནང་མཁན་པོའི་གོ་གནས་བཞེས་ཏེ་ལོ་ངོ་གསུམ་གྱི་རིང་ཕྱག་ཞུ་ནུག། སྤ་རོ་རྡོ་དཀར་རྒེད་འོག་གཡུས་གཡུས་སུ་ནང་ལས་སྐྱེས་ལོ་44ལང་མི་མཁན་པོ་བསོད་ནམས་རྒྱལ་མཚན་དེ་སྤུ་ན་ཁ་ལུ་ཡོད་པའི་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེའི་གཙུག་ལག་སློབ་གྲྭ་གི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་གསརཔ་བསོད་ནམས་རྒྱལ་མཚན་གྱིས་སྐྱེས་ལོ་9ལས་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་འཛུལ་ཡོདཔ་ད་བཤད་གྲྭ་དེ་རྒྱ་གར་ཧི་མ་ཅལ་ལུ་ཡོད་པའི་ཏཱའི་སི་ཏུ་རིན་པོ་ཆེའི་གདན་ས་ཤེས་རབ་གླིང་ལས་མཐར་འཁྱོལ་ཏེ་སྤྱི་ལོ་2013ལུ་མཁན་པོའི་ལག་ཁྱེར་ཐོབ་ནུག། དེ་ལས་སེའུ་ལ་བཤད་གྲྭ་ནང་ལོ་གཅིག་དང་ཁོ་ཐང་རིན་ཆེན་གླིང་བཤད་གྲྭ་ནང་ལོ་བཞི་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ད་རེས་དབུ་འཛིན་སྦེ་མ་བསྐོས་པའི་ཧེ་མ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། རྒྱ་གར་རཱཇ་གིར་གྱི་བླམ་གསརཔ་དེ་ཐིམ་ཕུག་སྨད་དབང་རྒེད་འོག་གཡུས་དར་ལོ་ཁ་ལས་སྐྱེས་ལོ་48ལང་མི་མཁན་པོ་ལེགས་སྐྱིད་མཁའ་འགྲོ་ཨིན་མས། བླམ་ལེགས་སྐྱིད་མཁའ་འགྲོ་གིས་སྐྱེས་ལོ་13ལས་དགེ་སློང་ནང་འཛུལ་ཏེ་འཛིན་རིམ་དགུ་པ་དེ་སྤྱི་ལོ་2003ལུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་ཡོདཔ་ད་སྤྱི་གཞི་དགོན་པའི་སློབ་གྲྭའི་དབུ་འཛིན་སྦེ་ལོ་གསུམ་དང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་མཁན་པོ་སྦེ་ལོ་དགུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། བང་ལ་དེཤ་གི་རྒྱལ་ས་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་ཌ་ཀ་གི་ཕྱི་ཁ་ལུ་དཔེ་ཆ་ལྟ་མི་འབྲུག་པའི་གི་སློབ་ཕྲུག་ཚུ་ཁོང་ར་གི་ཉལ་ཁང་ནང་ར་སྡོད་དགོཔ་ད་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་གནང་ཟེར་ཞུ་བ་འབདཝ་ཨིན་མས། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཁོང་ཆ་ཁྱབ་ཌ་ཀ་ཁ་ཐུག་འོང་ནི་གི་རྩིས་མ་རྐྱབ་ཟེར་ཨིན་མས། བློན་ཆེན་ཡིག་ཚང་གི་མི་སྡེ་བརྡ་བརྒྱུད་ནང་བཀོད་མི་ནང་ལུ་ནངས་པ་འབྲུག་མཁའ་འགྲུལ་གྱི་གནམ་གྲུ་ཅིག་བཏང་ནི་སྦེ་ཡོདཔ་ལས་ཌ་ཀ་ལུ་ཡོད་པའི་འབྲུག་རྒྱལ་ཁབ་ནང་ལུ་ལོག་ནི་གི་དང་འདོད་ཡོད་མི་ཚུ་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་ཉི་ཤུ་དང་ཀ་བཞི་རྒེད་འོག་ནང་གི་མི་སེར་ཚུ་ད་རེས་ཨེ་མ་གི་ཐོན་ཤུགས་ལེགས་ཤོམ་སྦེ་ཡོད་མི་ལུ་བལྟ་སྟེ་སེམས་དགའ་སྟེ་འདུག། ཨིན་རུང་ཨེ་མ་གི་གོང་དེ་ན་ཧིང་བཟུམ་ཅིག་ཐོབ་མ་ཚུགས་རུང་དུས་ཅི་ཨེ་མ་ལོ་ལེགས་པའི་ཁར་བཙོང་མ་ཚུགས་པའི་དཀའ་ངལ་ཡང་མ་བྱུང་ཟེར་བཤད་ཅི། ཏེ་ཨེ་མ་ཚུ་ཉེ་འདབས་ཀྱི་རྫོང་ཁག་དང་ཐིམ་ཕུག་ལུ་འབག་སྟེ་བཙོང་དོ་ཡོདཔ་ད་ཨེ་མ་དེ་ས་གནས་དེ་ཚུ་ནང་ལུ་སྡོད་མི་མི་སེར་ཚུ་གི་དངུལ་ཐོག་གཙོ་བོ་ཅིག་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་ཨེ་མ་བསྡུ་བའི་དུས་ཚོད་ཨིནམ་ད་ད་རེས་ཉི་ཤུ་རྒེད་འོག་ལི་ཚོ་ཁ་གཡུས་ཁའི་མི་ཚུ་ཨེ་མ་བཏོག་པའི་སྒང་ར་འདུག། དེ་ལས་ཨེ་མ་བཏོག་མི་ཚུ་ཕད་ཙི་ནང་དེ་བཞིནམ་ལས་ཉེ་འདབས་ཀྱི་ཁྲོམ་དང་ཐིམ་ཕུག་ལུ་འབག་སྟེ་བཙོངམ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དུས་ཅི་ཁོང་གིས་ཨེ་མའི་གོང་འདི་ན་ཧིང་བཟུམ་ཅིག་ཐོབ་མ་ཚུགས་རུང་ད་ལྟོ་ཚུན་ཚོད་ཁོང་ཆ་ཁྱབ་ཨེ་མ་བཙོང་མ་ཚུགས་པའི་དཀའ་ངལ་མ་ཐོན་ཟེར་བཤད་ཅི། ད་རུང་ཨེ་མ་ཉོ་མི་ལ་ལུ་ཅིག་ཁོང་གི་གཡུས་ཁར་ར་འོངམ་མས་ཟེར་ཨིན་མས། དེ་བཟུམ་སྦེ་ཀ་བཞི་རྒེད་འོག་གི་མི་སེར་ཚུ་གིས་ཡང་ཨེ་མ་ལོ་ལེགས་ཏེ་འབད་རུང་ད་རེས་ནངས་པ་ཁྲོམ་ཁ་ལས་ཕར་ཨེ་མ་ལེ་ཤ་ཡོད་ནི་དེ་གིས་གོང་འདི་དྲག་གི་སྦེ་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། དུས་ཅི་ཐོན་སྐྱེད་འདུག། ཏེ་སྤུས་ཚད་ལེགས་ཤོམ་འདུག་ལགས་ཨིན་མས། ཏེ་གོང་གི་ཐིག་ཁར་ལྷོདཔ་ད་གོང་འདི་ན་ནིང་འབདཝ་ད་སྟོང་ཕྲག་གཉིས་གཉིས་བར་ལུ་སྟོང་ཕྲག་གཉིས་གཉིས་ཏེ་རེ་འཐབ་ཅི་ལགས། ཏེ་དུས་ཅི་དོང་ཞག་སྒོར་སྟོང་པ་ཏེ་1400 500སྦེ་འཐབ་ཅི་ལགས། ད་ད་རེས་ཁར་ལྷོད་ཞིནམ་ལས་ཏེ་1100 200སྦེ་འཐབ་འཐབ་མས་ལགས། ཏེ་དེ་ར་འབད་རུང་བཏུབ་པས་ལགས། ཏེ་འཐབ་བཏུབ་མས་མནོ་བཏུབ་མས་ལགས། ཏེ་ཐོན་ཤུལ་དེ་ལས་རང་གི་ཚོང་གི་ཕར་ཚུར་འབག་འགྱོཝ་ད་ཤ་ར་ཤ་ར་བཙོང་ཚུགསཔ་ད་ཏེ་ཨ་ནི་བཏུབ་པས་མནོ་བཏུབ་མས་ལགས། ད་ལྟོ་ཚུན་ཚོད་ལགས་སྟོང་ཕྲག་30དེ་ཅིག་40དེ་ཅིག་འཐབ་འཐབ་འོང་ལགས། ཏེ་ད་དེ་ཕར་ད་ཨ་ཙི་ཐང་ནི་རེ་བ་ཡོད་ལགས། ད་ལྟོ་ཏེ་ཨེ་མ་གཏོང་ནི་ཡོད་ལགས། ཕྱེད་ཀ་ར་གཏོང་ནི་ཡོད་ད་ལྟོ་ཏེ་ལགས། ཕར་འབག་བཙོང་རུང་ཡང་ནོར་མས་ལགས། དེ་ལས་ནཱ་སྦེ་བླུག་སླབ་འབད་རུང་ཡང་ལེན་པ་ཐོན་མས་ལགས། ཨེ་མ་འདི་ཏེ། ཏེ་གནམ་མེད་ས་མེད་ཁྱད་པར་མིན་འདུག་ལགས། ནཱ་ནེ་ལེ་ར་འབད་རུང་ད་ལྟོ་1200 300སྦེ་འབག་དོ་ལགས་ནེ་ལེ། ཏེ་ཕར་ར་འབག་བཙོང་པར་འགྱོ་རུང་ཡོདཔ་ཅིག་500 600ཨ་ནི་དེ་སྦེ་མི་འཐབ་པས་ལགས། ཨེ་མ་ཧོནམ་འདི་བཙོང་ནི་ཏེ་བཙོང་ཚུགས་པས་ལགས། བཙོང་ནི་འདི་ཏེ་ཐིམ་ཕུག་འབག་རུང་བཙོང་ཚུགས་པས། ཧོནམ་འདི་བོ་ར་རེ་སྟོང་ཕྲག་གཉིས་གཉིས། དམརཔོ་འདི་བོ་ར་རེ་སྟོང་ཕྲག་གསུམ་གསུམ་སྦེ་བཙོང་ཡི་ལགས། བོ་ར་འདི་བོ་ར་ཡོདཔ་ཅིག་15དེ་ཅིག་བཙོང་མ་ཚུགས་ལགས། ང་ར་ཅོམ་ཅོམ་ལཱ་འབད་མི་མེད་པས། ཨིན་རུང་མི་ཚུ་གིས་ཚོད་བསྲེ་ཚུ་ཐིམ་ཕུག་ལུ་འབག་པའི་སྐབས་བཙོང་སའི་ས་གོ་མེདཔ་ལས་བཙོང་མི་ཚུགས་པས་ཟེར་བཤད་ཅི། ཐིམ་ཕུག་ཨ་ནི་ཚོད་བསྲེ་བཙོང་ས་འདི་ནང་བཀག་ནི་མེད་ལགས། ང་བཅས་པི་ལེ་ར་བཙོང་མ་བཏུབ་པར་ཡར་འབག་སྐྱེལ་ཟེར། ཡར་ཧོན་མར་འབག་ཟེར། མར་ཧོན་ཡར་འབག་ཟེར། དེ་ལས་ཨ་ནི་པུ་ར་ཚོང་བཏུབ་ཨ་ནི་བཟུམ་སྦེ་འབད་དར་བཀག་ནི་ཕོག་སྟེ་ར་ཡོད་ལགས། ཏེ་དུས་ཅི་ཁར་ལྷོད་པའི་སྒང་ལས་མར་བ་སྦེ་ས་གི་མི་ནང་འབག་སོང་ཟེར། མི་ནང་ལྷོད་པའི་སྒང་ལས་མི་ནང་ཆརཔ་གིས་པུ་ར་དག་པ་སྦེ་ཀྲག་གིས་བརྡབ་སྦེ་འབད་བའི་སྒང་ལས་མི་ནང་ཡང་ཏེ་སྐམ་སྐྱེལ་འོང་ལས་མེད། ཏེ་བཀག་ནི་འདི་ཏེ་ད་བཀག་ནི་ཕོག་ཕོག་ས་ར་ང་བཅས་མི་སེར་གྱི་ས་འདི་ཏེ་བཀག་ནི་ཕོག་སྟེ་ར་ཡོད་ལགས། ཏེ་རྒེད་འོག་གཉིས་པོ་འདི་ནང་ཨེ་མ་འདི་སྤྱི་ཟླ་གསུམ་པའི་ནང་ལས་ཨེ་ཅ་བཙུགས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་བཏུ་དོ་ཡོདཔ་ཨིན་མས། ཏེ་ཨེ་མ་འདི་ས་ཆ་ཌེ་སི་མཱལ་50དེ་ཅིག་ལས་འགོ་བཙུགས་ཏེ་མི་ལ་ལུ་ཅིག་གིས་ཨེ་ཀར་2ལྷགཔ་ཅིག་ནང་ལུ་ཡང་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསྟན་འཛིན་རྡོ་རྗེ་གིས་སྦེ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཉེན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཞིང་ཁར་སོན་བཏབ་ནི་ཁྱིམ་གྱི་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་17ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ལེགས་པའི་རྟེན་འབྲེལ་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་སོན་ཤིང་གི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4_33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་སྒྲིག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་149,000སྦེ་ཉིན་གྲངས་22ཀྱི་རིང་སྤྱི་ཟླ་7པ་8པ་9པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་176041591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཏོ་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་17ལུ་ཨེ་ཕི་རི་ཀཱན་སུའིན་ཕི་ཝར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164་དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་ཀུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་འགྱོ་མི་སློབ་དཔོན་བསོད་ནམས་ཆོས་སྒྲོན་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མོང་གོ་ལི་ཡ་ལུ་རྒྱལ་ཁམས་ཀྱི་གཟིགས་སྐོར་གནང་བའི་ཤུལ་ལོག་སྟེ་རྒྱལ་ཁབ་ནང་ཕེབས་གནང་། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་། ཐིམ་ཕུག་ལུ་ཧེ་མའི་རྒྱ་ཁོག་སོ་ནམ་ཚོང་ཁྲོམ་འདི་ཉམས་བཅོས་འབད་དེ་བཀའ་རྒྱ་ཁྲོམ་སྦེ་བཟོ་ཡོད་མི་འདི་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མོང་གོ་ལི་ཡ་ལུ་རྒྱལ་ཁམས་ཀྱི་གཟིགས་སྐོར་གནང་བའི་ཤུལ་སྤྱི་ཟླ་འདི་གི་སྤྱི་ཚེས་15གི་ཚེ་ལོག་སྟེ་རྒྱལ་ཁབ་ནང་ཕེབས་གནང་ཡི། མི་དབང་རྒྱལ་བཙུན་རྣམས་ཅིང་གིས་ཐཱན་གནམ་གྲུ་ཐང་ནང་མོང་གོ་ལི་ཡ་གི་ཕྱི་འབྲེལ་བློན་པོ་གིས་ཞབས་སྐྱེལ་ཕུལ་ཡོདཔ་ད་དེ་ཁར་ལུ་མི་དབང་རྒྱལ་བཙུན་རྣམས་ལུ་དྲག་པོའི་བཏུད་གསོལ་ཡང་ཕུལ་ནུག། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཟིགས་སྐོར་གནང་མི་འདི་ལེགས་ཤོམ་སོང་ཡོད་པའི་ཁར་མོང་གོ་ལི་ཡ་གི་གཞུང་དང་མི་སེར་ཚུ་གི་ཁ་ཐུག་ལས་བསུ་བ་མ་བཏུབ་བཏུབ་སྦེ་ཕུལ་གནང་ནུག། མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཟིགས་སྐོར་གནང་མི་འདི་ལེགས་ཤོམ་སོང་ཡོད་པའི་ཁར་མོང་གོ་ལི་ཡ་གི་གཞུང་དང་མི་སེར་ཚུ་གི་ཁ་ཐུག་ལས་བསུ་བ་མ་བཏུབ་བཏུབ་སྦེ་ཕུལ་གནང་ཡོདཔ་ཨིན། འབྲུག་དང་མོང་གོ་ལི་ཡ་རྒྱལ་ཁབ་གཉིས་ཀྱི་བར་ན་མི་དང་ལམ་སྲོལ་ཆོས་ལུགས་དང་བརྩི་མཐོང་ཚུ་ཆ་འདྲཝ་སྦེ་ཡོད་ནི་དེ་གིས་མོང་གོ་ལི་ཡ་གི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་ཀྱི་དུས་སྟོན་ནང་བྱོནམ་ད་རང་ལུགས་ཀྱི་བསུ་བ་ཚུ་ཕུལ་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་ལུ་སྲིད་འཛིན་དང་སྲིད་འཛིན་གྱི་ཨམ་གྱིས་དྲག་པོའི་བསྟོད་གསོལ་དང་བཅསཔ་སྦེ་བསུ་བ་གནང་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ཀྱིས་ནེ་ཤ་ནཱལ་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་དུས་སྟོན་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ཡི། ད་རུང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་འགྲེམས་སྟོན་ཁང་དང་ནང་པའི་ལྷ་ཁང་དེ་ལས་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཁག་ཆེ་ཏོག་ཏོ་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན། ཏེ་མི་དབང་རྒྱལ་བཙུན་རྣམ་གཉིས་མོང་གོ་ལི་ཡ་ལུ་རྒྱལ་ཁམས་ཀྱི་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་མི་སེར་ཚུ་གི་བར་ན་ལུ་དགའ་ཚོར་དང་བརྩེ་གདུང་སྦོམ་སྦེ་ར་བྱུང་ཡོདཔ་ཨིན་མས། We hope that the Mongolian people have, for the first time, I think, མོང་གོ་ལི་ཡའི་མི་སེར་ཚུ་གིས་འབྲུག་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་གོ་འོང་ཟེར་མནོ་དོ། Have had a glimpse of knowledge, you know, because before ཧེ་མ་མོང་གོ་ལི་ཡའི་མི་སེར་མང་ཤོས་ཅིག་གིས་ར་འབྲུག་དང་བལ་པོ་གི་བར་ན་ཁྱད་པར་ཕྱེ་མ་ཚུགས་པར་སྡོད་ནུག། Bhutan or the Balba, the Nepal, you know, but now they certainly know. In the past, we usually have, like, president and prime ཧེ་མ་ང་བཅས་ནཱ་ལུ་སྲིད་འཛིན་དང་བློན་ཆེན་ཚུ་བྱོནམ་ཨིན། ད་རེས་ཁྲི་ཐོག་ལུ་བཞུགས་མི་མི་དབང་རྒྱལཔོ་དང་རྒྱལ་བཙུན་རྣམས་བྱོན་ཡོདཔ་ལས་མོང་གོ་ལི་ཡ་གི་མི་སེར་ཚུ་གིས་འབྲུག་པའི་ལམ་སྲོལ་ལུ་དགའ་ཚོར་སྦོམ་སྐྱེས་ཏེ་ཡོད། དེ་ཡང་མི་དབང་སྐུ་འཁོར་ཚུ་གིས་ང་བཅས་ལུ་འབྲུག་པའི་རྒྱན་ཆས་ཚུ་སྟོན་གནང་ཡི། མི་དབང་མཆོག་གི་གཟིགས་སྐོར་དེ་ལས་བརྟེན་མོང་གོ་ལི་ཡ་གི་མི་སེར་ཚུ་ཡང་འབྲུག་ལུ་འགྱོ་ནི་དང་འདོད་སྐྱེས་ཏེ་འདུག། To visit this country someday from Mongolia. The way of ཁོང་གི་ག་ཅི་ལོ་ཌི་རེ་སིང་སྨོ་ལགས། ད་ཌི་རེ་སིང་གི་སེནསི་སྦེ་གོ་ལ་གྱོན་ཐངས་ལས་འགོ་བཙུགས་ཏེ་འབད་རུང་ཨ་ཙི་སི་མི་ལར་ཊའིཔ་འདུག་པ་ཟེར། དེ་ལས་ང་བཅས་ཀྱི་ནཱ་གི་ནེ་ཤ་ནཱལ་ཨར་ཅི་རི་མེན་སྨོ་ཟེར། ང་བཅས་བྷུ་ཊཱན་གྱི་ནེ་ཤ་ནཱལ་སི་པོརཊསི་ཨར་ཅི་རི་ཨ་ནི་ཚུ་ཡང་མར་ཁོང་གིས་པི་རི་ཛེནཊ་འབད་འབདཝ་ད་ཨ་ནི་བཟུམ་སི་མི་ལར་ཊའིཔསི་ཨ་ཙི་མཐོང་ཡི་ཟེར་ཞུ་ནི། འགྱོ་དགོ་མནོ་ནི་མས་ཟེར་ཞུ་ནི་ཟེར། ག་ཅི་སྦེ་སླབ་པ་ཅིན་ཁོང་གིས་མར་གྱི་ད་ང་བཅས་ནཱ་ང་བཅས་མར་མ་པ་ལས་མ་ལྷོད་སྨོ་ཟེར། དེ་ནང་ལས་ང་བཅས་ཀྱིས་ག་ཅི་ལོ་ཊེ་ལི་བི་ཤཱན་ནང་ལས་མཐོང་འབདཝ་ད་དེ་ཨ་ཙི་མར་ཨ་ནི་བཟུམ་ང་བཅས་ཀྱི་ཀན་ཊི་རི་བཟུམ་ར་མཐོང་ཡི་ཟེར་ཞུ་ནི། པིསི་ཕུལ་སྦེ་མཐོང་ཡི་ལགས་ཟེར། So far, Mongolia ལུ་ཨ་ནི་གེང་གིས་ཁཱན་ཙམ་ཅིག་གེང་གིས་ཁཱན་ཅིག་ཁོ་ཨ་ནཱ་ལའིཀ་ཨ་ནཱ་ལས་ཨིན་ཟེར་ཨ་ནི་ཙམ་ཤེས་པས་ལགས། དེ་འབདཝ་ད་through the state visit and all, པར་ཚུ་གུ་ལུ་སྦེ, I think we're more curious about the culture, their cultures and their ways. དེ་ལས་so far ངེའི་ཁ་ཐུག་ལས་སྦེ་ཨིན་ཊེ་རེསཊ་འབད་བ་ཅིན་I want to visit that statue of Genghis Khan ལགས། ཏེ་མི་དབང་མཆོག་གིས་རྒྱལ་ཁམས་ཀྱི་གཟིགས་སྐོར་གནང་མི་དེ་ལེགས་ཤོམ་གསུངས་ཡོད་པའི་ཁར་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་གོ་བརྡའི་ཆིངས་ཡིག་ཚུ་གུ་ལུ་མཚན་རྟགས་བཀོད་མི་དེ་གིས་འབྲུག་དང་མོང་གོ་ལི་ཡ་རྒྱལ་ཁབ་གཉིས་ཀྱི་བར་ནའི་མཐུན་ལམ་དང་མཉམ་འབྲེལ་དེ་ཧེང་སྐལ་ར་རྩ་བརྟན་འགྱོ་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་མོང་གོ་ལི་ཡ་གི་ནེ་ཤ་ནཱལ་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་ལུ་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་གི་ལམ་སྲོལ་ལས་སྡེའི་ཐོ་བཀོད་ཚུ་ནང་ཚུད་དེ་ཡོད་མི་དུས་སྟོན་འདི་མོང་གོ་ལི་ཡ་རྒྱལ་ཁབ་ནང་ལུ་ལོ་ལྟར་གྱི་དུས་སྟོན་སྦོམ་ཤོས་ཅིག་ཨིན་མས། དུས་སྟོན་འདི་སྤྱི་ཟླ་འདི་གི་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རྒྱལ་ཁབ་ནང་འཁོད་ལུ་བརྩི་སྲུང་ཞུ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་རྒྱལ་ས་ཨུ་ལན་བཱ་ཏར་གྱི་ཐང་ནང་མོང་གོ་ལི་ཡ་གི་སྲིད་འཛིན་ཨུག་ནཱ་གིན་ཁུ་རེལ་སུག་དང་སྲིད་འཛིན་གྱི་ཨམ་བོ་ལོར་ཚེ་སེག་ལབ་སམ་རྡོར་ཇི་གིས་ཕེབས་བསུ་ཞུ་ནུག། Jigme Khesar Namchoelam མཆོག་ཧ་ཐང་རྗེ་བཙུན་པདྨ་དབང་ཕྱུག་ནར་དགེ་བློན་ཧམ་ཐར། ཏེ་དུས་སྟོན་འདི་ཡང་Nine White Banners ཟེར་མི་འདི་ལུ་གུས་བཏུད་ཀྱི་ལས་རིམ་དང་དེ་གི་ཤུལ་ལས་སྲིད་འཛིན་གྱིས་གསུང་བཤད་གནང་སྟེ་འགོ་བཙུགས་ཅི། དེ་བཟུམ་སྦེ་ཞབས་ཁྲ་དང་སྙན་ཆ་རྟ་རྒྱུག་དང་གཞན་མི་རྩེད་རིགས་ཀྱི་ལས་རིམ་ཚུ་དེ་ལས་མོང་གོ་ལི་ཡ་གི་རང་ལུགས་དང་ད་རེས་ནངས་པའི་ཞབས་ཁྲ་གསརཔ་འདི་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་ནཱ་དམ་ཟེར་མི་དུས་སྟོན་འདི་ཡང་རྒྱལ་ཁབ་ནང་འཁོད་ལུ་ལམ་སྲོལ་དང་རང་ལུགས་ཀྱི་ལས་རིམ་ཚུ་གི་དུས་སྟོན་ཅིག་ཨིནམ་ད་དུས་སྟོན་འདི་གིས་རྒྱལ་ཡོངས་ཀྱི་གཅིག་མཐུན་གྱི་བརྡ་མཚོན་སྟོནམ་ཨིན་མས། ཨི་རིན་གུར་བཱན་ནཱ་དམ་ཟེར་ཡང་སླབ་སྲོལ་ཡོད་མི་དུས་སྟོན་འདི་ཕོ་སྐྱེས་དང་འབྲེལ་བའི་རྩེད་རིགས་གསུམ་གྱི་དུས་སྟོན་ལས་རིམ་ཅིག་ཨིནམ་ད་རྩེད་རིགས་གསུམ་འདི་ཡང་རྐྱལ་ཤད་དང་རྟ་རྒྱུག་རྐྱབ་ནི་དེ་ལས་མདའ་རྩེད་ཚུ་ཨིན་མས། ཏེ་དུས་སྟོན་འདི་ནང་མི་དབང་རྒྱལ་བཙུན་རྣམ་གཉིས་ཀྱིས་མདའ་རྩེད་དང་ནཱ་ཀལ་བོན་ཤུ་ཊིང་གི་རྩེད་རིགས་ཚུ་ནང་ལུ་ཡང་གྲལ་བཞུགས་གནང་ཡི། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁོ་བོའི་རྡོ་ལུང་ཁུ་བདག་རྟ་རྒྱུག་རྐྱབ་སའི་ས་གོ་ནང་ལུ་གཟིགས་ཞིབ་གནང་ཡོདཔ་ད་དེ་སྒང་མི་དབང་རྒྱལ་བཙུན་རྣམ་གཉིས་ལུ་ཉི་མའི་གསོལཝ་ཡང་དྲངས་ནུག། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མོང་གོ་ལི་ཡ་ལུ་སྤྱི་ཟླ་འདི་གི་སྤྱི་ཚེས་10གི་ཚེ་ཨུ་ལཱན་བཱ་ཊར་ལུ་ཡོད་པའི་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཚུ་ནང་གཟིགས་ཞིབ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཅིང་གིས་ཁཱན་གྱི་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་ཞིབ་གནང་ཡི། འགྲེམས་སྟོན་ཁང་དེ་ནང་དུས་དང་ཕུ་གི་ལོ་རྒྱུས་དང་ཅ་གཉིས་འགངས་ཅན་ཚུ་བརྩིས་ཏེ་མོང་གོ་ལི་ཡ་གི་རྒྱལ་རབས་ཚུ་གསལ་སྟོན་འབད་དེ་འདུག། ཏེ་འགྲེམས་སྟོན་ཁང་དེ་ཡང་སྤྱི་ལོ་2019ལུ་ད་རེས་ཀྱི་སྲིད་འཛིན་དེ་བློན་ཆེན་གྱི་གོ་གནས་བཞེས་བཞུགས་པའི་སྐབས་ལུ་གཞི་བཙུགས་གནང་གནངམ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཙོ་འཛིན་སྦོལ་ཏོག་ལུ་ཅིང་གིས་ཁཱན་གྱི་སྐུ་འདྲ་ཡོད་ས་ལུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་རིང་ཚད་མི་ཊར་40འབད་མི་སྐུ་འདྲ་དེ་འཛམ་གླིང་ནང་ལུ་ལྟ་སྒོ་བཞེངས་ཏེ་ཡོད་པའི་སྐུ་འདྲ་མཐོ་ཤོས་ཅིག་ཨིནམ་ད་སྐུ་འདྲ་དེ་ཡང་སྤྱི་ལོ་2008ལུ་བཞེངས་ཡོདཔ་ཨིན་མས། དེ་ལས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བོག་ཏ་ཁཱན་ཕོ་བྲང་གི་འགྲེམས་སྟོན་ཁང་ནང་ཡང་གཟིགས་ཞིབ་གནང་ཡི། འགྲེམས་སྟོན་ཁང་དེ་ནང་དུས་རབས་17པ་ལས་ཀྱི་ཆོས་ཀྱི་དབུ་ཁྲིདཔ་རིམ་བྱོན་གྱི་མཛད་བྱ་དང་ནང་པའི་སྲོལ་རྒྱུན་ཚུ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་དེ་ནང་མི་དབང་རྒྱལ་བཙུན་རྣམ་གཉིས་ལུ་སྔར་སྲོལ་གྱི་ཞབས་ཁྲ་དང་སྐུ་འཆམ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་སྲིད་འཛིན་ལུ་ཁོ་རའི་ཐུགས་དད་ཁོམ་དང་བསྟུན་འབྲུག་ལུ་གཞུང་འབྲེལ་གཟིགས་སྐོར་ལུ་བྱོན་དགོ་པའི་མགྲོན་བརྡ་ཕུལ་གནང་ཡི་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མོང་གོ་ལི་ཡ་གི་སྲིད་འཛིན་དང་མི་སེར་ཚུ་ལུ་གཟིགས་སྐོར་ལས་རིམ་གྱི་སྐབས་འབྲུག་པའི་སྡེ་ཚན་ལུ་བསུ་བ་བསུ་ལེན་ཚུ་མ་བཏུབ་བཏུབ་སྦེ་གནང་མི་ལུ་དགའ་ཚོར་ཡོད་ཟེར་གསུངས་གནང་ཡི། མི་དབང་མངའ་ཞབས་མཆོག་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཉམ་འབྲེལ་ཡར་དྲག་གཏང་ནིའི་ལས་དོན་ཁག་ཚུ་ངོས་འཛིན་གནང་སྟེ་ཐུགས་འཆར་ཚུ་གསུངས་གནང་ཡོདཔ་ཨིན། མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་ཁབ་གཉིས་ཆ་རའི་དོན་ལུ་བཟའ་འཐུང་ཉེན་སྲུང་འདི་གཙོ་རིམ་ཆེ་ཤོས་ཅིག་སྦེ་གསུངས་ཡོདཔ་མ་ཚད་བཟའ་འཐུང་ཉེན་སྲུང་གི་ལས་དོན་ནང་གོ་སྐབས་ཚུ་བལྟ་ནི་དང་ཁྱད་རིག་བརྗེ་སོར་འབད་ནི་གི་ཁས་ལེན་གནང་ཡི་ཟེར་ཨིན་མས། ཏེ་ཕྱོགས་གཉིས་ཆ་ར་གི་མཉམ་འབྲེལ་གྱི་ལས་དོན་གཙོ་བོ་ཅིག་སོ་ནམ་ལས་སྡེ་འདི་འབདཝ་ལས་སོ་ནམ་ཐོན་སྐྱེད་དང་ཞབས་ཏོག་གི་ཚོང་ལམ་ཚུ་འགོ་བཙུགས་ནི་དང་ཐབས་ལམ་དྲག་ཤོས་ཚུ་བརྗེ་སོར་འབད་ནིའི་གནས་སྟངས་ཚུ་གི་སྐོར་ལས་གསུང་གྲོས་གནང་ནུག། དེ་བཟུམ་སྦེ་ལ་ནོར་དང་འབྱོག་ཁྱི་དེ་ལས་ལུག་བཟུམ་མའི་ས་ཁ་མཐོ་སའི་སྒོ་ནོར་འཕྲོད་བསྟེན་གྱི་ཐད་ཁར་ཐབས་ཤེས་དྲག་ཤོས་ཚུ་བརྗེ་སོར་འབད་ནི་དང་ཞིབ་འཚོལ་ཚུ་འབད་ནི་ནང་མཉམ་འབྲེལ་འབད་ནི་སྦེ་ཞལ་འཆམ་ཡོདཔ་ཨིན་མས། ད་རུང་ས་ཁ་མཐོ་སའི་སེམས་ཅན་གྱི་ཐོན་སྐྱེད་དཔེར་ན་ཤ་དང་ཨོམ་དེ་ལས་བལ་ཚུ་བཟོ་ནི་ནང་ལུ་ཡང་མཉམ་འབྲེལ་འབད་ནི་སྦེ་ཁས་ལེན་གནང་ནུག། ཏེ་མོང་གོ་ལི་ཡ་ལུ་སྲིད་འཛིན་གྱི་One Billion Trees ཟེར་ཤིང་ཐེར་འབུམ་གཅིག་བཙུགས་ནིའི་ལས་འགུལ་འགོ་བཙུགས་ཡོད་མི་ལུ་ངལ་རངས་ཡིད་ཆེས་བཤད་ཡོདཔ་མ་ཚད་འབྲུག་ལུ་རྒྱལ་ཁབ་ནང་འཁོད་ཀྱི་མི་སེར་ཚུའི་མཐའ་དོན་ལུ་མི་དབང་མངའ་བདག་རིན་པོ་ཆེ་གིས་Million Fruit Tree Plantation Project ཟེར་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ནིའི་ལས་འགུལ་འགོ་བཙུགས་གནང་མི་ལུ་མོང་གོ་ལི་ཡ་གི་ཧོངས་ལས་ངལ་རངས་དང་དགའ་ཚོར་བསྐྱེད་ཡོདཔ་ཨིན་མས། འབྲུག་དང་མོང་གོ་ལི་ཡ་གཉིས་ཆ་ར་སྐོབ་ཚུ་གི་རྒྱལ་ཁབ་ཨིནམ་མ་ཚད་རྒྱལ་སྤྱི་ནང་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་ཅོག་འཐདཔ་སྦེ་ཡོདཔ་ལས་མི་དབང་མཆོག་དང་སྲིད་འཛིན་རྣམ་གཉིས་ཀྱིས་ལས་སྡེ་ཁག་ཚུ་ནང་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་ཚུ་བཏོན་ནི་ནང་མཉམ་འབྲེལ་ཡར་དྲག་གནང་ནི་སྦེ་ཞལ་འཆམ་ནུག། ད་རུང་རྒྱལ་ཁབ་གཉིས་ཀྱིས་གནམ་གཤིས་འགྱུར་བ་དང་མཐུན་པའི་ཐབས་ལམ་དང་རང་བཞིན་རྐྱེན་ངན་གྱི་དཀའ་ངལ་སེལ་ནི་དེ་ལས་ཉེན་ཁ་མར་ཕབ་ཚུ་ནང་ཡང་ལཱ་ཚུ་མཉམ་འབྲེལ་འབད་ནི་སྦེ་ཞལ་འཆམ་ནུག། ཏེ་མོང་གོ་ལི་ཡ་གིས་སྤྱི་ལོ་2026ལུ་འཛམ་གླིང་སྤྱི་ཚོགས་ཀྱི་གནམ་གཤིས་ཀྱི་ཞལ་འཛོམས་COP17འདི་ཨུ་ལཱན་བཱ་ཊར་ལུ་སྦེ་ཚོགས་ནི་ཨིནམ་ལས་དེ་ནང་འབྲུག་གི་ཧོངས་ལས་ཡང་གྲལ་ཁར་གཏོགས་འོང་མནོ་བའི་རེ་བ་ཡོད་ཟེར་བཤད་ནུག། མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལཝ་ད་རྒྱལ་ཁབ་གཉིས་ཀྱི་བར་ན་ཤེས་རིག་དང་ལམ་སྲོལ་གྱི་ལས་དོན་ནང་མཉམ་འབྲེལ་ཡར་དྲག་གཏང་ནི་གི་ཐད་ཁར་ལུ་ འབྲུག་གི་ཧོངས་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་གིས་མོང་གོ་ལི་ཡ་གི་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་ཚུ་གནང་ནི་སྦེ་གསལ་བསྒྲགས་གནངམ་མ་ཚད་མོང་གོ་ལི་ཡ་གི་ཁ་ཐུག་ལས་ཡང་མོང་གོ་ལི་ཡ་གི་སྲིད་འཛིན་དང་གཞུང་གིས་འབྲུག་པའི་སློབ་ཕྲུག་ཚུ་ལུ་སློབ་གཉེར་གྲོགས་རམ་གནང་ནི་སྦེ་གསལ་བསྒྲགས་གནང་ཡི་ཟེར་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་ཁབ་གཉིས་ནང་ཡོད་པའི་རྒྱལ་རབས་དང་རང་བཞིན་ལྟ་བཤལ་གྱི་ཁེ་ཕན་ཚུ་ཡར་དྲག་གཏང་ནི་དང་སྲིད་བྱུས་ཀྱི་རྒྱབ་སྐྱོར་བྷུ་ཊཱན་བི་ལིབ་དང་གོ་མོང་གོ་ལི་ཡ་ཟེར་མི་ངོ་རྟགས་ཚུ་བརྒྱུད་དེ་ལྟ་བཤལ་ལས་སྡེ་ནང་ལུ་ཡང་མཉམ་འབྲེལ་མཛད་ནི་སྦེ་ཞལ་འཆམ་ཡོདཔ་ཨིན་མས། དེ་གུ་རྒྱལ་ཁབ་གཉིས་ཀྱི་ཕྱི་འབྲེལ་ལྷན་ཁག་ཚུ་ལུ་ཟུང་ཕྱོགས་ཀྱི་འབྲེལ་བ་དང་ཕན་ཚུན་མཐའ་དོན་གྱི་གནད་དོན་ཚུ་བསྟུན་གྲོས་འབད་ནི་དེ་ལས་མཉམ་འབྲེལ་གྱི་གཙོ་རིམ་ཚུ་ཡར་དྲག་གཏང་ནི་དང་ལྕོགས་གྲུབ་སྒྲིང་སྒྲིང་བཟོ་ནིའི་དོན་ལས་གྲོས་བསྟུན་ཚུ་མ་ཆད་པར་འབད་དགོ་པའི་བཀའ་སློབ་ཡང་གནང་ནུག། གནས་ཚུལ་གསར་བཏོན་ནང་ཕྱོགས་གཉིས་ཆ་རའི་ཧོངས་ལས་རྒྱལ་སྤྱིའི་ཞི་བདེ་དང་སྲུང་སྐྱོབ་ཀྱི་དོན་ལས་འབྲུག་དང་མོང་གོ་ལི་ཡ་ལས་འཛམ་གླིང་སྤྱི་ཚོགས་ཀྱི་ཞི་བདེའི་ལས་རིམ་ནང་གྲལ་ཁར་གཏོགས་མི་ཚུ་ལུ་ངལ་རངས་ཚུ་བཤད་ཡོདཔ་ཨིན་མས། འབྲུག་གི་ཁ་ཐུག་ལས་ཁཱན་ཀུꯋེསཊ་ཟེར་མི་རྒྱལ་སྤྱིའི་ཞི་བདེའི་ལས་རིམ་ནང་འཕྲོ་མཐུད་དེ་ར་གྲལ་ཁར་གཏོགས་ཞིནམ་ལས་ཉམས་མྱོང་ཚུ་བརྗེ་སོར་འབད་ནི་སྦེ་ཁག་མཛད་ནུག། དེ་བཟུམ་སྦེ་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་ཕན་ཚུན་རྒྱབ་སྐྱོར་ཚུ་འཛམ་གླིང་སྤྱི་ཚོགས་དང་གཞན་མི་རྒྱལ་སྤྱིའི་ལས་སྡེ་ཚུའི་གཞི་བཀོད་དང་མཐུནམ་སྦེ་འཕྲོ་མཐུད་དེ་ར་སྒྲིང་སྒྲིང་བཟོ་ནི་གི་ཁས་ལེན་འབད་ནུག། ད་རུང་ཀོབ་ཚོ་གིས་རྒྱལ་ཁབ་ཚུ་ལུ་ཚོང་འབྲེལ་གྱི་མཐུན་རྐྱེན་དང་རྡོ་སྐྱེལ་འདྲེན་གྱི་ཐད་ཁར་སྟབས་མ་བདེཝ་ཡོད་མི་ཚུ་སེལ་ཐབས་ལུ་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་གྱི་བརྩོན་ཤུགས་དང་རྒྱལ་སྤྱིའི་གནས་ཚད་ཁར་ཡང་གཅིག་སྒྲིལ་ཚུ་ཁག་ཆེཝ་ཡོད་ཟེར་བཤད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཚེ་རིང་དོན་གྲུབ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་འདི་གི་སྤྱི་ཚེས་10ཚུ་གི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་སྤྱི་འཛིན་དང་གཙོ་འཛིན་དེ་ལས་མཁན་པོ་དང་བླམ་གསརཔ་ཚུ་བསྐོ་བཞག་གནང་སྟེ་བཀྲ་ཤིས་ལེགས་དར་གནང་ནུག། ད་རུང་རྡོ་རྗེ་སློབ་དཔོན་གྱིས་མཁན་པོ་གཅིག་ལུ་བསྟོད་ཚིག་བྱིནམ་ཡང་གནང་ཡོདཔ་ཨིན་མས། རྟ་མགོ་གསང་ཆེན་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་གི་སྤྱི་འཛིན་གོངམ་གསརཔ་འདི་དབུས་དབང་འདུས་ཕོ་བྲང་ལས་ཨིན་མི་མཁན་པོ་ཀརྨ་མཐའ་ཡས་རྡོ་རྗེ་ཨིན་མས། མཁན་པོ་ཀརྨ་གིས་འདས་པའི་ལོ་25དེ་ཅིག་གི་རིང་རྟ་མགོ་ཆེས་མཐོ་རིག་པའི་སློབ་གྲྭ་དང་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལེགས་བཤད་པ་དང་ལེགས་བཤད་པ་གོངམ་དེ་ལས་སྤྱི་འཛིན་འོགམ་སྦེ་ཕྱག་ཞུ་ནུག། ད་རུང་མཁན་པོ་གིས་སྤྱི་ལོ་2015ལུ་གཙུག་ལག་སློབ་གྲྭ་འདི་སྒོ་འབྱེད་གནང་ཞིནམ་ལས་ཚུར་སློབ་གྲྭ་གི་ཕྱིའི་མཐུན་རྐྱེན་གྱི་ཡར་རྒྱས་གོང་འཕེལ་དང་ནང་གི་ཤེས་ཡོན་དང་སྒྲིག་གཞི་ཚུ་སྔར་སྲོལ་བཟང་པོ་ལུ་གཞི་བཞག་སྟེ་དེང་སང་དུས་དང་མཐུནམ་སྦེ་འཛིན་སྐྱོང་འཐབ་ཡོདཔ་ཨིན་མས། སྤུ་ན་ཁ་དགུ་མ་རྒེད་འོག་ནང་ཡོད་པའི་གདོང་ཁ་ཁའི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་ཕང་ཡུལ་རྒེད་འོག་ལས་སྐྱེས་ལོ་47ལང་མི་དཔལ་འབྱོར་ཨིན་མས། བླམ་དཔལ་འབྱོར་གྱིས་སྐྱེས་ལོ་11ལས་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་འཛུལ་ཏེ་ཤེས་ཡོན་ཚུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་17གྱི་རིང་སེམས་རྟོགས་ཁ་བཤད་གྲྭའི་སློབ་དཔོན་གོངམ་སྦེ་ཕྱག་ཞུ་ཡོདཔ་ཨིན་མས། སྤུ་ན་ཁ་རྫོང་ཁག་གཡུས་ལེམ་བྱ་ཁ་ལས་སྐྱེས་ལོ་50ལང་མི་མགོན་པོ་ཚེ་རིང་འདི་སྤ་རོ་རྡོ་དཀར་རྩི་ཕུག་གི་བླམ་གསརཔ་སྦེ་བསྐོ་བཞག་གནང་ནུག། ཏེ་བླམ་མགོན་པོ་གིས་སྐྱེས་ལོ་16ལས་གྲྭ་ས་ནང་འཛུལ་ཏེ་གར་ཐིག་དབྱངས་གསུམ་མཐར་འཁྱོལ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་ཡང་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ད་རེས་བླམ་སྦེ་མ་བསྐོས་པའི་ཧེ་མ་ལོ་ངོ་21གི་རིང་ལྷ་རྫོང་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཆུ་ཁ་རྫོང་ཁག་སྐྱབས་ཆ་རྡོ་ཁ་ཆུ་ལས་སྐྱེས་ལོ་47ལང་མི་ཀརྨ་ཚེ་རིང་འདི་སྤྱི་མི་ཐང་ཁའི་བླམ་སྦེ་གསར་བསྐོས་གནང་ནུག། བླམ་ཀརྨ་ཚེ་རིང་གིས་སྐྱེས་ལོ་15ལས་སྤུངས་ཐིམ་གྲྭ་ཚང་ནང་འཛུལ་ཞུགས་འབད་དེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། བླམ་ཀརྨ་གིས་ལྕགས་རི་ལུ་ལོ་ངོ་གཉིས་ཀྱི་རིང་ཕྱི་མཚམས་སྦེ་བཞུགས་ཡོདཔ་མ་ཚད་དཔལ་གྱི་རི་ལུ་ལོ་གསུམ་ཕྱོགས་གསུམ་ཐེངས་གཉིས་དང་རྟ་མགོ་དགོན་པ་ལུ་ལོ་གསུམ་ཕྱོགས་གསུམ་ཐེངས་གཅིག་གནང་ནུག། ཏེ་ད་རེས་ཚུན་ཚོད་རྡོ་མཆོད་རྟེན་དགོན་པ་ལུ་ཐུན་ཉམས་ལེན་གནང་སྟེ་བཞུགས་ཡོདཔ་ཨིན་མས། རྒྱ་གར་རྡོ་རྗེ་གདན་གྱི་བླམ་གསརཔ་འདི་དབང་འདུས་ཕོ་བྲང་རྫོང་ཁག་རུ་སྦིས་ས་རྒེད་འོག་ལས་སངས་ཅུ་ཨིན་མས། ཏེ་བླམ་སངས་ཅུ་གིས་སྐྱེས་ལོ་8ལས་སྤུངས་ཐིམ་གྲྭ་ས་ནང་འཛུལ་ཏེ་ལོ་10ལྷགཔ་ཅིག་གཞུང་བུ་འདྲེན་ནང་ཕྱག་ཞུ་ནུག། ད་རུང་ཁོ་གིས་ལོ་གསུམ་ཕྱོགས་གསུམ་འདི་སྤྱི་གཞི་བསམ་གཏན་ཆོས་གླིང་སྒྲུབ་སྡེ་ནང་བཅད་ཡོདཔ་ཨིན་མས། ཏེ་ད་རེས་རྒྱ་གར་རྡོ་རྗེ་གདན་གྱི་བླམ་སྦེ་མ་བསྐོས་པའི་ཧེ་མ་ལོ་ལྔའི་རིང་གཞུང་གྲྭ་ས་མཆོད་དཔོན་སྦེ་ཕྱག་ཞུ་ནུག། གཞུང་གྲྭ་ས་གི་དགེ་འདུན་བདག་སྐྱོང་གཙོ་འཛིན་གསརཔ་འདི་སྤུ་ན་ཁ་རྫོང་ཁག་གཡུས་ཟླ་བ་ཁ་ལས་སྐྱེས་ལོ་43ལང་མི་ཀུན་ལེགས་རྟའུ་ཨིན་མས། ཁོ་གིས་སྐྱེས་ལོ་10ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཞུགས་འབད་དེ་ཤེས་ཡོན་ཚུ་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལྷ་རྫོང་བཀྲ་ཤིས་སྒང་སྒྲུབ་སྡེ་ནང་ཐུན་གྱི་རིམ་པ་ཆ་ཚང་གནང་བའི་ཤུལ་ལོ་ངོ་17གྱི་རིང་གཞུང་གྲྭ་ས་ལྟེ་བའི་བདག་སྐྱོང་ཡིག་ཚང་ནང་དྲུང་ཡིག་གོངམ་དང་གཙོ་འཛིན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྡོ་རྗེ་སློབ་དཔོན་གྱིས་དབང་འདུས་ཕོ་བྲང་རྫོང་ཁག་སྲས་ཕུག་རྒེད་འོག་ལས་ཨིན་མི་མཁན་པོ་ཀརྨ་འཕྲིན་ལས་ལུ་བསྟོད་རྒྱན་བྱིནམ་གནང་ཡོདཔ་ཨིན། སྐྱེས་ལོ་40ལང་མི་མཁན་པོ་ཀརྨ་འཕྲིན་ལས་ཀྱིས་སྐྱེས་ལོ་8ལས་དགེ་སློང་ནང་འཛུལ་ཏེ་རྟ་མགོ་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་མཁན་པོ་གིས་ལོ་གསུམ་ཕྱོགས་གསུམ་ཡང་བཅད་ཡོདཔ་མ་ཚད་སྤྱི་ལོ་2021ལས་བདེ་སྲུང་རིག་རྩལ་ལས་རིམ་ནང་ལུ་དེབ་རྩོམ་སྒྲིག་དང་ནང་ཆོས་ཀྱི་སློབ་སྟོན་པ་གཙོ་བོ་ཅིག་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། འབྲུག་ཨོ་ལིམ་པིག་ཚོགས་པ་གིས་ཐིམ་ཕུག་རམ་ཏོག་ཏོ་ལུ་དངུལ་ཀྲམ་ས་ཡ་660ལྷགཔ་ཅིག་གནས་པའི་རྒྱལ་སྤྱིའི་ཀྲི་ཀེཊ་ཀྱི་རྩེད་ཐང་ཅིག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་འབྲུག་ཨོ་ལིམ་པིག་ཚོགས་པའི་ཡོངས་ཁྱབ་ཞལ་འཛོམས་ཐེངས་བདུན་པ་ཚོགས་པའི་སྐབས་བཤད་ནུག། ཞལ་འཛོམས་དེ་ནང་འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ཨིན། ཏེ་རྩེད་ཐང་དེ་ཡང་ལོ་ལྔའི་འཆར་གཞི་13པའི་ནང་ཚོགས་པ་དེ་ལུ་འཆར་དངུལ་དངུལ་ཀྲམ་ཐེར་འབུམ་གཅིག་ཡོད་མི་དེ་གིས་རྐྱབ་ནི་ཨིན་མས། རྩེད་ཐང་དེ་ས་ཆ་ཨེ་ཀར་17ནང་རྐྱབ་ནི་ཨིནམ་ད་དེ་ཁར་ལྟདམོ་ལྟ་མི་ཚུ་སྡོད་ས་དང་ཉལ་ཁྱིམ་གྱི་མཐུན་རྐྱེན་དེ་ལས་ལུས་སྦྱོང་ཁང་དང་ཡིག་ཚང་ཚུ་ཡང་རྐྱབ་ནི་ཨིན་མས། དོ་རུང་མ་དངུལ་དེ་ནང་ལས་ལྕང་གླིང་མའི་ཐང་ལུ་National Sports Science Centre ཟེར་རྒྱལ་ཡོངས་རྩེད་རིགས་ཀྱི་ཚན་རིག་ལྟེ་བ་ཅིག་དང་སྡེབ་སྦྱོར་ལུ་རྩེད་རིགས་ཁང་ཅིག་རྐྱབ་ནི་ཨིནམ་མ་ཚད་གླང་མཆོག་ཕར་ཁ་གི་མདའ་ཡི་བ་ཅོ་དེ་ཡང་ཡར་དྲག་བཏང་ནི་ཨིན་མས། དོ་རུང་ཚོགས་པའི་འཆར་གཞི་གི་གྲངས་སུ་སློབ་ཕྲུག་ཚུ་ལུ་རྩེད་རིགས་ཀྱི་སློབ་གཉེར་གྲོགས་རམ་བྱིན་ནི་དང་འོས་འབབ་ཡོད་པའི་ན་གཞོན་ཚུ་ཚགས་ཁར་ཚུདཔ་སྦེ་བཟོ་ནི་ལུ་ཡང་ཚུད་དོ་ཡོདཔ་ཨིན་མས། ཞལ་འཛོམས་དེ་ནང་ཕྱི་རྒྱལ་ལས་ཉམས་མྱོང་ཡོད་པའི་སློབ་སྟོན་པ་ཚུ་འཁྱིད་འོང་ནི་དང་རྩེད་རིགས་ཀྱི་རྒྱང་མཐོང་བརྒྱུད་ལམ་ཅིག་འགོ་བཙུགས་ནི་གི་སྐོར་ལས་ཡང་གསུང་གྲོས་གནང་ནུག། ཏེ་འབྲུག་ཨོ་ལིམ་པིག་ཚོགས་པའི་འོག་ལུ་རྩེད་རིགས་ཀྱི་ཚོགས་པ་15དང་ཚོགས་སྡེ་དྲུག་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྒེད་འོག་ལྟེ་བའི་ལམ་ཚུ་ཧ་ལམ་རྩིས་ལེན་ཚར་དོ་ཡོདཔ་ཨིན་མས། དེ་ཡང་ད་རེས་རྫོང་ཁག་གཉིས་རྐྱངམ་ཅིག་ནང་ལས་ས་གནས་གཞུང་གིས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མ་ཚར་བར་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བཀོད་མི་ནང་ལམ་ཚུ་ཆ་མཉམ་རྩིས་ལེན་ཚར་བའི་ཤུལ་ལུ་ཁོང་གི་ཁ་ཐུག་ལས་ལམ་མེདཔ་སྦོམ་སྦེ་ར་ཐལ་ཏེ་ཡོད་མི་ཚུ་བཅོ་ཁ་རྐྱབ་འོང་ཟེར་ཨིན་མས། ཏེ་རྒེད་འོག་ལྟེ་བའི་ལམ་ཚུ་གནས་སྟངས་སྐྱོ་དྲགས་ཡོད་པའི་སྐོར་ལས་སྙན་ཞུ་ཚུ་ཐོན་ཐོན་ས་སྡོད་མི་ལུ་བརྟེན་སྤྱི་ཚོགས་ཀྱིས་སྤྱི་ལོ་2022ལུ་དགུན་གྱི་ཚོགས་བཞུགས་ཀྱི་སྐབས་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཛིན་སྐྱོང་འཐབ་ནི་སྦེ་ཐག་བཅད་ནུག། རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་ནིའི་ལཱ་ཚུ་ཧེ་མའི་ཟླ་མཇུག་ལུ་འགོ་བཙུགས་ནུག། ད་རེས་བསམ་རྩེ་དང་ཆུ་ཁ་གི་རྒེད་འོག་ལྟེ་བའི་ལམ་ཚུ་རྐྱངམ་ཅིག་ལུས་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་རྫོང་ཁག་དེ་གཉིས་ནང་གི་ལམ་གྱི་གནས་སྟངས་ཚུ་དབྱེ་ཞིབ་འབད་བའི་བསྒང་ཡོདཔ་ད་ལཱ་ཚུ་ད་རེས་ཀྱི་ཟླ་མཇུག་ལུ་འབད་ཚར་ནི་ཨིན་མས། ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ལམ་གྱི་གནས་སྟངས་སྐྱོ་དྲགས་ཐལ་མི་དེ་ཡང་ལམ་འཛིན་སྐྱོང་འཐབ་ནིའི་འགན་ཁུར་ཚུ་ལས་ཁུངས་དང་ས་གནས་གཞུང་ཚུ་གི་བར་ན་ཕར་སྤྲོད་ཚུར་སྤྲོད་རྐྱབ་ཅི་ར་སྡོད་མི་དེ་གིས་འོང་ཟེར་བཤད་ཅི། སྤྱི་ལོ་2019ལུ་གཞུང་གིས་རྒེད་འོག་ལྟེ་བའི་ལམ་ཚུ་འཛིན་སྐྱོང་འཐབ་ནི་དེ་རྫོང་ཁག་དང་རྒེད་འོག་ཚུ་ལུ་རྩིས་སྤྲོད་ཡོདཔ་ཨིན། ཡོངས་ཁྱབ་མདོ་ཆེན་གྱིས་སླབ་མིའི་ནང་ཁོང་གི་ཁ་ཐུག་ལས་ཞབས་ཏོག་ཚུ་མགྱོགས་པ་བྱིན་ནི་དང་གྲུབ་འབྲས་ཡང་ཡིད་ངེས་ཐིང་ངེ་སྦེ་ཐོན་ནི་གི་པར་རྐྱབ་འོང་ཟེར་ཨིན་མས། ང་བཅས་ཀྱི་ཁྱད་ཆོས་འབད་རུང་ལཱ་འབད་རུང་ངོ་མ་འདི་ར་ལམ་བདག་འཛིན་འབད་ནི་དང་ལམ་རྐྱབ་ནི་གི་ཨིན་པས། པྲོ་ཀིའུར་མེནཊ་འབད་དགོ་ནི་འབད་རུང་འདྲ། དེ་ལས་ལཱ་གི་ད་ཀོན་ཊེཀ་དང་གཅིག་ཁར་སྦེ་ལཱ་འབད་ཁག་འབག་དང་གཅིག་ཁར་ལཱ་འབད་ནི་འབད་རུང་འདྲ། ང་བཅས་ལུ་ཉམས་མྱོང་ཡོད་ནི་འདི་གིས་ཏེ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། ད་རུང་ལས་ཁུངས་ཀྱི་ཁ་ཐུག་ལས་ཤུལ་ལས་ལམ་འདི་ཚུ་གཞུང་ལམ་གྱི་རྒྱ་སྐྱེད་བཏང་ནིའི་ལཱ་འགོ་ཡང་འདུག། རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི་འདི་གཞུང་ལམ་སྦེ་ར་ཏེ་དབྱེ་བ་འདི་ཨ་ནི་སྦེ་ར་བཞག་དགོ་པས་ཟེར་མནོ་བསམ་བཏངམ་མས་ལགས། ཏེ་ལམ་སེལ་ལས་ཁུངས་ཀྱིས་ལྟ་བུ་ར་ཨ་ནི་སྦེ་བདག་འཛིན་འབད་འབད་ད་པ་ཅིན་དེ་ལས་ཕར་དང་ཚུར་ཁྲིད་ཁྲིད་སྐབས་ཅིག་ས་གནས་གཞུང་གི་ཨིན་ལོ། ཁྲིད་ཁྲིད་སྐབས་ཅིག་ནཱ་ལམ་སེལ་ལས་ཁུངས་དང་འགྲོ་འགྲུལ་སྐྱེལ་འདྲེན་གྱི་ལམ་ཨིན་ལོ་ཟེར་ཕར་དང་ཚུར་འབད་མ་དགོ་པར་ཏེ་ལྟ་བུ་ར་གཅིག་གིས་འབད་དེ་ལས་འདི་ལམ་གྱི་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་ཧ་གོ། དེ་གི་སྐོར་ལས་ཌེ་ཊ་དང་ཨིན་ཕོར་མེ་ཤཱན་འདི་ཚུ་ཡང་ལྟ་བུ་ར་གཅིག་གིས་སྦེ་བཞག་པ་ཅིན་ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། རྒེད་འོག་ལྟེ་བའི་ལམ་འཛིན་སྐྱོང་འཐབ་ནིའི་འགན་ཁུར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལུ་རྩིས་སྤྲོད་མི་ལུ་མི་སྡེའི་འགོ་ཁྲིདཔ་དང་མི་སེར་ཚུ་ཡང་བློ་གཏད་དེ་འདུག། ཁྱད་ཆོས་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི་འབད་ནི་བཅའ་ནི་ཐད་ལས་འབད་རུང་འདྲ། ག་ཅི་གི་ཐད་ལས་འབད་རུང་འདྲ། མི་སྟོབས་ཀྱི་ཐད་ལས་འབད་རུང་འདྲ། ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཨིན་ནི་འདི་གིས་ཏེ་ང་གིས་འདི་འདི་ནང་ལུ་ད་གཞུང་གི་ཁ་ཐུག་ལས་མར་ལམ་སེལ་ལུ་སྤྲོད་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཡུར་བ་དང་དེ་ལས་ཆམ་ཆིམ་དང་དེ་གི་ཆུ་སེལ་ལམ་སེལ་གྱི་ཏེ་ལས་རིམ་འདི་ཚུ་འདི་ཏེ་ཨ་ཙི་རེ་འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ལས་ཕར་ང་བཅས་ས་གནས་གཞུང་གི་ཏེ་རེ་བ་རེ་འདོད་ཟེར་རུང་ཏེ་ད་ ཧེ་མ་དང་ཕྱདཔ་ད་ཏེ་ལེགས་ཤོམ་འགྱོ་དོ་འོང་ཟེར་མནོཝ་མས་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་སྟོན་སྟོན་དགོ་པའི་གི་གདོང་ཁ་ར་ཨིན་ཟེར་ཞུ་ནི་ལགས། ད་ང་བཅས་རྒེད་འོག་ར་འབད་དེ་འབད་ས་ཅིག་རུང་ད་སོ་ནམ་ཞིང་ལམ་ཚུ་ཡང་ཏེ་ལེགས་ཤོམ་འགྱོ་བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། ལས་ཁུངས་ཀྱིས་བཀོད་མི་ནང་ལམ་ཚུ་གི་གནས་སྟངས་འདི་སྤྱི་ཟླ་དགུ་པ་ཟླ་མཇུག་ལུ་དབྱེ་ཞིབ་འབད་ཚར་ནི་ཨིནམ་ད་བཅོ་ཁ་རྐྱབ་དགོ་མི་རྒེད་འོག་ལྟེ་བའི་ལམ་གྱི་གྱངས་ཁ་དང་དེ་ལུ་མ་དངུལ་ག་དེ་རེ་དགོ་ནི་ཨིན་ན་ཚུ་དེ་ཁར་རྐྱངམ་ཅིག་ཧ་གོ་ཚུགས་ནི་མས་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ད་རེས་རྒྱལ་ཁབ་ནང་རྒེད་འོག་ལྟེ་བའི་ལམ་187ཡོདཔ་ད་དེ་ཚུ་ཆ་མཉམ་བསྡོམས་ཏེ་རིང་ཚད་ཀི་ལོ་མི་ཊར་2000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ཚོད་བསྲེ་ཁྲོམ་ཁར་ཧེ་མའི་བརྒྱ་འཁོར་སོ་ནམ་ཚོང་ཁྲོམ་འདི་ད་རེས་བཀའ་རྒྱ་ཁྲོམ་སྦེ་ཉམས་བཅོས་འབད་ཡོད་མི་ལུ་ཚོད་བསྲེ་བཙོང་མི་ཚུ་སེམས་དགའ་སྟེ་འདུག། བཀའ་རྒྱ་ཁྲོམ་འདི་ཡང་སྤྱི་ཟླ་འདི་གི་སྤྱི་ཚེས་17ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ཡི། ཏེ་ཚོད་བསྲེ་བཙོང་སའི་ས་གོ་ཉམས་བཅོས་འབད་མི་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ཁྲོམ་འདི་ད་རེས་ནངས་པའི་གནས་སྐབས་ཚུ་བསྟུན་ཏེ་རང་ལུགས་དང་མཐུནམ་སྦེ་བཟོ་ཡི་ཟེར་ཨིན་མས། བཀའ་རྒྱ་ཁྲོམ་གསརཔ་འདི་ཐིམ་ཕུག་ཁྲོམ་གྱི་སྦུག་ལུ་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་བཟོ་ཡོདཔ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་ཉམས་བཅོས་ཀྱི་ལཱ་ཚུ་ཡང་རིག་རྩལ་ཡོད་མི་ལས་མི་35དང་གཅིག་ཁར་བདེ་སྲུངཔ་215དེ་ཅིག་གིས་འབད་ཡོདཔ་ཨིན་མས། ལས་འགུལ་གྱི་ལཱ་འདི་ཡང་སྤྱི་ལོ་2022སྤྱི་ཟླ་བརྒྱད་པའི་ནང་ལས་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་འབད་དེ་གཞིས་ཆགས་ལས་ཁུངས་ཀྱིས་ཉམས་བཅོས་འབད་ནི་འགོ་བཙུགས་ནུག། ཏེ་ཚོད་བསྲེ་ཁྲོམ་སྒོ་འབྱེད་ཀྱི་སྐབས་ལུ་བློན་ཆེན་གྱིས་བཀའ་རྒྱ་ཁྲོམ་འདི་མི་དབང་མངའ་བདག་རིན་པོ་ཆེ་གིས་མི་སེར་ཚུ་ལུ་གསོལ་རས་སྦེ་གནང་གནངམ་ཅིག་འབདཝ་ལས་ཁག་ཆེ་ཏོག་ཏོ་ཅིག་ཨིནམ་སྦེ་གསུངས་ཡི། ད་ང་བཅས་ར་གི་ནཱ་དང་པ་ཅིག་ཚོད་བསྲེ་བཙོང་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་ཆ་ཁྱབ་ཐལཝ་དང་ཉིམ་དམ་བི་ནང་ལུ་ཏེ་ལཱ་འབད་མི་དགོ་པས། ནཱ་ཧིང་སངས་ས་སྦེ་ག་ནི་བ་ས་གོ་དགའ་ཏོག་ཏོ་ཅིག་ནང་ལུ་ཁོང་ཏི་རུ་བཟོ་ནི་གི་གོ་སྐབས་ཐོབ་པས་ཟེར་ཞུ་ནི། གསོལ་རས་ཟེརཝ་ད་ལུ་ང་བཅས་ར་གི་སོ་ནམ་པ་ཚུ་ལུ་མས། ཁོང་གི་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། ཏེ་བཀའ་རྒྱ་ཁྲོམ་གསརཔ་འདི་གྲུབ་ཡོད་ནི་དེ་གིས་ཧེ་མའི་བཀའ་རྒྱ་ཁྲོམ་ཁར་ཚོད་བསྲེ་བཙོང་མི་ཚུ་ད་རེས་བཀའ་རྒྱ་ཁྲོམ་གསརཔ་འདི་ནང་སྤོ་ཡོདཔ་ཨིན་མས། ཚོད་བསྲེ་ཁྲོམ་གསརཔ་འདི་ནང་ལུ་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་ཏེ་ཡོདཔ་ལས་ཚོད་བསྲེ་བཙོང་མི་དང་ཉོ་མི་ཚུ་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ་ནཱ་གསར་འགྱུར་པ་དང་སྤོ་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་ཞུ་དོ་ལགས། ཏེ་ནཱ་ལུ་འབད་བ་ཅིན་ད་རུང་ཐོན་སྐྱེད་འདི་ཚུ་འབད་རུང་ག་ཅི་ཅ་ལ་འདི་ཚུ་བཞག་ས་གི་ས་གོ་འབད་རུང་ཆབ་གསང་འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་རུང་མ་བཏུབ་བཏུབ་སྦེ་བཟོ་ནུག་ལགས། ད་ཨ་ནཱ་ལུ་ང་བཅས་ར་ཚོང་པ་ཚུ་གིས་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་ཨ་ནི་བཟུམ་ཅིག་ནང་ལུ་ཚོང་བཙོང་སྟེ་གིས་སྦེ་མི་སེར་སྐྱོང་ཟ་མ་ཚུགས་པ་ཅིན་ཏེ་ང་བཅས་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་འགྱོ་ནི་མས་ལགས་ང་ར་འབད་བ་ཅིན་ཏེ། བཀའ་རྒྱ་ཁྲོམ་གསརཔ་ནང་ཚོད་བསྲེ་བཙོང་སའི་ས་གོ་442དང་ཚོད་བསྲེ་ཚུ་རིན་མ་བཅུག་པར་བཞག་སའི་མཐུན་རྐྱེན་དེ་ལས་བདེ་སྲུངཔ་ཚུ་གི་ཟ་ཁང་12དེ་བཟུམ་སྦེ་སྒོ་ནོར་གྱི་མཐུན་རྐྱེན་བཙོང་ས་ཚུ་བཙུགས་ཏེ་ཡོདཔ་ཨིན་མས། དེ་བཟུམ་སྦེ་དབང་པོ་སྐྱོན་ཅན་ཚུ་གི་དོན་ལས་ཡང་ཆབ་གསང་གི་མཐུན་རྐྱེན་དྲུག་རྐྱབ་སྟེ་ཡོདཔ་མ་ཚད་རྡོ་བཀལ་ནི་དང་ཕབ་ནི་གི་ས་གོ་དེ་ལས་ཕྱགས་སྙིགས་འཛིན་སྐྱོང་འཐབ་སའི་ས་གོ་ཚུ་ཡོདཔ་ཨིན་མས། ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ་ཏེ་ད་ཚོད་བསྲེ་གི་ས་གོ་འདི་ཚུ་ཏེ་ཨིང་ལིཤ་ནང་འབད་བ་ཅིན་ང་བཅས་ཨིང་སྐད་ནང་འབད་བ་ཅིན་ཀོལཌ་སི་ཊོ་རེཇ་ཟེར་ཞུཝ་ཨིན་མས། ཏེ་ཀོལཌ་སི་ཊོ་རེཇ་འདི་ཚུ་ཡང་རྐྱབ། དེ་ལས་ཕྱགས་སྙིགས་ཀྱི་མཐུན་རྐྱེན། དེ་ལས་དེ་ནང་དེ་ཉིད་ལས་ཆབ་གསང་། དེ་ལས་ཁོང་ར་ཨ་ལུ་འདི་ཚུ་བཞག་ནི་གི་ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་བཀའ་རྒྱ་ཁྲོམ་གྱི་བཟོ་བཀོད་འདི་ཡང་སྒེར་གྱི་བཟོ་བཀོདཔ་བདུན་ཡོད་མི་སྡེ་ཚན་གཅིག་གིས་རིན་སྤྲོད་མ་དགོ་པར་བཟོ་ཡོདཔ་ད་ལས་འགུལ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་118ཟད་འགྲོ་བཏང་ནུག། བཀའ་རྒྱ་ཁྲོམ་ཉམས་བཅོས་ཀྱི་ལས་འགུལ་འདི་ཡང་ཐིམ་ཕུག་བཟོ་བཀོད་ཀྱི་འཆར་གཞི་དང་འཁྲིལ་ཏེ་མཐུན་རྐྱེན་ཚུ་བཙུགས་ཏེ་བཟོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་02-343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨན་ཌི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1499000སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་ཡི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུགས་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུགས་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་ད་ག་དེམ་ཅིག་སྦེ་སྦྱང་ཏོ་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུགས་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་17ལུ་ཨེཕ་རི་ཀཱན་སུའིན་ཕི་ཝར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་7པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་14490སྦེ་ཉིན་གྲངས་22ཀྱི་རིང་སྤྱི་ཟླ་7པ་8པ་9པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1760591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཏོ་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་17ལུ་ཨེ་ཕི་རི་ཀཱན་སུའིན་ཕི་ཝར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དབུ་འཛིན་གཉིས་དང་བླམ་གསརཔ་ཅིག་ལུ་གསར་བསྐོ་གནང་སྟེ་ལེགས་དར་གནང་ཡི། རྒྱལ་ཁབ་ནང་ཨམ་སྲུ་སྟོང་ཕྲག་20ལྷགཔ་ཅིག་ལུ་ཞིབ་འཇུག་འབད་ས་ལས་བརྒྱ་ཆ་11དེ་ཅིག་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་བྱུང་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དབུ་འཛིན་གཉིས་དང་བླམ་གཅིག་གསར་བསྐོ་གནང་སྟེ་ལེགས་དར་གནང་ཡི། ཏེ་དབུ་འཛིན་གཉིསཔོ་དེ་ཡང་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཤད་གྲྭ་དང་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེ་བཤད་གྲྭ་དེ་ལས་བླམ་གསརཔ་དེ་རྒྱ་གར་རཱཇ་གིར་གྱི་བླམ་ཨིན་མས། སྤུ་ན་ཁ་ལོ་པའི་ས་ལས་ཨིན་མི་མཁན་པོ་ཡེ་ཤེས་རྡོ་རྗེ་དེ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཤད་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་ལོ་12ལས་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་འཛུལ་བའི་ཤུལ་མ་རྟ་མགོ་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭའི་སློབ་དཔོན་སྦེ་ལོ་གསུམ་དང་ཐིམ་ཕུག་རྟ་མགོ་ཆེ་མཐོ་རིག་པའི་སློབ་གྲྭའི་ལེགས་བཤད་པ་གོངམ་སྦེ་ལོ་ངོ་བཞི་ལྷགཔ་ཅིག་དེ་ལས་རྡོར་གདན་གཙུག་ལག་སློབ་གྲྭ་ནང་མཁན་པོའི་གོ་གནས་བཞེས་ཏེ་ལོ་ངོ་གསུམ་གྱི་རིང་ཕྱག་ཞུ་ནུག། སྤ་རོ་རྡོ་དཀར་རྒེད་འོག་གཡུས་དབུས་སུ་ནང་ལས་སྐྱེས་ལོ་44ལང་མི་མཁན་པོ་བསོད་ནམས་རྒྱལ་མཚན་དེ་སྤུ་ན་ཁ་ལུ་ཡོད་པའི་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེའི་གཙུག་ལག་སློབ་གྲྭ་གི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་གསརཔ་བསོད་ནམས་རྒྱལ་མཚན་གྱིས་སྐྱེས་ལོ་9ལས་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་འཛུལ་ཡོདཔ་ད་བཤད་གྲྭ་དེ་རྒྱ་གར་ཧི་མ་ཅལ་ལུ་ཡོད་པའི་ཏཱའི་སི་ཏུ་རིན་པོ་ཆེའི་གདན་ས་ཤེས་རབ་གླིང་ལས་མཐར་འཁྱོལ་ཏེ་སྤྱི་ལོ་2013ལུ་མཁན་པོའི་ལག་ཁྱེར་ཐོབ་ནུག། དེ་ལས་སེའུ་ལ་བཤད་གྲྭ་ནང་ལོ་གཅིག་དང་ཁོ་ཐང་རིན་ཆེན་གླིང་བཤད་གྲྭ་ནང་ལོ་བཞི་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ད་རེས་དབུ་འཛིན་སྦེ་མ་བསྐོ་བའི་ཧེ་མ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། རྒྱ་གར་རཱཇ་གིར་གྱི་བླམ་གསརཔ་དེ་ཐིམ་ཕུག་སྨད་དབང་རྒེད་འོག་གཡུས་དར་ལོ་ཁ་ལས་སྐྱེས་ལོ་48ལང་མི་མཁན་པོ་ལེགས་སྐྱིད་མཁའ་འགྲོ་ཨིན་མས། བླམ་ལེགས་སྐྱིད་མཁའ་འགྲོ་གིས་སྐྱེས་ལོ་13ལས་དགེ་སློང་ནང་འཛུལ་ཏེ་འཛིན་རིམ་དགུ་པ་དེ་སྤྱི་ལོ་2003ལུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་ཡོདཔ་ད་སྤྱི་བཞི་དགོན་པའི་སློབ་གྲྭའི་དབུ་འཛིན་སྦེ་ལོ་གསུམ་དང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་མཁན་པོ་སྦེ་ལོ་དགུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། བང་ལ་དེཤ་གི་རྒྱལ་ས་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་ཌ་ཀ་གི་ཕྱི་ཁ་ལུ་དཔེ་ཆ་ལྟ་མི་འབྲུག་པའི་སློབ་ཕྲུག་ཚུ་ཁོང་ར་གི་ཉལ་ཁང་ནང་ར་སྡོད་དགོཔ་ད་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་གནང་ཟེར་ཞུ་བ་འབདཝ་ཨིན་མས། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཁོང་ཆ་ཁྱབ་ཌ་ཀ་ཁ་ཐུག་འོང་ནི་གི་རྩིས་མ་རྐྱབ་ཟེར་ཨིན་མས། བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ནང་ལུ་བཀོད་མི་ནང་ལུ་ནངས་པ་འབྲུག་མཁའ་འགྲུལ་གྱི་གནམ་གྲུ་ཅིག་བཏང་ནི་སྦེ་ཡོདཔ་ལས་ཌ་ཀ་ལུ་ཡོད་མི་འབྲུག་རྒྱལ་ཁབ་ནང་ལུ་ལོག་ནི་གི་དང་འདོད་ཡོད་མི་ཚུ་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁབ་ནང་ལུ་ཨམ་སྲུ་སྟོང་ཕྲག་21ལྷགཔ་ཅིག་ལུ་ཞིབ་འཇུག་འབད་ས་ལས་བརྒྱ་ཆ་11དེ་ཅིག་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་བྱུང་ཡོདཔ་ཨིན་མས། དེ་ཡང་ཁ་ཙ་ཁ་ཉིནམ་གསོ་བའི་ལྷན་ཁག་གིས་གསར་བཏོན་འབད་མི་རྒྱལ་ཡོངས་གསོ་བའི་ཞིབ་འཇུག་ཐེངས་ལྔ་པའི་ནང་བཀོད་དེ་འདུག། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ལུ་བརྟེན་ལུས་དང་སེམས་དེ་ལས་འདོད་སྤྱོད་བཟུམ་མའི་གི་རྩུབ་སྤྱོད་གཞན་ཚུ་བྱུངམ་མས་ཟེར་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་གི་སྐབས་རྒྱལ་ཁབ་ནང་འཁོད་ལུ་སྐྱེས་ལོ་15ལས་65གི་བར་ན་འབད་མི་ཨམ་སྲུ་ཚུ་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་ག་ཅི་བཟུམ་ར་བྱུང་དོ་ཡོདཔ་ཨིན་ན་བལྟ་ནིའི་ཞིབ་འཇུག་ཅིག་འབད་ནུག། ཞིབ་འཇུག་གི་སྐབས་ཨམ་སྲུ་ཆ་ཁྱབ་ལུ་ཁོང་རའི་གཉེན་དྲུང་ཚུ་གིས་ལཱ་གཡོག་ཚུ་འཚོལ་མ་བཅུག། ཡང་ཅིན་འོང་འབབ་ཚུ་བཟོ་མ་བཅུག། དེ་ལས་ཁོང་གི་འོང་འབབ་དང་འབྱུང་ངེས་ཚུ་གནང་བ་མེད་པར་འབག་མ་འབག་དང་ལཱ་གཞན་གྱི་དོན་ལུ་ཏི་རུ་ལངམ་སྦེ་ཡོད་དེ་འབད་རུང་ཁྱིམ་ནང་གི་འགྲོ་སོང་ཚུ་མ་བྱིན་པར་བཞག་ཡི་ག་མ་བཞག་ག་ཟེར་བའི་དྲི་བ་ཚུ་བཀོད་ནུག། དེ་ཡང་བསམ་ལན་བཀོད་མི་བརྒྱ་ཆ་7ལྷགཔ་ཅིག་གིས་ཁོང་རའི་མི་ཚེ་ནང་དེ་བཟུམ་མའི་རྩུབ་སྤྱོད་བྱུང་ཡི་ཟེར་བཤད་ཡོདཔ་ཨིན་མས། ཏེ་ལོ་ཚད་ཀྱི་ཐད་ཁར་འབད་བ་ཅིན་དཔལ་འབྱོར་གྱི་རྩུབ་སྤྱོད་འདི་མང་སུ་ཅིག་གིས་ར་སྐྱེས་ལོ་21ལས་24གི་བར་ན་འབད་མི་ཨམ་སྲུ་ཚུ་ལུ་བྱུང་དོ་ཡོདཔ་ཨིན་མས། ད་རུང་ཞིབ་འཇུག་དེ་ནང་མཐོ་རིམ་ཤེས་ཚད་ཡོད་མི་ཚུ་དང་ཕྱདཔ་ད་འབྲིང་རིམ་གྱི་ཤེས་ཚད་ཡོད་མི་ཚུ་ལུ་དཔལ་འབྱོར་གྱི་རྩུབ་སྤྱོད་མང་སུ་བྱུང་དོ་ཡོདཔ་སྦེ་མཐོང་ནུག། མི་སྡེ་ལས་ཚོགས་ཅིག་ཨིན་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་དཔལ་འབྱོར་དང་འབྲེལ་བའི་རྩུབ་སྤྱོད་དེ་གིས་སེམས་ཁམས་འཕྲོད་བསྟེན་ལུ་ཡང་གནོདཔ་ཨིན་ཟེར་བཤད་ཅི། ཏེ་ཏི་རུ་ལ་བ་ཁ་མེད། ཏེ་དེ་ལས་རོགས་འགྱོ་ས་རང་མ་ཡོད། ཏེ་རོགས་བཟའ་མི་འདི་རང་བཟའ་མ་ཚུགས། རང་གི་ཨ་ལུ་ལུ་རོགས་ཀྱི་ཨ་ལུ་བཟུམ་སྦེ་སྨོ། ཨ་ནི་སྦེ་ག་ཅི་སྨོ་ལེགས་ཤོམ་བྱིན་དགོ་མནོ་སྟེ་འབད་རུང་ར་བྱིན་མ་ཚུགས། ཨ་ནི་འབདཝ་ད་གནམ་མེད་ས་མེད་སེམས་ཁམས་ཀྱི་ནད་གཞི་ཐོབ་ནི་གི་ཨ་ནི་དཀའ་ངལ་ཨ་ནི་ག་ཅི་ལོ་ཅཱན་སེསི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན། ད་རུང་མོ་གིས་སླབ་མིའི་ནང་ཕོ་མོ་ག་ཨིན་རུང་ཟད་འགྲོ་གི་ཐད་ཁར་ཁོང་རའི་གཉེན་གྲོགས་ལུ་བརྟེན་སྡོད་མི་ཚུ་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་བྱུངམ་ལས་གཉེན་གྲོགས་འདུ་ཤེས་དང་བརྩེ་གདུང་ཡང་དེ་ཅིག་ར་མི་འོང་པས་ཟེར་ཨིན་མས། དེ་འབདཝ་ལས་མོ་གིས་འབད་བ་ཅིན་དེ་བཟུམ་མའི་རྩུབ་སྤྱོད་ཀྱི་སྐོར་ལས་གོ་བརྡ་སྤེལ་ཏེ་མི་ཚུ་ལུ་ཁོང་རའི་དབང་ཆ་ག་ཅི་བཟུམ་ར་ཡོདཔ་ཨིན་ན་ཧ་གོ་བཅུག་དགོཔ་འདུག་ཟེར་བཤད་ཅི། ཨིན་རུང་ང་བཅས་རྒྱང་བསྒྲགས་ཀྱི་འབྲེལ་བ་འཐབ་ཡོད་མི་མི་མང་ཤོས་ཅིག་གིས་ར་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཟེར་མི་འདི་ག་ཅི་ཨིན་ན་ཡང་མི་ཤེས་པས། ཏེ་ཁོང་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཀྱི་སྐོར་ལས་གོ་བ་ཤེས་པའི་ཤུལ་ཁོང་གི་ཁ་ཐུག་ལས་ཡང་བསམ་འཆར་འདྲཝ་མ་འདྲཝ་སྦེ་བཀོད་ནི་འདུག། ད་ལྟོ་ཚུན་ཚོད་འབདཝ་ད་ང་གིས་རེ་རེ་གཉིས་མཐོང་ཡི་ལགས། མངམ་འདི་མ་མཐོང་། རེ་རེ་གཉིས་མི་ཨ་ནེ་སྦེ་ད་འབདཝ་ད་ཏེ་ ཉིནམ་ཨམ་སྲུ་འདི་གིས་དཀའཝ་སྤྱད་ཏི་རུ་སྒྲུབ། དེ་ལས་ཕྱི་རུ་འབདཝ་ད་ཏེ་རྨགཔ་འདི་གིས་ཏི་རུ་འདི་ཕར་པར་ཊི་ནང་པར་ཊི་དང་དེ་ལས་ཀེ་རོ་ཀེ་ནང་ལས་ཕར་ཨ་ནེ་སྦེ་སྤྲོ་བ་སྟོན་ཨ་ནེ་སྦེ་ཏི་རུ་ལ་སོགས་ཨ་ནེ་སྦེ་རེ་རེ་གཉིས་གཉིས་ཏེ་ང་གིས་མཐོང་ཡི་ལགས། ང་ར་གི་ཁ་ཐུག་ལས་འབད་བ་ཅིན་ད་འབུམ་གྱི་ཐད་ཁར་ཡོདཔ་ད་ཨི་ཀོ་ནོ་མིག་ཝའི་ལེནསི་ཟེར་མི་འདི་ཨ་ནི་ཉམས་མྱོང་འབད་ས་འདི་མ་མཐོང་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་ར་གི་ཨ་པ་དང་ཨའི་གིས་འབད་དེ་འབད་རུང་ར་ང་རའི་ཁྱིམ་ནང་ལུ་འདི་ད་ཏོ་ལོབ་ཟེར་སླབ་མས་སྨོ་ལགས། སེ་ལ་རི་ཐོབ་མི་འདི་ཨ་པ་རྐྱངམ་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ནམ་ར་འབད་རུང་ར་ང་གི་ཨའི་དང་ཨ་པའི་བར་ན་ལུ་ཁ་ཤས་རྐྱབ་ས་མ་མཐོང་ལགས། ཨ་པ་གིས་ཏི་རུ་འབག་མས་ཨའི་གིས་མི་འབག་པས་ག་དེ་སྦེ་ཨིན་ན་ཟེར་སླབ་ས་འདི་མ་མཐོང་ཟེར། ཏེ་ཉམས་མྱོང་དང་ཨ་ནི་ཚུ་ཐད་ཁར་ད་ག་ནི་ཡང་མ་མཐོང་ཟེར་ཞུ་ནི་ཨིན། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་ཚུ་རྩུབ་སྤྱོད་ཡོད་པའི་གནས་སྟངས་ལས་ཐོན་ཞིནམ་ལས་ལཱ་འབད་ཚུགས་པའི་ཐབས་ལུ་ལས་སྡེ་གི་ཧོངས་ལས་ཨམ་སྲུ་ཚུ་ལུ་ཚེམ་རྐྱབ་ནི་དང་ཐགས་འཐག་ནི་དེ་ལས་ཚོང་ལཱ་གི་སྦྱོང་བརྡར་ཚུ་བྱིན་དོ་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་དང་འཁྲིལཝ་ད་ཨམ་སྲུ་3%ལུ་ཁོང་རའི་མི་ཚེ་ནང་ལུས་དང་སེམས་དེ་ལས་འདོད་སྤྱོད་དང་དཔལ་འབྱོར་གྱི་རྩུབ་སྤྱོད་ཚུ་འབྱུང་འོང་ཟེར་ཨིན་མས། ཁྱོད་དང་ཁྱོད་རའི་ཆ་རོགས་ཚུ་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་སེལ་ཏེ་རྩུབ་སྤྱོད་ག་ཅི་བཟུམ་ར་བྱུང་སྟེ་འབད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འབྲེལ་བ་འཐབ་ནི་དང་ཡང་ཅིན་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་འཐུས་མ་ཕོག་པའི་བརྒྱུད་འཕྲིན་ཨང་1098ནང་འབྲེལ་བ་འཐབ་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་ཉེ་ཞོ་དང་ཀ་བཞི་རྒེད་འོག་ནང་གི་མི་སེར་ཚུ་ད་རེས་ཨེ་མ་གི་ཐོན་ཤུགས་ལེགས་ཤོམ་སྦེ་ཡོད་མི་ལུ་བལྟ་སྟེ་སེམས་དགའ་སྟེ་འདུག། ཨིན་རུང་ཨེ་མའི་གོང་དེ་ན་ཧིང་བཟུམ་ཅིག་ཐོབ་མ་ཚུགས་རུང་དུས་ཅི་ཨེ་མ་ལོ་ལེགས་པའི་ཁར་བཙོང་མ་ཚུགས་པའི་དཀའ་ངལ་ཡང་མ་བྱུང་ཟེར་བཤད་ཅི། ཏེ་ཨེ་མ་ཚུ་ཉེ་འདབས་ཀྱི་རྫོང་ཁག་དང་ཐིམ་ཕུག་ལུ་འབག་སྟེ་བཙོང་དོ་ཡོདཔ་ད་ཨེ་མ་དེ་ས་གནས་དེ་ཚུ་ནང་ལུ་སྡོད་མི་མི་སེར་ཚུ་གི་ཉོ་ཐོ་གཙོ་བོ་ཅིག་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་ཨེ་མ་བསྡུ་བའི་དུས་ཚོད་ཨིནམ་ད་ད་རེས་ཉེ་ཞོ་རྒེད་འོག་ལི་ཚོ་ཁ་གཡུས་ཁའི་མི་ཚུ་ཨེ་མ་བཏོག་པའི་བསྒང་ར་འདུག། དེ་ལས་ཨེ་མ་བཏོག་མི་ཚུ་ཕད་ཙི་ནང་སྡོད་ཞིནམ་ལས་ཉེ་འདབས་ཀྱི་ཁྲོམ་དང་ཐིམ་ཕུག་ལུ་འབག་སྟེ་བཙོང་མི་མས། ཏེ་མི་ཚུ་གིས་སླབ་མི་ནང་དུས་ཅི་ཁོང་གིས་ཨེ་མའི་གོང་དེ་ན་ཧིང་བཟུམ་ཅིག་ཐོབ་མ་ཚུགས་རུང་ད་ལྟོ་ཚུན་ཚོད་ཁོང་ཆ་ཁྱབ་ཨེ་མ་བཙོང་མ་ཚུགས་པའི་དཀའ་ངལ་མ་ཐོན་ཟེར་བཤད་ཅི། ད་རུང་ཨེ་མ་ཉོ་མི་ལ་ལུ་ཅིག་ཁོང་གི་གཡུས་ཁར་ར་འོང་མས་ཟེར་མས། དེ་བཟུམ་སྦེ་ཀ་བཞི་རྒེད་འོག་གི་མི་སེར་ཚུ་གིས་ཡང་ཨེ་མ་ལོ་ལེགས་ཏེ་འབད་རུང་ད་རེས་ནངས་པ་ཁྲོམ་ཁ་ལས་ཕར་ཨེ་མ་ལེ་ཤ་ཡོད་ནི་དེ་གིས་གོང་དེ་དྲེ་གུ་སྦེ་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། དུས་ཅི་ཐོན་ཤུགས་འདུག། ཏེ་སྤུས་ཚད་ལེགས་ཤོམ་འདུག་ལགས་ཨིན་མས། ཏེ་གོང་གི་ཐིག་ཁར་ལྷོདཔ་ད་གོང་དེ་ན་ནི་འབདཝ་ད་22000བར་ལུ་22000ཏེ་རེ་འཐབ་ཅི་ལགས། ཏེ་དུས་ཅི་གདོང་ཞག་སྒོར་1000་500སྦེ་འཐབ་ཅི་ལགས། ད་ད་རེས་ཁར་ལྷོད་ཞིནམ་ལས་ཏེ་1100་200སྦེ་འཐབ་མས་ལགས། ཏེ་དེ་ར་འབད་རུང་བཏུབ་པས་ལགས། ཏེ་འཐབ་བཏུབ་མས་མནོ་བཏུབ་མས་ལགས། ཏེ་ཐོན་ཤུགས་དེ་ལས་རང་གི་ཚོང་གི་ཕར་ཚུར་འབག་འགྱོ་དགོཔ་དང་ཤར་ཤར་བཙོང་ཚུགས་དགོཔ་དང་ཏེ་ཨ་ནི་བཏུབ་པས་མནོ་བཏུབ་མས་ལགས། ད་ལྟོ་ཚུན་ཚོད་ལགས་30000དེ་ཅིག་400དེ་ཅིག་འཐབ་འཐབ་འོང་ལགས། ཏེ་ད་དེ་ཕར་ད་ཨ་ཙི་ཐང་ནི་རེ་བ་ཡོད་ལགས། ད་ལྟོ་ཏེ་ཨེ་མ་བཏོག་ནི་ཡོད་ལགས། ཕྱེད་ཀ་ར་བཏོག་ནི་ཡོད་ད་ལྟོ་ཏེ་ལགས། ཕར་འབག་བཙོང་རུང་ཡང་ནོར་མས་ལགས། དེ་ལས་ནཱ་སྦེ་བླུག་སླབ་འབད་རུང་ཡང་ལེན་པ་ཐོན་མས་ལགས། ཨེ་མ་འདི་ཏེ། ཏེ་གནམ་མེད་ས་མེད་ཁྱད་པར་མིན་འདུག་ལགས། ནཱ་ནེ་ལེ་ར་འབད་རུང་ད་ལྟོ་1200་300སྦེ་འབག་དོ་ལགས་ནེ་ལེ། ཏེ་ཕར་འབག་བཙོང་པར་འགྱོ་རུང་ཡོདཔ་ཅིག་500་600ཨ་ནི་སྦེ་མི་འཐབ་པས་ལགས། ཨེ་མ་ཧོནམ་འདི་བཙོང་ནི་འདི་བཙོང་ཚུགས་པས་ལགས། བཙོང་ནི་འདི་ཏེ་ཐིམ་ཕུག་འབག་རུང་བཙོང་ཚུགས་པས། ཧོནམ་འདི་བོ་ར་རེ་2000་2000། དམརཔོ་འདི་བོ་ར་རེ་3000་3000སྦེ་བཙོང་ཡི་ལགས། བོ་ར་འདི་བོ་ར་ཡོདཔ་ཅིག་15དེ་ཅིག་བཙོང་མ་ཚུགས་ལགས། ང་ར་ཅོམ་ཅོ་ལཱ་འབད་མི་འབད་འབད། ཨིན་རུང་མི་ཚུ་གིས་ཚོད་བསྲེ་ཚུ་ཐིམ་ཕུག་ལུ་འབག་པའི་སྐབས་བཙོང་སའི་ས་གོ་མེདཔ་ལས་བཙོང་མི་ཚུགས་པས་ཟེར་བཤད་ཅི། ཐིམ་ཕུག་ཨ་ནི་ཚོད་བསྲེ་བཙོང་ས་འདི་ནང་བཀག་ནི་མེད་ལགས། ང་བཅས་པི་ལེ་ར་བཙོང་མ་བཏུབ། ཡར་འབག་བསྐྱལ་ཟེར། ཡར་ཧོན་མར་འབག་ཟེར། མར་ཧོན་ཡར་འབག་ཟེར། དེ་ལས་ཨ་ནི་པུ་ར་ཚོང་བཏུབ་ཨ་ནི་བཟུམ་སྦེ་འབད་ད་བཀག་ནི་ཕོག་སྟེ་ར་ཡོད་ལགས། ཏེ་དུས་ཅི་ཁར་ལྷོད་པའི་སྒང་ལས་མར་བ་སྦེ་ས་གི་མེད་ན་འབག་སོང་ཟེར། མེད་ན་ལྷོད་པའི་སྒང་ལས་མེད་ན་ཆརཔ་གིས་པུ་ར་དག་པ་སྦེ་ཊཱག་གིས་བརྡབ། སྦེ་འབད་བའི་སྒང་ལས་མེད་ན་ཨེ་ཏེ་སྐམ་སྐྱེལ་འོང་ལས་མེད། ཏེ་བཀག་ནི་འདི་ཏེ་ད་བཀག་ནི་ཕོག་ཕོག་ས་ར་ང་བཅས་མི་སེར་གྱི་ས་ཆ་འདི་བཀག་ནི་ཕོག་སྟེ་ར་ཡོད་ལགས། ཏེ་རྒེད་འོག་གཉིསཔོ་འདི་ནང་ཨེ་མ་འདི་སྤྱི་ཟླ་གསུམ་པའི་ནང་ལས་ཨེ་ཅ་བཙུགས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་དོ་ཡོདཔ་ཨིན་མས། ཏེ་ཨེ་མ་འདི་ས་ཆ་ཌེ་སི་མཱལ་50དེ་ཅིག་ལས་འགོ་བཙུགས་ཏེ་མི་ལ་ལུ་ཅིག་གིས་ཨེ་ཀར་2ལྷགཔ་ཅིག་ནང་ལུ་ཡང་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསྟན་འཛིན་རྡོ་རྗེ་གིས་སྦེ་ཕུལཝ་ཨིན། ད་ག་ནཱ་ཀ་ན་རྒེད་འོག་བ་ཚ་རྣམ་རྒྱལ་སྒང་དང་བྱུ་རུ་སྒང་སྤྱི་འོག་གི་མི་སེར་ཚུ་གིས་ཁོང་ལུ་རྒེད་འོག་སོ་སོ་ཅིག་དང་ཡང་ཅིན་སྤྱི་འོག་གཉིསཔོ་འདི་གེ་སར་གླིང་རྒེད་འོག་ནང་ལུ་བརྡབ་དགོ་པའི་ཞུ་བ་འབད་དེ་ལོ་དག་པ་ཅིག་སོང་ནུག། དེ་ཡང་མི་ཚུ་གིས་ཁོང་གི་སྤྱི་འོག་འདི་རྒེད་འོག་ལས་ལམ་ཐག་རིང་ནི་དེ་གིས་རྒེད་འོག་ནང་ལུ་ཞབས་ཏོག་ལེན་པར་འགྱོ་ནི་དང་ཞལ་འཛོམས་ཁག་ཆེ་ཏོག་ཏོ་ཚུ་ནང་ལུ་གྲལ་ཁར་གཏོགས་པར་འགྱོ་ནི་དེ་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ཧེ་མའི་འབྲུག་རྗེ་གངས་རྩེ་བཟའ་གི་འཐུས་མི་གིས་སྤྱི་ལོ་2018བཙག་འཐུ་གི་སྐབས་ལུ་སྤྱི་འོག་གཉིསཔ་འདི་གི་དོན་ལུ་རྒེད་འོག་གསརཔ་ཅིག་དང་ཡང་ཅིན་གེ་སར་གླིང་རྒེད་འོག་དང་གཅིག་ཁར་ལུ་བརྡབ་ནི་སྦེ་ཁས་བླངས་འབད་ནུག། དེ་གིས་སྦེ་དོ་རུང་ར་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཁོང་གི་ཞུ་བ་འདི་ལོག་སྟེ་ར་ཕུལ་དོ་ཟེར་ཨིན་མས། ད་རེས་སྤྱི་འོག་གཉིས་ཀྱི་མི་སེར་ཚུ་ཀ་ན་རྒེད་འོག་ལྟེ་བའི་ནང་གེ་སར་གླིང་རྒེད་འོག་བརྒྱུད་དེ་འགྱོཝ་ད་ཀི་ལོ་མི་ཊར་120དེ་ཅིག་ཡོདཔ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་3དང་4དེ་ཅིག་འགྱོ་དགོཔ་ཐོན་ཏེ་འདུག། ཨིན་རུང་བྱུ་རུ་སྒང་ལས་ཡང་ལམ་ཅིག་ཡོད་དེ་ར་འབད་རུང་ལམ་གྱི་གནས་སྟངས་འདི་གེ་སར་གླིང་རྒེད་འོག་བརྒྱུད་དེ་ཡོད་མི་ལམ་འདི་བཟུམ་སྦེ་མེད་ཟེར་བཤད་ཅི། ང་བཅས་ཕར་རྒེད་འོག་ནང་ལུ་མ་པ་ལས་ར་བཅའ་མར་གཏོགས་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ག་ར་ཁག་ཆེ་ཏོག་ཏོ་ང་བཅས་ར་ཡར་རྒེད་འོག་ནང་ལས་ཏེ་ང་བཅས་ཀྱི་ལམ་ལུགས་ར་འབད་དེ་གིས་འབད་རུང་དེ་ནང་དེ་ནི་ལས་འཆར་གཞི་གོང་འཕེལ་ག་ཅི་གི་ཐད་ལས་འབད་དེ་གིས་འབད་རུང་ཏེ་རྒེད་འོག་ནང་ང་བཅས་ཀྱིས་མི་ཊིང་ནང་བཅའ་མར་གཏོགས་མ་ཚུགས་པ་ཅིན་མི་སེར་གྱིས་ཧ་མི་གོ་ཡ་ལགས། ཧ་མ་གོཝ་ད་ར་འཐུས་འདི་ཨ་ནི་སྦེ་ཤོར་འགྱོཝ་མས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་དེ་གིས་ཏེ་རྒེད་འོག་འདི་གནམ་མེད་ས་མེད་ཐག་རིང་ནི་དེ་གིས་ད་ལྟོ་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ཏེ་རྒེད་འོག་འདི་ཡོད་ཟེར་ཞུ་ནི་སྦེ། མི་ཊིང་འདི་ཚུ་ང་བཅས་ཀྱི་ནང་ལུ་ད་ཁྲིག་ཁྲི་སྐབས་འདི་ཕྱེད་ཀ་ལས་ཙམ་ཅིག་བདའ་ཟུན་མས་ལགས། ཏེ་ག་ཅི་སྦེ་སླབ་པ་ཅིན་འགོ་ལས་མཇུག་ཐག་ཐག་མ་ནོན་པ་ཅིན་ཏེ་འདི་གི་གསུང་ར་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ཏེ་ག་ཅི་སྦེ་སླབ་པ་ཅིན་ཡར་ང་བཅས་དུས་ཚོད་ཁར་ལྷོད་མི་ཚུགས་པས། ཐ་ན་ལུ་ག་རི་དང་སྣུམ་འཁོར་དང་ཨ་ནི་ཚུ་གཅིག་ཁར་དུས་ཚོད་ཁར་ཐོབ་མི་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འདི་རྒེད་འོག་ཐག་རིང་ནི་འབད་ནི་གིས་ཏེ་ཟད་འགྲོ་ཡང་གནམ་མེད་ས་མེད་འགྱོཝ་མས། ཏེ་ལམ་ཐག་གནམ་མེད་ས་མེད་རིངམ་མས་ཟེར་ཞུ། ད་རུང་མི་ཚུ་གིས་སླབ་མི་ནང་རྒེད་འོག་ནང་སྣུམ་འཁོར་གླ་ཁར་ལེན་ཏེ་འགྱོ་བའི་སྐབས་དངུལ་ཀྲམ་4000སྤྲོད་དགོ་ཟེར་ཨིན་མས། ཨ་ལན་ཅིག་གི་སྡེ་ཚན་ནང་འབད་བ་ཅིན་ཨ་ཙི་ཅིག་ང་བཅས་མི་སེར་འདི་ཚུ་ཨ་ཙི་ཕྱུགཔོ་འགྱོཝ་མས་ལགས། ཏེ་དེ་མེན་འདི་ཏེ་གནམ་མེད་ས་མེད་ཅིག་ད་ཕྲང་སྟེ་ར་ཞུ་དགོ་ལགས། ནཱ་ལྷོད་མི་ནང་ལུ་ཐ་ན་ལུ་ད་རྡོག་མ་ཅིག་བཟའ་ནི་གི་ཏི་རུ་ཡང་མེད་པར་སྡོད་དགོ་པས་ཟེར་ཞུ་ནི་ལགས། ཏེ་ནཱ་ལས་ཕར་ཨ་ནི་སྦེ་ཨ་ནི་བཟུམ་གྱི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ཕར་འགྱོ་དགོ་པ་ཅིན་ཏེ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། རྒེད་འོག་སྤོ་ལོ་འབདཝ་ད་ལུ་ཕྲང་ཕྲང་ས་ར་རྒེད་འོག་ནང་འགྱོ་སྟེ་གིས་སྦེ་ཏེ་ཁོང་གིས་ད་འགོ་དཔོན་འདི་ཚུ་ཁར་འབྲེལ་བ་འཐབ། རྒེད་འོག་གི་ད་རྒཔོ་དམངས་མི་འདི་བཟུམ་སྦེ་ར་ད་འདི་ནང་ལུ་བདག་སྐྱོང་ཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ལཱ་ཕྱེད་ཀ་དེ་ཅིག་འདི་ད་ཁོང་ར་ཐད་ཀར་དུ་འབད་ཚུགས་ཡོད་པ་ལགས། ཏེ་མ་བཏུབ་འདྲཝ་ཅིག་འབད་བ་ཅིན་ཏེ་འཕྲལ་ལས་ར་ཁོང་གིས་ད་རུང་ཕར་ལུ་ཅོག་གོ་རྐྱབ་སྟེ་གིས་འབད་སའི་ས་གོ་ཅིག་འདུག། ད་འདི་མེན་པ་ཅིན་ང་བཅས་ཀྱིས་ཏེ་ཕར་འགྱོ་འཕྲལ་རེ་སྐབས་ཅིག་ཏེ་ད་འགོ་དཔོན་ཅིག་ང་བཅས་ཀྱིས་འབྲེལ་བ་འཐབ་མ་ཚུགསཔ་ད་ར་ང་བཅས་ཀྱིས་ཉིནམ་གཅིག་གི་དང་པ་ལུ་ལཱ་ཐུ་ཆ་རང་གི་ལཱ་འགྱོ་མ་བཏུབ། ཏེ་ཨ་ནི་བཟུམ་སྦེ་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ཀ་ན་རྒཔོ་གིས་སླབ་མི་ནང་སྤྱི་འོག་གཉིསཔོ་འདི་རྒེད་འོག་ལས་ཐག་རིང་ནི་འདི་གིས་རྒེད་འོག་ནང་ཞལ་འཛོམས་དང་གཞན་མི་ལས་རིམ་ཚུ་ནང་སྤྱི་འོག་འདི་ནང་གི་མི་ཚུ་འབོ་ནི་མེད་ཟེར་ཨིན་མས། ཨིན་རུང་ས་གནས་གཞུང་གི་འགོ་དཔོན་ཚུ་གིས་ཞབས་ཏོག་ཁག་ཆེ་ཏོག་ཏོ་བྱིན་དགོཔ་ཡོད་མི་ཚུ་སྤྱི་འོག་ནང་ལུ་འགྱོ་སྟེ་ར་བྱིན་དོ་ཟེར་བཤད་ཅི། འགྲོ་འགྲུལ་འབདཝ་ད་ག་རི་ཨིན་པས་ལགས། ཏེ་ག་རི་གི་མཐུན་རྐྱེན་མར་ཁུ་ཨིན་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་མར་ཁུ་གི་ཚད་གཞི་འདི་ཏེ་ང་བཅས་ར་ག་ར་རྒེད་འོག་ཆུང་ཀུ་འབད་རུང་སྦོམ་འབད་རུང་ཏེ་འདྲ་མཉམ་ལས་བརྒལ་མིན་འདུག། དེ་ལས་ང་བཅས་ཀྱི་ཏི་རུ་མར་ཁུ་གི་མ་ལངམ་བཞིན་དུ་ར་དེ་ལས་ཏེ་ང་བཅས་ཀྱི་ཏི་རུ་ཏེ་ཡར་དང་མར་ཏེ་འབད་ནི་ལུ་ཏེ་དཀའ་ངལ་འདུག། རྒེད་འོག་གི་ས་གོ་དམ་འབད་འབད་ཞིན་ན་ཐག་རིང་སར་འགྱོཝ་ད་ལུ་དཀའ་ངལ་འདི་ཨ་ནི་འདུག་ཟེར་ཞུ་ནི་ལགས། སོ་སོ་མི་སེར་འདི་ཚུ་ནཱ་འོངམ་ད་ཏེ་རྒེད་འོག་ནང་ག་ཡང་མིན་འདུག་ཟེར་མི་ཅིག་ཏེ་སྟབས་མ་བདེཝ་ཨ་ནི་འདུག། ཏེ་ཞབས་ཏོག་འདི་མ་ཕུལ་བར་ཕར་ཡང་མི་སེར་འབད་འབད་ག་ལས། ཏེ་ཧེ་མའི་འབྲུག་རྗེ་གངས་རྩེ་བཟའ་གི་འཐུས་མི་འགྱུར་མེད་དབང་ཕྱུག་དང་གཅིག་ཁར་བརྒྱུད་འཕྲིན་ནང་སྦེ་འབྲེལ་བ་འཐབ་པའི་སྐབས་ཁོ་གིས་སྤྱི་འོག་གཉིས་ཀྱི་མི་སེར་ཚུ་ལུ་དཀའ་ངལ་ཡོདཔ་སྦེ་ཧ་གོ་མི་འདི་ཐབས་ལམ་ཚུ་སྟོན་ནི་གི་རྩིས་རྐྱབ་ཅི་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྒེད་འོག་སོ་སོ་བཟོ་ནི་གི་དོན་ལུ་སྤྱི་འོག་གཉིསཔོ་འདི་ནང་ལས་མི་རློབས་ཀྱི་གྱངས་ཁ་ཡང་ལངམ་སྦེ་འདུག་ཟེར་བཤད་ཅི། བྱུ་རུ་སྒང་དང་བ་ས་གནམ་ཤིང་སྒང་གི་མཐོ་སློབ་མཐོ་རིམ་ཚུ་ང་ར་གིས་ཨིན་བའིཊ་འབད་དེ་སྦེ་ནཱ་པྲའིམ་མི་ནིསྟར་ལུ་མཇལ་ཁ་ཅིག་ང་གིས། དེ་ལས་ཚོགས་དཔོན་མཆོག་ལུ་དེ་ལས་ལྡོག་ཕྱོགས་འགོ་ཁྲིདཔ་ལུ་དེ་ལས་ནཱ་ཁོང་ག་ར་གིས་དེ་ལས་ང་བཅས་ཨི་ཝེན་ཡར་ཧོམ་མི་ནིསི་ཊི་གི་ཡར་དེ་བློན་པོ་འདི་ང་བློན་པོ་ཤེས་རབ་མས། བློན་པོ་ཤེས་རབ་ལས་མཇལ་ག་ར་འབད་འོས་འབབ་འདུག་ཟེར་ཁོང་གིས་བྱིན་གེ་ཟེར་རུང་གཞུང་གིས་རྒྱབ་སྦེ་གནང་གེ་ཟེར་ང་བཅས་སླབ་ཅི་པ་ལགས། མ་གི་ང་ར་གིས་འདི་ས་བྱིན། དེ་དང་གཅིག་ཁར་ཀ་ན་རྒེད་འོག་གི་སྤྱི་འོག་གཉིསཔོ་འདི་གེ་སར་གླིང་རྒེད་འོག་ནང་བརྡབ་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་བྱུང་རུང་དེ་གིས་གྲུབ་འབྲས་ཅིག་སྟོན་མ་ཚུགསཔ་ཨིན་མས། ཏེ་བྱུ་རུ་སྒང་སྤྱི་འོག་ཚོགས་པ་གིས་སླབ་མི་ནང་སྤྱི་འོག་གི་མི་ཚུ་རྒེད་འོག་ལྟེ་བའི་ནང་འགྱོ་ནི་འདི་ལཱ་ཁག་ཡོདཔ་ལས་ད་རེས་ཀྱི་གཞུང་གིས་སྤྱི་འོག་གཉིསཔོ་འདི་རྒེད་འོག་སྦེ་བཟོ་མ་ཚུགས་རུང་གེ་སར་གླིང་རྒེད་འོག་དང་གཅིག་ཁར་བརྡབ་བྱིན་པའི་རེ་བ་ཡོད་ཟེར་ཨིན་མས། ད་ག་ནཱ་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་རྫོང་ནང་སྦེ་དབུ་འཛིན་གཉིས་དང་བླམ་གཅིག་གསར་བསྐོ་གནང་སྟེ་ལེགས་དར་གནང་ཡི། རྒྱལ་ཁབ་ནང་ཨམ་སྲུ་20000ལྷགཔ་ཅིག་ལུ་ཞིབ་འཇུག་འབད་ས་ལས་11%དེ་ཅིག་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་བྱུང་ཡོདཔ་ཨིན་མས། ད་ ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཆུ་ཚོད་12་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་17་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ལས་བུའི་བསྟུན་གྲོས་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་149,000སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་ད་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ས་ སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་ཤི་གཡུས་ཚན་ནང་ལུ་སྤྱི་ཟླ་7པའི་སྤྱི་ཚེས་17ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་འབད་བ་ཅིན་ཏེ་རང་སྲོག་བཅད་ནི་ཏེ་གཞན་སྲོག་གཅོད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ། ད་ད་ལྟོ་ བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་སློབ་དཔོན་གྱི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅི་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅི་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅི་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅི་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་ག་སོགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གི་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མ་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ། མ་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅི་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་དེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ་ཨ་ནི་ལུ་ཡིད་ཆེས་བསྐྱེད་སྦེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེ་མི་གི་མི་སེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གི་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁར་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འབད་བ་ཅིན་དང་པ་འདི་འདི་ཅིག་ར་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་འདི་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་གདོང་ཁ་ཨིན་པས། དེ་འབདཝ་ད་ཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ང་བཅས་ལུ་ལོངས་སྤྱོད་འོང་ནི་མིན་ནུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྡོདཔ་མས། ད་ག་ར་བཅུད་བསྡུ་སྟེ་གི་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་10་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་10་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གི་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གི་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་10་ཟེར། ཏེ་ཨ་ནི་སྡིག་པ་10་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་10་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་འབད་བའི་སྐབས་ལུ་ང་བཅས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནང་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་གསོབ་ད་ད་ལགས། ག་དེམ་ཅིག་གི་ཟུག་རྐྱབ་མས་ལགས། ག་དེམ་ཅིག་གི་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་གསོབ་མི་རང་ར་ཨིན་དེ་འབད་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་གསོབ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་གོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་གསོབ་ད་རུང་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་དེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་དེ་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནང་ལས་ཕར་སྲོག་གཅོད་ཡང་ཕར་གྱི་ཅུང་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྐྱབ་མི་ཕར་གྱི་དེ་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས་ལགས། ཨ་ནི་སྡུག་བསྔལ་དེ་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་དེ་བཟོད་གླགས་མིན་ནུག་པ་ལགས། ཕར་གྱི་དེ་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ད་ལས་བསགས་ནི་མས་པ་ལགས། ལས་དེ་རང་ལུ་ལས་དེ་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་དེ་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་དེ་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་དེ་ལུ་སྡུག་བསྔལ་མྱོངམ་མས་པ་དེ་ལགས། ཨ་ཕི་ཕར་ལུ་དེ་ལུ་མྱོང་མི་སྡུག་བསྔལ་དེ་རང་ལུ་མྱོང་དགོ་པས་པ་དེ་ལགས། ཕར་གྱི་སྡུག་བསྔལ་དེ་རང་ལུ་འཁོརཝ་མས་པ་དེ་ལགས། ཕར་ག་ཅི་འབད་མི་དེ་ཕ་རོལ་ལུ་ག་ཅི་མི་དེ་རང་ལུ་ཚུར་ད་འོངམ་མས་པ་དེ་ལགས། ཨ་ནི་འབད་ནི་དེ་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་དེ་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་དེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གི་སེམས་ཅན་ཅིག་བསད་དེ་འབད་ས་ཅིག་རུང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་འདྲ། ག་ར་ལུ་ང་བཅས་ར་གི་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གི་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། ཡོད་ནི་ལེ་ཤ་ཡོད་དོ་འོང་ཟེར་ཞུ་ནི། ང་བཅས་སེམས་ཁར་མི་དྲན། གདུང་བའི་ནད་མང་ཟེར་མི་འདི་ཏེ་ང་བཅས་ར་གི་མིག་གིས་མཐོང་ས་ལེ་ཤ་ཅིག་ཧེ་མ་ཏེ་རང་ཨ་ཙི་ཏེ་འདི་འདྲ་སྦེ་སྡོད་པའི་གི་ནམ་དུས་ནང་ལུ་རོགས་ལུ་ལགཔ་བཏོན་ག་ཅི་འབད་རུང་ཨ་ནི་བཟུམ་འབད་མི་འདི་ཨ་ཙི་ལོ་ཡར་འགྱོ་ཡི་ག་ལས་རང་ལུ་ཏེ་བཅོ་ཐབས་མེད་པའི་གི་ནད་གཞི་འདྲ་མིན་སྣ་ཚོགས་འཁོར་མི་ལེ་ཤ་ཡོད་ལགས། ད་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལུ་བསད་པ་ཅིན་རང་གི་ཚེ་ཐུང་མི་ཚེ་འདི་ལུ་ཨ་ནི་མས། ཚེ་ཤུལ་མ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་རང་གི་སྲོག་འདི་ཏེ་ག་ཅི་ལོ་རོགས་ཀྱི་སྲོག་འདི་རང་གིས་ལེན་ཆི་བ་འདི་སྨོ་ཤིག། ད་ཨ་ནི་ལོག་ཕར་ཚབ་མ་སྤྲོད་དགོ་པ་འདི་ལགས། ད་ཚབ་མ་འདི་ག་དེམ་ཅིག་སྤྲོད་དགོ་ཟེར་ག་ལས་དཔེ་ཆ་ནང་ལས་འབད་བ་ཅིན་ཚར་500་སྤྲོད་དགོ་ཟེར་ཨིན་ལགས། ཕར་ལས་སྲོག་གཅིག་ལས་བརྒལ་མ་ལེན་ཏེ་འབད་རུང་ནཱ་ལས་ཕར་ད་དེ་གི་སྲོག་འདི་སྲོག་ལན་ཚར་500་འཇལ་དགོ་ཟེར། ཚར་500་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ད་དེ་ཁར་ལྷོད་པའི་ག་ལས་འདི་ང་མི་སྤྲོད་པར་མ་སྤྲོད་པར་བཞག་ད་ནི་ཟེར་འགྱོ་མི་བཏུབ་ལགས། དེ་ག་ལས་ལས་འདི་གིས་དེད་དེ་འོང་མི་ག་ལས་ད་དེ་གི་ཤུལ་མ་ད་ཨ་ནི་ད་ལྟོ་ང་བཅས་ཀྱིས་ཕར་བསད་མི་གི་མི་འདི་དེ་ལས་ཏེ་ལས་འདི་གིས་འབད་འཕྲིན་ལས་དོ་རུང་མི་ཨིན་རུང་ག་ཅི་ཨིན་རུང་སེམས་ཅན་ཨིན་རུང་གཅིག་གི་སྐྱེ་བ་ལེན་འོང་མི་འཕྲིན་ལས་དེ་ལས་དེ་གིས་རང་གི་སྲོག་འདི་མ་པ་ལས་ར་དེ་གིས་འཕྱོག་སྟེ་གི་སྦེ་རང་བསད་ར་བསད་འོང་པ་ལགས། ཏེ་ཨ་ནི་བཟུམ་འབད་བའི་ག་ལས་ཏེ་ཨ་ནི་སྐྱེ་བ་500་གི་བར་ན་ལུ་རང་གི་སྲོག་ལན་འཇལ་དགོ་པའི་གི་ཏེ་ཨ་ནི་བཟུམ་གྱི་དེ་ལས་ནོར་ནཱ་ལས་ཕར་ཏེ་དེ་གི་ཤུལ་ད་དེ་གིས་སྦེ་མི་ཡི་གི་ལུས་རྟེན་ཐོབ་སྟེ་འབད་རུང་ཚེ་ཐུང་ཀུ་ཡུན་རིངམོ་སྦེ་མ་སྡོད་ནི་གི་ཏེ་ཨ་ནི་བཟུམ་གྱི་ལེ་ཤ་ཡོད་ལགས། དེ་གི་ནང་དེ་ཉིད་ལས་དམིགས་བསལ་དུ་ད་ང་བཅས་ག་ར་གིས་མཁྱེན་དགོཔ་འདི་ལགས། མི་ཅིག་བསད་རུང་འདྲ། སེམས་ཅན་ཅིག་བསད་རུང་འདྲ་ལགས། ང་བཅས་ཀྱིས་གནམ་མེད་ས་མེད་ཉེན་ཁ་སྦོམ་ཚབས་ཆེན་ད་ང་བཅས་ཀྱི་སེམས་ཁར་བཞག་དགོཔ་འདི་ར་དཔེ་ཆ་ནང་ལས་ བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོདཔ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོཝ་མས་པ། ཏེ་ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་ཨིན་མས་ཟེར་ཞུ་ནི། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ། དེ་ལས་ལོག་སྟེ་བདུན་གྱི་གནས་ཚུལ་མཇུག་བསྡུ་སྟེ་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་49སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1760159ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་ད་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་17ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་ 12444 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024 དང་2025 ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་8 པའི་སྤྱི་ཚེས་7 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138 དང་1768 2164 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10 པ་དང་12 པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60 དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8 པའི་སྤྱི་ཚེས་19 གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7 པའི་སྤྱི་ཚེས་31 གི་དྲོ་པ་ཆུ་ཚོད་10 ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23 གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དབུ་འཛིན་གཉིས་དང་བླམ་གཅིག་གསར་བསྐོ་གནང་སྟེ་ལེགས་དར་གནང་ཡི། དཔལ་འབྱོར་ལྷན་ཐབས་ལས་རིམ་གྱིས་དངུལ་ཀྲམ་ཐེར་འབུམ་ 15 ཡོད་མི་ཚུ་ལོ་གཉིས་ཀྱི་ནང་འཁོད་ལག་ལེན་འཐབ་ནི་ཨིན་མས། རྒྱལ་ཁབ་ནང་ཨམ་སྲུ་སྟོང་ཕྲག་ 21 ལྷགཔ་ཅིག་ལུ་ཞིབ་འཇུག་འབད་ས་ལས་བརྒྱ་ཆ་ 11 དེ་ཅིག་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་བྱུང་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དབུ་འཛིན་གཉིས་དང་བླམ་གཅིག་གསར་བསྐོ་གནང་སྟེ་ལེགས་དར་གནང་ཡི། ཏེ་དབུ་འཛིན་གཉིསཔོ་དེ་ཡང་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཤད་གྲྭ་དང་སྤུ་ན་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེ་བཤད་གྲྭ་དེ་ལས་བླམ་གསརཔ་དེ་ཇ་གར་རཱཇ་གི་རི་གི་བླམ་ཨིན་མས། སྤུ་ན་ཁ་ལོ་པའི་ས་ལས་ཨིན་མི་མཁན་པོ་ཡེ་ཤེས་རྡོ་རྗེ་དེ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཤད་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་ལོ་ 12 ལས་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་འཛུལ་བའི་ཤུལ་མ་རྟ་མགོ་བཤད་གྲྭ་ལས་མཐར་འཁྱོལ་ཡོདཔ་ཨིན་མས། དེ་ལས་སྤ་རོ་གསང་ཆེན་ཆོས་འཁོར་མཐོ་རིམ་བཤད་གྲྭའི་སློབ་དཔོན་སྦེ་ལོ་གསུམ་དང་ཐིམ་ཕུག་རྟ་མགོ་ཆེ་མཐོ་རིག་པའི་སློབ་གྲྭའི་ལེགས་བཤད་པ་གོངམ་སྦེ་ལོ་ངོ་བཞི་ལྷགཔ་ཅིག་དེ་ལས་རྡོར་གདན་གཙུག་ལག་སློབ་གྲྭ་ནང་མཁན་པོའི་གོ་གནས་བཞེས་ཏེ་ལོ་ངོ་གསུམ་གྱི་རིང་ཕྱག་ཞུ་ནུག། སྤ་རོ་རྡོ་དཀར་རྒེད་འོག་གཡུས་དབུས་སུ་ནང་ལས་སྐྱེས་ལོ་ 44 ལང་མི་མཁན་པོ་བསོད་ནམས་རྒྱལ་མཚན་དེ་སྤུ་ན་ཁ་ལུ་ཡོད་པའི་གསང་ཆེན་རྡོ་རྗེ་ལྷུན་གྲུབ་ཨ་ནེ་གཙུག་ལག་སློབ་གྲྭ་གི་དབུ་འཛིན་གསརཔ་སྦེ་བསྐོ་བཞག་གནང་ནུག། དབུ་འཛིན་གསརཔ་བསོད་ནམས་རྒྱལ་མཚན་གྱིས་སྐྱེས་ལོ་དགུ་ལས་བདེ་ཆེན་ཕོ་བྲང་སློབ་གྲྭ་ལྟེ་བ་ནང་འཛུལ་ཡོདཔ་ད་བཤད་གྲྭ་དེ་རྒྱ་གར་ཧི་མ་ཅལ་ལུ་ཡོད་པའི་ཏཱའི་སི་ཏུ་རིན་པོ་ཆེའི་གདན་ས་ཤེས་རབ་གླིང་ལས་མཐར་འཁྱོལ་ཏེ་སྤྱི་ལོ་ 2013 ལུ་མཁན་པོའི་ལག་ཁྱེར་ཐོབ་ནུག། དེ་ལས་སེའུ་ལ་བཤད་གྲྭ་ནང་ལོ་གཅིག་དང་ཁོ་ཐང་རིན་ཆེན་གླིང་བཤད་གྲྭ་ནང་ལོ་བཞི་གི་རིང་སློབ་དཔོན་སྦེ་ཕྱག་ཞུ་ཡོདཔ་མ་ཚད་ད་རེས་དབུ་འཛིན་སྦེ་མ་བསྐོ་བའི་ཧེ་མ་ལེགས་བཤད་འབྱུང་གནས་སློབ་གྲྭའི་དབུ་འཛིན་འོགམ་སྦེ་ཕྱག་ཞུ་ཡོདཔ་ཨིན་མས། ཇ་གར་རཱཇ་གིར་གྱི་བླམ་གསརཔ་དེ་ཐིམ་ཕུག་སྨད་དབང་རྒེད་འོག་གཡུས་དར་ལོ་ཁ་ལས་སྐྱེས་ལོ་ 48 ལང་མི་མཁན་པོ་ལེགས་སྐྱིད་མཁའ་འགྲོ་ཨིན་མས། བླམ་ལེགས་སྐྱིད་མཁའ་འགྲོ་གིས་སྐྱེས་ལོ་ 13 ལས་དགེ་སློང་ནང་འཛུལ་ཏེ་འཛིན་རིམ་དགུ་པ་དེ་སྤྱི་ལོ་ 2003 ལུ་རྟ་མགོ་ནང་པའི་མཐོ་རིམ་བཤད་གྲྭ་ལས་མཐར་འཁྱོལ་ནུག། ཁོ་གིས་ལོ་གསུམ་ཕྱོགས་གསུམ་ཡང་ཚར་གཉིས་བཅད་ཡོདཔ་ད་སྤྱི་གཞི་དགོན་པའི་སློབ་གྲྭའི་དབུ་འཛིན་སྦེ་ལོ་གསུམ་དང་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་མཁན་པོ་སྦེ་ལོ་དགུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་བསྡུ་ལེན་འབདཝ་ཨིན། བང་ལ་དེཤ་གི་རྒྱལ་ས་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་གིས་ཌ་ཀ་གི་ཕྱི་ཁ་ལུ་དཔེ་ཆ་ལྟ་མི་འབྲུག་པའི་སློབ་ཕྲུག་ཚུ་ཁོང་ར་གི་ཉལ་ཁང་ནང་ར་སྡོད་དགོ་པས་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་གནང་ཟེར་ཞུ་བ་འབདཝ་ཨིན་མས། ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཁོང་ཆ་ཁྱབ་ཌ་ཀ་ཁ་ཐུག་འོང་ནི་གི་རྩིས་མ་རྐྱབ་ཟེར་ཨིན་མས། བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ནང་ལུ་བཀོད་མི་ནང་ལུ་ནངས་པ་འབྲུག་མཁའ་འགྲུལ་གྱི་གནམ་གྲུ་ཅིག་བཏང་ནི་སྦེ་ཡོདཔ་ལས་ཌ་ཀ་ལུ་ཡོད་མི་འབྲུག་རྒྱལ་ཁབ་ནང་ལུ་ལོག་ནི་གི་དང་འདོད་ཡོད་མི་ཚུ་གིས་ཌ་ཀ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱིས་དངུལ་ཀྲམ་ཐེར་འབུམ་ 15 ཡོད་མི་ཚུ་ལོ་གཉིས་ཀྱི་ནང་འཁོད་ལུ་ལག་ལེན་འཐབ་ནི་ཨིན་མས། དེ་ཡང་ཁ་ཙ་ས་གནས་གཞུང་དང་གཅིག་ཁར་ལོ་ལྔའི་འཆར་གཞི་ 13 པའི་མཉམ་འབྲེལ་ཞལ་འཛོམས་ཚོགས་པའི་སྐབས་ལུ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་གསལ་ཞུ་ཕུལ་ནུག། ད་རུང་དཔལ་འབྱོར་ལྷན་ཐབས་ལས་རིམ་འདི་གིས་དཔལ་འབྱོར་གོང་འཕེལ་དང་ལཱ་གཡོག་གི་གོ་སྐབས་བཟོ་ནི་དེ་ལས་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་དེ་ཡར་སེང་འབད་ནི་ཚུ་ཚུད་དེ་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་འདི་གིས་གདམ་ཁ་རྐྱབ་སྟེ་ཡོད་པའི་བཟོ་གྲྭ་ཁང་ཚུ་ནང་ལས་ནང་འཁོད་ཀྱི་ཐོན་སྐྱེད་འདི་བརྒྱ་ཆ་ 30 གིས་ཡར་དྲག་བཏང་ནི་དང་ན་གཞོན་ལཱ་གཡོག་མེད་པའི་ཚད་གཞི་བརྒྱ་ཆ་ 7 གིས་མར་ཕབ་འབད་ནི་དེ་ལས་གདམ་ཁ་རྐྱབ་སྟེ་ཡོད་པའི་ལས་སྡེ་ཚུ་གི་རྩིས་ཚད་འདི་ཡང་བརྒྱ་ཆ་ 5 གིས་མར་ཕབ་འབད་ནི་གི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་ཤུལ་མའི་ལོ་ལྔ་ནང་ལུ་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ཐེར་འབུམ་ཕྱེད་དང་གསུམ་ལུ་ཡར་སེང་འབད་ནི་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གིས་སྙན་ཞུ་གསལ་ཞུ་འབད་མི་ནང་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་དངུལ་ཀྲམ་ཐེར་འབུམ་རེ་ལྟ་བཤལ་དང་ནང་བཟོ་དང་བཟོ་གྲྭ་ཆུང་བ་གོང་འཕེལ་བཏང་ནི་དེ་ལས་སྐྱིན་འགྲུལ་བཏང་ནི་དང་རྒེད་འོག་རེ་ལས་ཐོན་སྐྱེད་རེ་གི་དོན་ལུ་བགོ་བཀྲམ་འབད་ནུག། དེ་ལས་ཚོང་གྲྭ་ཡར་དྲག་བཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ཚོང་ལཱ་འགོ་བཙུགས་མི་ཚུ་གི་དོན་ལུ་དངུལ་ཀྲམ་ས་ཡ་ 900 དེ་ལས་དངུལ་ཀྲམ་ས་ཡ་ 730 འདི་ཚོང་འབྲེལ་གསར་གཏོད་ཀྱི་དོན་ལུ་བགོ་བཀྲམ་འབད་ཡོདཔ་ཨིན་མས། དེ་བཟུམ་སྦེ་བདེ་སྲུང་སྦྱོང་བརྡར་རིག་རྩལ་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་གཉིས་དང་ན་གཞོན་ལཱ་གཡོག་དང་ཤེས་ཡོན་དེ་ལས་སྦྱོང་བརྡར་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་དེ་ལས་བཟོ་སྐྲུན་གྱི་དོན་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དང་དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་གི་དོན་ལུ་དངུལ་ཀྲམ་ས་ཡ་ 100 བགོ་བཀྲམ་འབད་ནུག། དཔལ་འབྱོར་ལྷན་ཐབས་ལས་འགུལ་ཡིག་ཚང་དང་འཁྲིལཝ་ད་སྤྱི་ཟླ་ལྔ་པའི་ནང་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་བྱིན་མི་ནང་ལས་དངུལ་ཀྲམ་ཐེར་འབུམ་གཅིག་འདི་ན་གཞོན་ཚུ་ལུ་རིག་རྩལ་དང་སྦྱོང་བརྡར་དེ་ལས་ཚོང་ལཱ་ལས་རིམ་གྱི་དོན་ལུ་དང་དངུལ་ཀྲམ་ས་ཡ་400་མ་ལངམ་ཅིག་ལོ་ཐོག་དང་སྒོ་ནོར་ཐོན་སྐྱེད་གཙོ་རིམ་གྱི་དོན་ལུ་བགོ་བཀྲམ་འབད་ནུག། དེ་ལས་དངུལ་ཀྲམ་ཐེར་འབུམ་500་འདི་གཞུང་གིས་མི་སེར་ཚུ་ལས་སྒོ་ནོར་དང་སོ་ནམ་གྱི་ཐོན་སྐྱེད་ཚུ་ཉོ་ནིའི་ལས་རིམ་གྱི་དོན་ལུ་བགོ་བཀྲམ་འབད་ཡོདཔ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་འདི་གིས་མི་སེར་སོ་ནམ་གྱི་ལཱ་འབད་མི་70000་ལྷགཔ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཨམ་སྲུ་20000་ལྷགཔ་ཅིག་ལུ་ཞིབ་འཇུག་འབད་ས་ལས་བརྒྱ་ཆ་11་དེ་ཅིག་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་བྱུང་ཡོདཔ་ཨིན་མས། དེ་ཡང་ཁ་ཙ་ཁ་ཉིནམ་གསོ་བའི་ལྷན་ཁག་གིས་གསར་བཏོན་འབད་མི་རྒྱལ་ཡོངས་གསོ་བའི་ཞིབ་འཇུག་ཐེངས་ལྔ་པའི་ནང་ལུ་བཀོད་དེ་འདུག། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ལུ་བརྟེན་ལུས་དང་སེམས་དེ་ལས་འདོད་སྤྱོད་བཟུམ་མའི་གི་རྩུབ་སྤྱོད་གཞན་ཚུ་བྱུངམ་མས་ཟེར་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་གི་སྐབས་རྒྱལ་ཁབ་ནང་འཁོད་ལུ་སྐྱེས་ལོ་15་ལས་65་གི་བར་ན་འབད་མི་ཨམ་སྲུ་ཚུ་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་ག་ཅི་བཟུམ་ར་བྱུང་དོ་ཡོདཔ་ཨིན་ན་བལྟ་ནིའི་ཞིབ་འཇུག་ཅིག་འབད་ནུག། ཞིབ་འཇུག་གི་སྐབས་ཨམ་སྲུ་ཆ་ཁྱབ་ལུ་ཁོང་རའི་གཉེན་དྲུང་ཚུ་གིས་ལཱ་གཡོག་ཚུ་འཚོལ་མ་བཅུག། ཡང་ཅིན་འོང་འབབ་ཚུ་བཟོ་མ་བཅུག། དེ་ལས་ཁོང་གི་འོང་འབབ་དང་འབྱུང་ངེས་ཚུ་གནང་བ་མེད་པར་འབག་མ་འབག་དང་ལཱ་གཞན་གྱི་དོན་ལུ་ཏི་རུ་ལངམ་སྦེ་ཡོད་དེ་འབད་རུང་ཁྱིམ་ནང་གི་འགྲོ་སོང་ཚུ་མ་བྱིན་པར་བཞག་ཡི་ག་མ་བཞག་ག་ཟེར་བའི་དྲི་བ་ཚུ་བཀོད་ནུག། དེ་ཡང་བསམ་ལན་བཀོད་མི་བརྒྱ་ཆ་7་ལྷགཔ་ཅིག་གིས་ཁོང་རའི་མི་ཚེ་ནང་དེ་བཟུམ་མའི་རྩུབ་སྤྱོད་བྱུང་ཡི་ཟེར་བཤད་ཡོདཔ་ཨིན་མས། ཏེ་ལོ་ཚད་ཀྱི་ཐད་ཁར་འབད་བ་ཅིན་དཔལ་འབྱོར་གྱི་རྩུབ་སྤྱོད་འདི་མང་སུ་ཅིག་གིས་ར་སྐྱེས་ལོ་21་ལས་24་གི་བར་ན་འབད་མི་ཨམ་སྲུ་ཚུ་ལུ་བྱུང་དོ་ཡོདཔ་ཨིན་མས། ད་རུང་ཞིབ་འཇུག་དེ་ནང་མཐོ་རིམ་ཤེས་ཚད་ཡོད་མི་ཚུ་དང་ཕྱདཔ་ད་འབྲིང་རིམ་གྱི་ཤེས་ཚད་ཡོད་མི་ཚུ་ལུ་དཔལ་འབྱོར་གྱི་རྩུབ་སྤྱོད་མང་སུ་བྱུང་དོ་ཡོདཔ་སྦེ་མཐོང་ནུག། མི་སྡེ་ལས་ཚོགས་ཅིག་ཨིན་མི་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་དཔལ་འབྱོར་དང་འབྲེལ་བའི་རྩུབ་སྤྱོད་དེ་གིས་སེམས་ཁམས་འཕྲོད་བསྟེན་ལུ་ཡང་གནོདཔ་ཨིན་ཟེར་བཤད་ཅི། ཏེ་ཏི་རུ་ལ་བ་ཁ་མེད། ཏེ་དེ་ལས་རོགས་འགྱོ་ས་རང་མ་ལྷོད། ཏེ་རོགས་བཟའ་མི་འདི་རང་བཟའ་མ་ཚུགས། རང་གི་ཨ་ལུ་ལུ་རོགས་ཀྱི་ཨ་ལུ་བཟུམ་སྦེ་སྨོ། ཨ་ནི་སྦེ་ག་ཅི་སྨོ་ལེགས་ཤོམ་བྱིན་དགོ་མནོ་སྟེ་འབད་རུང་ར་བྱིན་མ་ཚུགས། ཨ་ནི་འབདཝ་ད་གནམ་མེད་ས་མེད་སེམས་ཁམས་ཀྱི་ནད་གཞི་ཐོབ་ནི་གི་ཨ་ནི་དཀའ་ངལ་ཨ་ནི་ག་ཅི་ལོ་ཅཱན་སེསི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན། ད་རུང་མོ་གིས་སླབ་མིའི་ནང་ཕོ་མོ་ག་ཨིན་རུང་ཟད་འགྲོ་གི་ཐད་ཁར་ཁོང་རའི་གཉེན་གྲོགས་ལུ་བརྟེན་སྡོད་མི་ཚུ་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་བྱུངམ་ལས་གཉེན་གྲོགས་འདུ་ཤེས་དང་བརྩེ་གདུང་ཡང་དེ་ཅིག་ར་མི་འོང་པས་ཟེར་ཨིན་མས། དེ་འབདཝ་ལས་མོ་གིས་འབད་བ་ཅིན་དེ་བཟུམ་མའི་རྩུབ་སྤྱོད་ཀྱི་སྐོར་ལས་གོ་བརྡ་སྤེལ་ཏེ་མི་ཚུ་ལུ་ཁོང་རའི་དབང་ཆ་ག་ཅི་བཟུམ་ར་ཡོདཔ་ཨིན་ན་ཧ་གོ་བཅུག་དགོཔ་འདུག་ཟེར་བཤད་ཅི། ཨིན་རུང་ང་བཅས་རྒྱང་བསྒྲགས་ཀྱི་འབྲེལ་བ་འཐབ་ཡོད་མི་མི་མང་ཤོས་ཅིག་གིས་ར་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཟེར་མི་འདི་ག་ཅི་ཨིན་ན་ཡང་མི་ཤེས་པས། ཏེ་ཁོང་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཀྱི་སྐོར་ལས་གོ་བ་ཤེས་པའི་ཤུལ་ཁོང་གི་ཁ་ཐུག་ལས་ཡང་བསམ་འཆར་འདྲཝ་མ་འདྲཝ་སྦེ་བཀོད་ནི་འདུག། ད་ལྟོ་ཚུན་ཚོད་འབདཝ་ད་ང་གིས་རེ་རེ་གཉིས་མཐོང་ཡི་ལགས། མངམ་འདི་མ་མཐོང་། རེ་རེ་གཉིས་ཨ་ནེ་སྦེ་བལྟ་འབདཝ་ད་ཏེ་ཉིནམ་ཨམ་སྲུ་འདི་གིས་དཀའཝ་སྤྱད་ཏི་རུ་སྒྲུབ། དེ་ལས་ཕྱི་རུ་འབདཝ་ད་ཏེ་རྨགཔ་འདི་གིས་ཏི་རུ་འདི་ཕར་པར་ཊི་ནང་པར་ཊི་དང་དེ་ལས་ཀེ་རོ་ཀེ་ནང་ལས་ཕར་ཨ་ནེ་སྦེ་སྤྲོ་བ་བཏོན་ཨ་ནེ་སྦེ་ཏི་རུ་ལ་སོགས་ཨ་ནེ་སྦེ་རེ་རེ་གཉིས་གཉིས་ཏེ་ང་གིས་མཐོང་ཡི་ལགས། ང་རའི་གི་ཁ་ཐུག་ལས་འབད་བ་ཅིན་ད་བུམོ་གི་ཐད་ཁར་ཡོདཔ་ད་ཨི་ཀོ་ནོ་མིག་ཝའི་ལེནསི་ཟེར་མི་འདི་ཨ་ནི་ཉམས་མྱོང་འབད་ས་འདི་མ་མཐོང་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་རའི་གི་ཨ་པ་དང་ཨའི་གིས་འབད་དེ་འབད་རུང་ར་ང་རའི་ཁྱིམ་ནང་ལུ་འདི་ད་ཏོ་ལོབ་ཟེར་སླབ་མས་སྨོ་ལགས། སེ་ལ་རི་ཐོབ་མི་འདི་ཨ་པ་རྐྱངམ་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ནམ་ར་འབད་རུང་ར་ང་གི་ཨའི་དང་ཨ་པའི་བར་ན་ལུ་ཁ་ཤས་རྐྱབ་ས་མ་མཐོང་ལགས། ཨ་པ་གིས་ཏི་རུ་འབག་མས་ཨའི་གིས་མི་འབག་པས་ག་དེ་སྦེ་ཨིན་ན་ཟེར་སླབ་ས་འདི་མ་མཐོང་ཟེར། ཏེ་ཉམས་མྱོང་དང་ཨ་ནི་ཚུ་ཐད་ཁར་ད་ག་ནི་ཡང་མ་མཐོང་ཟེར་ཞུ་ནི་ཨིན། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་ཚུ་རྩུབ་སྤྱོད་ཡོད་པའི་གནས་སྟངས་ལས་ཐོན་ཞིནམ་ལས་ལཱ་འབད་ཚུགས་པའི་ཐབས་ལུ་ལས་སྡེ་གི་ཧོངས་ལས་ཨམ་སྲུ་ཚུ་ལུ་ཚེམ་རྐྱབ་ནི་དང་ཐགས་འཐག་ནི་དེ་ལས་ཚོང་ལཱ་གི་སྦྱོང་བརྡར་ཚུ་བྱིན་དོ་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་དང་འཁྲིལཝ་ད་ཨམ་སྲུ་83་ལས་81་ལུ་ཁོང་རའི་མི་ཚེ་ནང་ལུས་དང་སེམས་དེ་ལས་འདོད་སྤྱོད་དང་དཔལ་འབྱོར་གྱི་རྩུབ་སྤྱོད་ཚུ་འབྱུང་འོང་ཟེར་ཨིན་མས། ཁྱོད་དང་ཁྱོད་རའི་ཆ་རོགས་ཚུ་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་སེལ་ཏེ་རྩུབ་སྤྱོད་ག་ཅི་བཟུམ་ར་བྱུང་སྟེ་འབད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འབྲེལ་བ་འཐབ་ནི་དང་ཡང་ཅིན་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་འཐུས་མ་ཕོག་པའི་བརྒྱུད་འཕྲིན་ཨང་1098་ནང་འབྲེལ་བ་འཐབ་དགོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་ཉི་ཤུ་དང་ཀ་བཞི་རྒེད་འོག་ནང་གི་མི་སེར་ཚུ་ད་རེས་ཨེ་མ་གི་ཐོན་ཤུགས་ལེགས་ཤོམ་སྦེ་ཡོད་མི་ལུ་བལྟ་སྟེ་སེམས་དགའ་སྟེ་འདུག། ཨིན་རུང་ཨེ་མ་གི་གོང་དེ་ན་ཧིང་བཟུམ་ཅིག་ཐོབ་མ་ཚུགས་རུང་དུས་ཅི་ཨེ་མ་ལོ་ལེགས་པའི་ཁར་བཙོང་མ་ཚུགས་པའི་དཀའ་ངལ་ཡང་མ་བྱུང་ཟེར་བཤད་ཅི། ཏེ་ཨེ་མ་ཚུ་ཉེ་འདབས་ཀྱི་རྫོང་ཁག་དང་ཐིམ་ཕུག་ལུ་འབག་སྟེ་བཙོང་དོ་ཡོདཔ་ད་ཨེ་མ་དེ་ས་གནས་དེ་ཚུ་ནང་ལུ་སྡོད་མི་མི་སེར་ཚུ་གིས་ཉོ་ཐོག་གཙོ་བོ་ཅིག་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་ཨེ་མ་བསྡུ་བའི་དུས་ཚོད་ཨིནམ་ད་ད་རེས་20རྒེད་འོག་ལི་ཙོང་ཁ་གཡུས་ཁའི་མི་ཚུ་ཨེ་མ་བཏོག་པའི་སྒང་ར་འདུག། དེ་ལས་ཨེ་མ་བཏོག་མི་ཚུ་ཕད་ཙི་ནང་སྡོད་ཞིནམ་ལས་ཉེ་འདབས་ཀྱི་ཁྲོམ་དང་ཐིམ་ཕུག་ལུ་འབག་སྟེ་བཙོངམ་ཨིན་མས། ཏེ་མི་ཚུ་གིས་སླབ་མི་ནང་དུས་ཅི་ཁོང་གིས་ཨེ་མའི་གོང་དེ་ན་ཧིང་བཟུམ་ཅིག་ཐོབ་མ་ཚུགས་རུང་ད་ལྟོ་ཚུན་ཚོད་ཁོང་ཆ་ཁྱབ་ཨེ་མ་བཙོང་མ་ཚུགས་པའི་དཀའ་ངལ་མ་ཐོན་ཟེར་བཤད་ཅི། ད་རུང་ཨེ་མ་ཉོ་མི་ལ་ལུ་ཅིག་ཁོང་གི་གཡུས་ཁར་ར་འོངམ་མས་ཟེར་ཨིན་མས། དེ་བཟུམ་སྦེ་ཀ་བཞི་རྒེད་འོག་གི་མི་སེར་ཚུ་གིས་ཡང་ཨེ་མ་ལོ་ལེགས་ཏེ་འབད་རུང་ད་རེས་ནངས་པ་ཁྲོམ་ཁ་ལས་ཕར་ཨེ་མ་ལེ་ཤ་ཡོད་ནི་དེ་གིས་གོང་དེ་དྲེ་གིས་སྦེ་མར་ཕབ་འགྱོ་སྟེ་ཡོདཔ་སྦེ་བཤད་ཅི། དུས་ཅི་ཐོན་སྐྱེད་འདུག། ཏེ་སྤུས་ཚད་ལེགས་ཤོམ་འདུག་ལགས་ཨིན་མས། ཏེ་གོང་གི་ཐིག་ཁར་ལྷོདཔ་ད་གོང་དེ་ན་ནིང་འབདཝ་ད་སྟོང་ཕྲག་གཉིས་གཉིས་བར་ལུ་སྟོང་ཕྲག་གཉིས་གཉིས་ཏེ་རེ་འཐབ་ཅི་ལགས། ཏེ་དུས་ཅི་དོང་ཞག་སྒོར་སྟོངམ་ཏེ་1400 500སྦེ་འཐབ་ཅི་ལགས། ད་ད་རེས་ཁར་ལྷོད་ཞིནམ་ལས་ཏེ་1100 200སྦེ་འཐབ་འཐབ་མས་ལགས། ཏེ་དེ་ར་འབད་རུང་བཏུབ་པས་ལགས། ཏེ་འཐབ་བཏུབ་མས་མནོ་བཏུབ་མས་ལགས། ཏེ་ཐོན་ཤུལ་དེ་ལས་རང་གི་ཚོང་གི་ཕར་ཚུར་འབག་འགྱོཝ་ད་ཤ་ར་ཤ་ར་བཙོང་ཚུགསཔ་ད་ཏེ་ཨ་ནི་བཏུབ་པས་མནོ་བཏུབ་མས་ལགས། ད་ལྟོ་ཚུན་ཚོད་ལགས་སྟོང་ཕྲག་30དེ་ཅིག་40དེ་ཅིག་འཐབ་འཐབ་འོང་ལགས། ཏེ་ད་དེ་ཕར་ད་ཨ་ཙི་ཐང་ནི་རེ་བ་ཡོད་ལགས། ད་ལྟོ་ཏེ་ཨེ་མ་གཏོང་ནི་ཡོད་ལགས། ཕྱེད་ཀ་ར་གཏོང་ནི་ཡོད་ད་ལྟོ་ཏེ་ལགས། ཕར་འབག་བཙོང་རུང་ཡང་ནོར་མས་ལགས། དེ་ལས་ནཱ་སྦེ་བླུག་སླབ་འབད་རུང་ཡང་ལེན་པ་ཐོབ་མས་ལགས། ཨེ་མ་འདི་ཏེ། ཏེ་གནམ་མེད་ས་མེད་ཁྱད་པར་མིན་འདུག་ལགས། ནཱ་ནེ་ལེ་ར་འབད་རུང་ད་ལྟོ་1200 300སྦེ་འབག་དོ་ལགས་ནེ་ལེ། ཏེ་ཕར་ར་འབག་བཙོང་པར་འགྱོ་རུང་ཡོདཔ་ཅིག་500 600ཨ་ནི་དེ་སྦེ་མི་འཐབ་པས་ལགས། ཨེ་མ་ཧོནམ་འདི་བཙོང་ནི་འདི་བཙོང་ཚུགས་པས་ལགས། བཙོང་ནི་འདི་ཏེ་ཐིམ་ཕུག་འབག་རུང་བཙོང་ཚུགས་པས། ཧོནམ་འདི་བོ་ར་རེ་སྟོང་ཕྲག་གཉིས་གཉིས། དམརཔོ་འདི་བོ་ར་རེ་སྟོང་ཕྲག་གསུམ་གསུམ་སྦེ་བཙོང་ཡི་ལགས། བོ་ར་འདི་བོ་ར་ཡོདཔ་ཅིག་15དེ་ཅིག་བཙོང་མ་ཚུགས་ལགས། ང་ར་ཅོམ་ཅོ་ལཱ་འབད་མི་མེད་པས། ཨིན་རུང་མི་ཚུ་གིས་ཚོད་བསྲེ་ཚུ་ཐིམ་ཕུག་ལུ་འབག་པའི་སྐབས་བཙོང་སའི་ས་གོ་མེདཔ་ལས་བཙོང་མི་ཚུགས་པས་ཟེར་བཤད་ཅི། ཐིམ་ཕུག་ཨ་ནི་ཚོད་བསྲེ་བཙོང་ས་འདི་ནང་རྐང་སྣམ་ཡོད་ལགས། ང་བཅས་པི་ལེ་ར་བཙོང་མ་བཏུབ་པར་ཡར་འབག་བསྐྱལ་ཟེར། ཡར་ཧུན་མར་འབག་ཟེར་མར་ཧུན་ཡར་འབག་ཟེར། དེ་ལས་ཨ་ནི་པུ་ར་ཚོང་བཏུབ་ཨ་ནི་བཟུམ་སྦེ་འབད་ད་རྐང་སྣམ་ཕོག་སྟེ་ར་ཡོད་ལགས། ཏེ་དུས་ཅི་ཁར་ལྷོད་པའི་སྒང་ལས་མར་བ་སྦེ་ས་གི་མི་ནང་འབག་སོང་ཟེར། མི་ནང་ལྷོད་པའི་སྒང་ལས་མི་ནང་ཆརཔ་གིས་པུ་ར་དག་པ་སྦེ་ཊཱག་གིས་བརྡབ་སྦེ་འབད་བའི་སྒང་ལས་མི་ནང་ཡང་ཏེ་སྐམ་སྐྱེར་འོག་ལས་མེད། ཏེ་རྐང་སྣམ་འདི་ཏེ་ད་རྐང་སྣམ་ཕོག་ཕོག་ས་ར་ང་བཅས་མི་སེར་གྱིས་གསརཔ་ཅིག་ཏེ་རྐང་སྣམ་ཕོག་སྟེ་ར་ཡོད་ལགས། ཏེ་རྒེད་འོག་གཉིསཔོ་འདི་ནང་ཨེ་མ་འདི་སྤྱི་ཟླ་3པའི་ནང་ལས་ཨེ་ཅ་བཙུགས་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་བསྡུ་དོ་ཡོདཔ་ཨིན་མས། ཏེ་ཨེ་མ་འདི་ས་ཆ་ཌེ་སི་མཱལ་50དེ་ཅིག་ལས་འགོ་བཙུགས་ཏེ་མི་ལ་ལུ་ཅིག་གིས་ཨེ་ཀར་2ལྷགཔ་ཅིག་ནང་ལུ་ཡང་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསྟན་འཛིན་རྡོ་རྗེ་གིས་སྦེ་ཕུལཝ་ཨིན། ད་ག་ནཱ་ཀ་ན་རྒེད་འོག་བ་ཚ་རྣམ་རྒྱལ་སྒང་དང་བྱུ་རུ་སྒང་སྤྱི་འོག་གི་མི་སེར་ཚུ་གིས་ཁོང་ལུ་རྒེད་འོག་སོ་སོ་ཅིག་དང་ཡང་ཅིན་སྤྱི་འོག་གཉིསཔོ་འདི་གེ་སར་གླིང་རྒེད་འོག་ནང་ལུ་བརྡབ་དགོ་པའི་ཞུ་བ་འབད་དེ་ལོ་དག་པ་ཅིག་སོང་ནུག། དེ་ཡང་མི་ཚུ་གིས་ཁོང་གི་སྤྱི་འོག་འདི་རྒེད་འོག་ལས་ལམ་ཐག་རིང་ནི་དེ་གིས་རྒེད་འོག་ནང་ལུ་ཞབས་ཏོག་ལེན་པར་འགྱོ་ནི་དང་ཞལ་འཛོམས་ཁག་ཆེ་ཏོག་ཏོ་ཚུ་ནང་ལུ་གྲལ་ཁར་གཏོགས་པར་འགྱོ་ནི་དེ་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ཧེ་མའི་འབྲུག་རྗེས་སྒང་རྩེ་བཟའ་གི་འཐུས་མི་གིས་སྤྱི་ལོ་2018ཀྱི་བཙག་འཐུ་གི་སྐབས་ལུ་སྤྱི་འོག་གཉིསཔོ་འདི་གི་དོན་ལུ་རྒེད་འོག་གསརཔ་ཅིག་དང་ཡང་ཅིན་གེ་སར་གླིང་རྒེད་འོག་དང་གཅིག་ཁར་བརྡབ་ནི་སྦེ་ཁས་བླངས་འབད་ནུག། དེ་གིས་སྦེ་དོ་རུང་ར་མི་ཚུ་གིས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཁོང་གི་ཞུ་བ་འདི་ལོག་སྟེ་ར་ཕུལ་དོ་ཟེར་ཨིན་མས། ད་རེས་སྤྱི་འོག་གཉིས་ཀྱི་མི་སེར་ཚུ་ཀ་ན་རྒེད་འོག་ལྟེ་བའི་ནང་གེ་སར་གླིང་རྒེད་འོག་བརྒྱུད་དེ་འགྱོཝ་ད་ཀི་ལོ་མི་ཊར་120དེ་ཅིག་ཡོདཔ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་3དང་4དེ་ཅིག་འགྱོ་དགོཔ་ཐོན་ཏེ་འདུག། ཨིན་རུང་བྱུ་རུ་སྒང་ལས་ཡང་ལམ་ཅིག་ཡོད་དེ་ར་འབད་རུང་ལམ་གྱི་གནས་སྟངས་འདི་གེ་སར་གླིང་རྒེད་འོག་བརྒྱུད་དེ་ཡོད་མི་ལམ་འདི་བཟུམ་སྦེ་མེད་ཟེར་བཤད་ཅི། ང་བཅས་ཕར་རྒེད་འོག་ནང་ལུ་མ་པ་ལས་ར་བཅའ་མར་གཏོགས་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ག་ར་ཁག་ཆེ་ཏོག་ཏོ་ང་བཅས་ར་ཡར་རྒེད་འོག་ནང་ལས་ཏེ་ང་བཅས་ཀྱི་ལམ་ལུགས་ར་འབད་དེ་གིས་འབད་རུང་དེ་ནང་དེ་ནང་ལས་འཆར་གཞི་གོང་འཕེལ་ག་ཅི་གི་ཐད་ལས་འབད་དེ་གིས་འབད་རུང་ཏེ་རྒེད་འོག་ནང་ང་བཅས་ཀྱིས་མི་ཊིང་ནང་བཅའ་མར་གཏོགས་མ་ཚུགས་པ་ཅིན་མི་སེར་གྱིས་ཧ་མི་གོ་ཡ་ལགས། ཧ་མ་གོཝ་ད་ར་འཐུས་ཏེ་ཨ་ནི་སྦེ་ཤོར་འགྱོཝ་མས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་དེ་གིས་ཏེ་རྒེད་འོག་འདི་གནམ་མེད་ས་མེད་ཐག་རིང་ནི་དེ་གིས་ད་ལྟོ་སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ཏེ་རྒེད་འོག་འདི་ཡོད་ཟེར་ཞུ་ནི་སྦེ། མི་ཊིང་འདི་ཚུ་ང་བཅས་ཀྱི་ནང་ལུ་ད་ཁྲིད་ཁྲིད་སྐབས་འདི་ཕྱེད་ཀ་ལས་ཙམ་ཅིག་ད་ཟིན་མས་ལགས། ཏེ་ག་ཅི་སྦེ་སླབ་པ་ཅིན་འགོ་ལས་མཇུག་ཐག་ཐག་མ་ཉན་པ་ཅིན་ཏེ་འདི་གི་གསུང་ར་ཧ་གོ་མི་ཚུགས་པས་ཟེར་ཞུ་ནི་ལགས། ཏེ་ག་ཅི་སྦེ་སླབ་པ་ཅིན་ཡར་ང་བཅས་དུས་ཚོད་ཁར་ལྷོད་མི་ཚུགས་པས། ཐ་ན་ལུ་ག་རི་དང་སྣུམ་འཁོར་དང་ཨ་ནི་ཚུ་གཅིག་ཁར་དུས་ཚོད་ཁར་ཐོབ་མི་ཚུགས་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་འདི་རྒེད་འོག་ཐག་རིང་ནི་འབད་ནི་གིས་ཏེ་ཟད་འགྲོ་ཡང་གནམ་མེད་ས་མེད་འགྱོཝ་མས། ཏེ་ལམ་ཐག་གནམ་མེད་ས་མེད་རིངམ་མས་ཟེར་ཞུ། ད་རུང་མི་ཚུ་གིས་སླབ་མི་ནང་རྒེད་འོག་ནང་སྣུམ་འཁོར་གླ་ཁར་ལེན་ཏེ་འགྱོ་བའི་སྐབས་དངུལ་ཀྲམ་ཕྱེད་དང་བཞི་སྤྲོད་དགོ་ཟེར་ཨིན་མས། ཨ་ལན་ཅིག་གི་དུས་ཚོད་ནང་འབད་བ་ཅིན་ཨ་ཙི་ཅིག་ང་བཅས་ མི་སེར་འདི་ཚུ་ཨ་ཙི་ཕྱུགཔོ་འགྱོཝ་མས་ལགས། ཏེ་འདི་མེན་འདི་ཏེ་གནམ་མེད་ས་མེད་ཅིག་ད་ཕྲང་སྟེ་ར་ཞུ་དགོ་ལགས། ནཱ་ཧེ་མི་ནང་ལུ་ཐ་ན་ལུ་ད་རྡོག་མ་ཅིག་བཟའ་ནི་གི་ཏི་རུ་མེད་པར་སྡོད་དགོ་པས་ཟེར་ཞུ་ནི་ལགས། ཏེ་ནཱ་ལས་ཕར་ཨ་ནི་སྦེ་ཨ་ནི་བཟུམ་གྱི་གནས་སྟངས་ནང་ལུ་ལྷོདཔ་ད་ལུ་ཏེ་ཕར་འགྱོ་དགོ་པ་ཅིན་ཏེ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི་ལགས། རྒེད་འོག་སྤོ་ལོ་འབདཝ་ད་ལུ་ཕྲང་ཕྲང་ས་ར་རྒེད་འོག་ནང་འགྱོ་སྟེ་གིས་སྦེ་ཏེ་ཁོང་གིས་ད་འགོ་དཔོན་འདི་ཚུ་ཁར་འབྲེལ་བ་འཐབ། རྒེད་འོག་གི་ད་རྒཔོ་དམངས་མི་འདི་བཟུམ་སྦེ་ར་ད་འདི་ནང་ལུ་བདག་སྐྱོང་ཅིག་ཁར་འབྲེལ་བ་འཐབ་སྟེ་གིས་སྦེ་ད་ལཱ་ཕྱེད་ཀ་དེ་ཅིག་འདི་ད་ཁོང་ར་ཐད་ཀར་དུ་འབད་ཚུགས་ཡོད་པ་ལགས། ཏེ་མ་བཏུབ་འདྲཝ་ཅིག་འབད་བ་ཅིན་ཏེ་འཕྲལ་ལས་ར་ཁོང་གིས་ད་རུང་ཕར་ལུ་བཅོ་བཀོ་རྐྱབ་སྟེ་གིས་འབད་སའི་ས་གོ་ཅིག་འདུག། ད་འདི་མེན་པ་ཅིན་ང་བཅས་ཀྱིས་ཏེ་ཕར་འགྱོ་འཕྲལ་རེ་སྐབས་ཅིག་ཏེ་ད་འགོ་དཔོན་ཅིག་ང་བཅས་ཀྱིས་འབྲེལ་བ་འཐབ་མ་ཚུགསཔ་ད་ར་ང་བཅས་ཀྱིས་ཉིནམ་གཅིག་གི་དང་པ་ལུ་ལཱ་ཐུ་ཆ་རང་གི་ལཱ་འགྱོ་མ་བཏུབ། ཏེ་ཨ་ནི་བཟུམ་སྦེ་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ཀ་ན་རྒཔོ་གིས་སླབ་མི་ནང་སྤྱི་འོག་གཉིས་པོ་འདི་རྒེད་འོག་ལས་ཐག་རིང་ནི་འདི་གིས་རྒེད་འོག་ནང་ཞལ་འཛོམས་དང་གཞན་མི་ལས་རིམ་ཚུ་ནང་སྤྱི་འོག་འདི་ནང་གི་མི་ཚུ་འབོ་ནི་མེད་ཟེར་ཨིན་མས། ཨིན་རུང་ས་གནས་གཞུང་གི་འགོ་དཔོན་ཚུ་གིས་ཞབས་ཏོག་ཁག་ཆེ་ཏོག་ཏོ་བྱིན་དགོཔ་ཡོད་མི་ཚུ་སྤྱི་འོག་ནང་ལུ་འགྱོ་སྟེ་ར་བྱིན་དོ་ཟེར་བཤད་ཅི། འགྲོ་འགྲུལ་འབདཝ་ད་ག་རི་ཨིན་པས་ལགས། ཏེ་ག་རི་གི་ཐོན་སྐྱེད་མར་ཁུ་ཨིན་པས་ལགས། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་མར་ཁུ་གི་ཚད་གཞི་འདི་ཏེ་ང་བཅས་ར་ག་ར་རྒེད་འོག་ཆུང་ཀུ་འབད་རུང་སྦོམ་འབད་རུང་ཏེ་འདྲ་མཉམ་ལས་བརྒལ་མིན་འདུག། དེ་ལས་ང་བཅས་ཀྱི་ཏི་རུ་མར་ཁུ་གི་མ་ལངམ་བཞིན་དུ་ར་དེ་ལས་ཏེ་ང་བཅས་ཀྱི་ཏི་རུ་ཏེ་ཡར་དང་མར་ཏེ་འབད་ནི་ལུ་ཏེ་དཀའ་ངལ་འདུག། རྒེད་འོག་གི་ས་གོ་བདམས་འབད་ཞིན་ན་ཐག་རིང་ས་འགྱོཝ་ད་ལུ་དཀའ་ངལ་འདི་ཨ་ནི་འདུག་ཟེར་ཞུ་ནི་ལགས། སོ་སོ་མི་སེར་འདི་ཚུ་ནཱ་འོངམ་ད་ཏེ་རྒེད་འོག་ནང་ག་ཡང་མིན་འདུག་ཟེར་མི་ཅིག་ཏེ་སྟབས་མ་བདེཝ་ཨ་ནི་འདུག། ཏེ་ཞབས་ཏོག་འདི་མ་ཕུལ་བར་ཕར་ཡང་མི་སེར་འབད་བའི་སྒང་ལས། ཏེ་ཧེ་མའི་འབྲུག་རྒྱལ་སྒང་རྩེ་ས་གི་འཐུས་མི་འགྱུར་མེད་དབང་ཕྱུག་དང་གཅིག་ཁར་བརྒྱུད་འཕྲིན་ནང་སྦེ་འབྲེལ་བ་འཐབ་པའི་སྐབས་ཁོ་གིས་སྤྱི་འོག་གཉིས་ཀྱི་མི་སེར་ཚུ་ལུ་དཀའ་ངལ་ཡོད་པའི་ཧ་གོ་མི་འདི་ཐབས་ལམ་ཚུ་སྟོན་ནི་གི་རྩིས་རྐྱབ་ཅི་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་རྒེད་འོག་སོ་སོ་བཟོ་ནི་གི་དོན་ལུ་སྤྱི་འོག་གཉིས་པོ་འདི་ནང་ལས་མི་རློབས་ཀྱི་གྱངས་ཁ་ཡང་ལངམ་སྦེ་འདུག་ཟེར་བཤད་ཅི། བྱུ་རུ་སྒང་དང་སྦག་ས་གནམ་ཤིང་སྒང་གི་མཐོ་སློབ་མཐོ་རིམ་ཚུ་ང་ར་གིས་ཨིན་ཝའིཊ་འབད་དེ་སྦེ་ནཱ་པྲའིམ་མི་ནིསྟར་ལུ་མཇལ་ཁ་ཅིག་ང་གིས། དེ་ལས་ཚོགས་དཔོན་མཆོག་ལུ་དེ་ལས་ལྡོག་ཕྱོགས་འགོ་ཁྲིདཔ་ལུ་དེ་ལས་ནཱ་ཁོང་ག་ར་གིས་དེ་ལས་ང་བཅས་ཨི་ཝེན་ཡ་ཧོམ་མི་ནིསི་ཊི་གི་ཡ་དེ་བློན་པོ་འདི་ང་བློན་པོ་ཤེས་རབ་མས། བློན་པོ་ཤེས་རབ་ལས་མཇལ་ག་ར་འབད་འོས་འབབ་འདུག་ཟེར་ཁོང་གིས་བྱིན་གེ་ཟེར་རུང་གཞུང་གིས་རྒྱབ་སྦེ་གནང་གེ་ཟེར་ང་བཅས་སླབ་ཅི་པ་ལགས། མ་གི་ང་ར་གིས་འདི་ས་བྱིན། དེ་དང་གཅིག་ཁར་ཀ་ན་རྒེད་འོག་གི་སྤྱི་འོག་གཉིས་པོ་འདི་རྒྱལ་ས་གླིང་རྒེད་འོག་ནང་བརྡབ་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་བྱུང་རུང་དེ་གི་གྲུབ་འབྲས་ཅིག་སྟོན་མ་ཚུགསཔ་ཨིན་མས། ཏེ་བྱུ་རུ་སྒང་སྤྱི་འོག་ཚོགས་པ་གིས་སླབ་མི་ནང་སྤྱི་འོག་གི་མི་ཚུ་རྒེད་འོག་ལྟེ་བའི་ནང་འགྱོ་ནི་འདི་ལཱ་ཁག་ཡོདཔ་ལས་ད་རེས་ཀྱི་གཞུང་གིས་སྤྱི་འོག་གཉིས་པོ་འདི་རྒེད་འོག་སྦེ་བཟོ་མ་ཚུགས་རུང་རྒྱལ་ས་གླིང་རྒེད་འོག་དང་གཅིག་ཁར་བརྡབ་བྱིན་པའི་རེ་བ་ཡོད་ཟེར་ཨིན་མས། ད་ག་ནཱ་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ཐིམ་ཕུག་སི་ཊི་ཨེཕ་སི་དང་བསྟན་སྲུང་ཨེཕ་སི་གི་བར་ན་ལུ་རྩེད་ཡི། དེ་སྒང་ཐིམ་ཕུག་སི་ཊི་ཨེཕ་སི་གིས་གོལ་གཉིས་བཙུགས་ཏེ་རྒྱལ་ཡོདཔ་ད་ཏེ་བསྟན་སྲུང་ཨེཕ་སི་གིས་གོལ་གཅིག་བཙུགས་ཚུགས་ནུག། ནངས་པ་ཨར་ཊི་སི་གི་རྩེད་ཐང་ནང་སྦེ་ཨར་ཊི་སི་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་ལུ་རྩེད་ནི་གི་ལས་རིམ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་དབུ་འཛིན་གཉིས་དང་བླམ་གཅིག་གསར་བསྐོ་གནང་སྟེ་ལེགས་དར་གནང་ཡི། དཔལ་འབྱོར་ལྷན་ཐབས་ལས་རིམ་གྱིས་དངུལ་ཀྲམ་ཐེར་འབུམ་15ཡོད་མི་ཚུ་ལོ་གཉིས་ཀྱི་ནང་འཁོད་ལག་ལེན་འཐབ་ནི་ཨིན་མས། རྒྱལ་ཁབ་ནང་ཨམ་སྲུ་20000ལྷགཔ་ཅིག་ལུ་ཞིབ་འཇུག་འབད་ས་ལས་བརྒྱ་ཆ་11དེ་ཅིག་ལུ་དཔལ་འབྱོར་དང་འབྲེལ་བའི་རྩུབ་སྤྱོད་ཚུ་བྱུང་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་རེ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲུག་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1499000སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་ད་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་བཞི་གཡུས་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་17ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164། དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་འདི་གུ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་ཏེ་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གི་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་འདི། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རུང་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ཁྱོད་ཀྱི་ཁ་ཐུག་ལས་སེམས་བག་ཡངས་མ་ཤོར་བར་སྡོད་དགོཔ་འདི་ཁག་ཆེ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནང་ནུག་པ་ལགས། ད་ད་ལྟོ་སྨྱོ་རྫས་ཀྱི་ཆང་དང་སྨྱོ་རྫས་ཟེར་མི་གི་རིགས་ཨིན་མས་ལགས། ད་སྨྱོ་རྫས་ཟེར་མི་གི་མིང་ངོ་མ་འདི་ར་སྨྱོ་རྫས་ཟེར་སྨོ་པ་ལགས། མིང་འདི་ར་སྨྱོ་རྫས། སྨྱོ་རྫས་ཟེར་མི་འདི་ག་ཅི་སྨོ། སྨྱོ་ཟེར་མི་འདི་སེམས་འཆོལ་ལོ་བཟོ་བཏང་མི་འདི་ར་སྨྱོ་ཟེར་སླབ་མས། ཨ་ནི་སེམས་འཆོལ་ལོ་བཟོ་མི་གི་བཞེས་སྒོ་རྫས་རིགས་ཅིག་འབད་ནི་འདི་གིས་ཁོ་ལུ་སྨྱོ་རྫས་མིང་ར་དེ་སྦེ་བཏགས་བཞག་ནུག་པ་ལགས། མིང་འདི་ར་ཏེ་ཨ་ནི་བཟུམ་གྱི་མིང་བཏགས་བཞག་ནུག། ཏེ་ཨིན་ཨིན་ལགས། སྨྱོ་རྫས་འདི་ལོངས་སྤྱོད་པའི་སྒང་ལས་ད་ག་ར་གིས་ཤེས་ས་མཐོང་ས་ཨིན་མས་ལགས། སྨྱོ་རྫས་འདི་ལོངས་སྤྱོདཔ་ད་ལུ་གནས་སྟངས་མཇུག་གི་གནས་སྟངས་འདི་ག་ཅི་གུ་ལུ་ལྷོད་དེ་ལགས། དང་པ་ར་རང་གི་གནམ་ཉི་མ་ཨིན་ན་ཕྱི་རུ་ཨིན་ན་མི་ཤེས་ལགས། དེ་ལས་གོ་ལེ་གོ་ལེ་སྦེ་རང་གི་སྦོ་ལོགས་ཁར་སྡོད་མི་མི་འདི་ག་ཨིན་ན་ངོ་མི་ཤེས་ལགས། དུས་ཚོད་ག་དེམ་ཅིག་འགྱོ་ཨིན་ན་མི་ཤེས་ལགས། རང་ག་བཟུམ་ཨིན་ན་རང་གིས་རང་ངོ་མི་ཤེས་ལགས། ཨ་ནི་འབད་བའི་སྒང་ལས་ཕྱི་རུ་ཉལ་མི་ཤེས་ལགས། དང་པ་ར་གནམ་ཉི་མ་ཨིན་ན་ཕྱི་རུ་ཨིན་ན་མ་ཤེས། ཕྱི་རུ་ཉལ་མི་ཤེས། ཉི་མ་ལོང་མི་ཤེས་ལགས། ཨ་ནི་ཉལ་མ་ཤེས་ལོང་མ་ཤེས་པའི་སྒང་ལས་དེ་གི་སྐྱོན་འདི་ག་ཅི་གུ་ཕོག་ལགས། གཟུགས་ཀྱི་འཕྲོད་བསྟེན་ལུ་ཕོག་ལགས། ཨ་ནི་འབདཝ་ད་ལུ་ཆོས་ཟེརཝ་ད་ཨིན་ཅི་མིན་ཅི་རྔ་དང་རོལམོ་བརྡུང་མི་ཅིག་གོ་དགོཔ་མེན་ཟེར་ཞུ་ནི། ཨ་ནི་འདི་ག་ར་ཆོས་ཨིན། ཨ་ནི་བཟུམ་གྱི་ཆོས་དང་མཐུན་པའི་གི་ལམ་ལུགས་སྲོལ་ཅིག་འབད་ཡར་སོངམ་འདྲཝ་ཅིག་འབད་བ་ཅིན་རང་གི་མི་ཚེ་ནང་ལུ་རང་གི་བཟའ་ཚང་ནང་ལུ་དེ་ལས་དེ་བཟུམ་སྦེ་མི་སྡེ་ནང་ལུ་རྒྱལ་ཁབ་ནང་ལུ་ག་ཅི་འབད་དེ་འབད་ས་ཅི་རུང་ནམ་ར་འབད་ས་ཅི་རུང་ཞི་བདེ་མི་འབྱུང་ཟེར་བ་ཅིན་ཏེ་ཤོབ་ཨིན་ཟེར་ཞུ་ནི། ཐད་རི་བ་རི་ཏེ་ཞི་བདེ་འབྱུང་། སངས་རྒྱས་བཅོམ་ལྡན་འདས་ཀྱིས་ཆོས་འདི་གསུངས་པའི་སྐབས་ལུ་ཞི་བདེ་འབྱུང་ནི་གི་དོན་ལུ་སྦེ་ར་གསུངས་གསུངསམ་ཨིན་ཟེར་ཞུ་ནི། སངས་རྒྱས་ཀྱིས་ཆོས་གསུངས་པའི་སྐབས་ལུ་ཨིན་ཅི་མིན་ཅི་ངེ་གི་ཆོས་འདི་འབད་ངེ་གི་ཆོས་ལུགས་ལུ་ཞུགས་པ་ཟེར་མ་གསུངས་མས་པ་ལགས། ཁྱེད་ར་གིས་ཨིན་ན་མེན་ན་བརྟག་ཞིབ་དཔྱད་ད་ཟེར་གསུངས་ནུག་པ། ང་གིས་སླབ་མི་འདི་ཨིན་ན་མེན་ན། ཏེ་བརྟག་ཞིབ་དཔྱད་ད་ཟེར་ག་ལས་ག་ཅི་སྨོ་ལགས། ད་བརྟག་ཞིབ་འདི་ག་གིས་དཔྱད་ནི་སྨོ། ང་བཅས་དགེ་སློང་རྐྱངམ་གཅིག་གིས་དཔྱད་ཟེར་མེན་པ་ལགས། ག་ར་གིས་ཚར་གཅིག་བརྟག་ཞིབ་དཔྱད་ད་ཟེར། ད་བརྟག་ཞིབ་དཔྱད་ད་ཡི་ག་ལས་ག་ཅི་འབད་དེ་ལགས། གྲུབ་འབྲས་ད་རེས་ནངས་པ་ཆོས་ལུགས་གཞན་དང་གཞན་གྱི་མི་རིགས་ཀྱིས་ཏེ་ང་བཅས་ནང་པའི་གི་ཆོས་འདི་ལུ་ཞུགས་དེ་མེན་ན། ག་ཅི་སྦེ་ཞུགསཔ་སྨོ་ལགས། ནང་པའི་ཆོས་ལུ་ཞུགས་མི་འདི་ལ་ལུ་ཅིག་གིས་ག་ཅི་སླབ་དེ་ལགས། ཆོས་ལུགས་ལ་ལུ་ཅིག་ནང་ལུ་མི་རིགས་ཀྱི་བར་ན་གི་མི་གི་རིགས་ཆེ་ཆུང་གི་བར་ན་གི་རིགས་བཟང་ངན་གྱི་ཁྱད་པར་གནམ་མེད་ས་མེད་ཆེཝ་མས། ཤཱཀྱ་ཐུབ་པའི་ཆོས་ལུགས་འདི་ལུ་རིགས་བཟང་ངན་གྱི་ཁྱད་པར་མིན་འདུག། ང་ཨ་ནི་འབད་ནི་འདི་གིས་ཆོས་ལུགས་གཞན་བཞག་སྟེ་གིས་སྦེ་སངས་རྒྱས་ཤཱཀྱ་ཐུབ་པའི་ཆོས་ལུགས་འདི་ལུ་ཞུགས་པས་ཟེར་ལ་ལུ་ཅིག་གིས་དེ་སླབ་དེ། ལ་ལུ་ཅིག་གིས་ག་ཅི་སླབ་སྨོ། ཆོས་ལུགས་ལ་ལུ་ཅིག་ནང་ལུ་ཨམ་སྲུ་ཟེར་ག་ལས་གནམ་མེད་ས་མེད་མ་ཐ་ཆད་སྐྱོ་ཤོས་སྦེ་བརྩིཝ་མས་ཟེར། གནམ་མེད་ས་མེད་དེ་ལུ་སྐྱོ་དྲགས་སྐྱོ་དྲགས་སྦེ་ད་ཨ་ནི་བཟུམ་སྦེ་ཡུདཔ་ཅིག་གདོང་ཡང་སྟོན་མ་བཏུབ་པའི་གི་གནས་སྟངས་བཟུམ། དེ་ཚུ་ནང་ལུ་གནམ་མེད་ས་མེད་བྲན་གཡོག་བཟུམ་སྦེ་རང་གི་རྒྱ་རོགས་བཟུམ་སྦེ་བཀོལ་དགོ་པའི་གནས་སྟངས་བཟུམ་ཨ་ནི་བཟུམ་ནང་ལས་ཕར་བརྩི་དེ་ཟེར། དེ་འབདཝ་ད་ཤཱཀྱ་ཐུབ་པའི་གི་ཆོས་འདི་ལུ་ཕོ་དང་མོ་གི་ཁྱད་པར་མེད་ཟེར་ཤཱཀྱ་ཐུབ་པ་གིས་དེ་གསུངས་བཞག་ནུག། ཨ་ནི་འབད་ནི་འདི་ང་ཨ་ནི་ལུ་དགའ་ཡི། ང་ཨ་ནི་གི་རྗེས་སུ་འཇུག་ནི་ཨིན་ཟེར་འབདཝ་ད་ལུ་ད་རེས་ནངས་པ་ཞིབ་འཚོལ་གྱི་མཁས་མཆོག་མང་ཤོས་ཅིག་གིས་ཨ་ནི་ལུ་འཇུག་དོ་ལགས། ཆོས་ཆོས་ཟེར་མི་འདི་ཨ་ནི་ཚུ་འབད་དོ་བ་ལགས། ང་བཅས་ཀྱིས་ག་ཅི་འབད་ས་ཅི་རུང་མི་སྡེ་ནང་ལུ་ཁག་ཆེ་བའི་གི་གནས་སྟངས། མི་སྡེ་ནང་སྟབས་མ་བདེཝ་མེདཔ་བཟོ་ནི་གི་གནས་སྟངས་འདི་ཚུ་ག་ར་ཆོས་ཨིན་ལགས། ཨ་ནི་འདི་ང་བཅས་ཀྱིས་ཆོས་དང་མཐུནམ་སྦེ་ཡར་སོང་པ་ཅིན་ང་བཅས་ར་གི་མི་ཚེ་ནང་ལུ་མི་སྡེ་ནང་ལུ་སྟབས་མ་བདེཝ་རྩ་དང་པོ་ལས་མི་ཐོན། ཨ་ནི་འདི་ཆོས་འབད་བའི་གྲུབ་འབྲས་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་རིན་པོ་ཆེ། ཐུགས་འཚེར་བ་ལུ་མ་གཟིགས། སྐུ་འོ་བརྒྱལ་བ་ལུ་མ་གཟིགས་པར་ནཱ་རྒྱང་བསྒྲགས་ཁང་ནང་དོན་དངོས་གཙོ་སྦེ་ཞབས་ཀྱིས་བཅགས་གནང་། དེ་བཟུམ་སྦེ་ཆོས་དང་འབྲེལ་བའི་གི་བཀའ་སློབ་དང་བསླབ་བྱ་ལེ་ཤ་ཅིག་ར་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ད་རེས་མཇུག་ཅིག་ཨ་ནེམ་ཅིག་སྦེ་བཞག་དགོ་ནི་མས་ཟེར། ལོག་ཤུལ་མ་ད་རུང་དུས་ཚོད་དང་དུས་ཚོད་ཀྱི་རིམ་པ་དང་བསྟུན་སྦེ་གོ་སྐབས་རེ་ཞུ། ད་རུང་འཕྲོ་མཐུད་དེ་གོ་སྐབས་གནང་བའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། མ་གཞི་དོན་ཚན་འདི་ཆོས་ཀྱི་ཁ་ཐུག་ལས་སྦེ་ཆོས་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་རྒྱ་ཆེཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅུད་དུམ་གྲ་ཅིག་ད་རེས་མི་སྡེ་ནང་ལུ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་གུ་གཞི་བཟུང་སྟེ་གིས་སྦེ་སྟབས་མ་བདེཝ་འདི་ཚུ་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ཞུ་སྟེ་གིས་སྦེ་སེལ་ཚུགསཔ་ཅིག་ཡོད་པ་ཅིན་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ད་རེས་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་ཡི་ཟེར། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་གཡོག་གི་ས་སྟོང་ཁག་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་པའི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་31གི་ཕྱི་རུ་ཆུ་ཚོད་4ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨ་འབྲུག་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་དང་ལྷ་སའི་ལྟ་བཤལཔ་ཉམས་མྱོང་ཅན་དང་མཐུན་འབྲེལ་ཐོག་ལས་འཐུས་དངུལ་ཀྲམ་1,49,900སྦེ་ཉིན་གྲངས་22ཀྱི་རིང་སྤྱི་ཟླ་བདུན་པ་བརྒྱད་པ་དགུ་པ་ཟླ་མཇུག་ལུ་ལྷ་ས་དང་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྣུམ་འཁོར་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1760159ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་ལུ་གློག་མེ་ལུ་བརྟེན་མི་སྣུམ་འཁོར་བཏང་མི་ཚུ་གི་དོན་ལུ་རྫོང་ཁག་20་ག་ར་ནང་ལུ་གློག་ནུས་བླུག་ས་གི་ཞབས་ཏོག་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུག་ས་གི་མཁོ་ཆས་ཚུ་ལྷག་བསམ་རྣམ་དག་གི་ཐོག་ལས་ཤ་ཞེན་བསྐྱེད་དེ་བདག་འཛིན་འབད་དགོཔ་དང་ག་དེམ་ཅིག་སྦེ་སྦྱང་ཐོག་དང་སྣང་མེད་སྦེ་མེདཔ་བཏང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་ལྟར་དུ་ངོས་ལེན་འབད་ནི་ཟེར་ཨིན་མས། དེ་མ་ཚད་ག་ར་གི་དོན་ལུ་བྱ་ཐབས་སྒྲིག་ནི་དང་མཁོ་ཆས་ཚུ་ཡུན་བརྟན་སྦེ་བཞག་དགོ་པ་ཅིན་གཞུང་དང་མི་སེར་གཉིས་ཆ་རའི་མཉམ་འབྲེལ་ལུ་རག་ལསཔ་ལས་ག་ར་གིས་རང་གི་ཅ་ལ་བཟུམ་སྦེ་ར་བདག་འཛིན་འཐབ་སྟེ་ཚུལ་མཐུན་གྱི་ཐོག་ལས་ལག་ལེན་འཐབ་གནང་ཟེར་ཨིན་མས། གློག་ནུས་བླུག་ས་གི་ས་གོ་ཚུ་གི་སྐོར་ལས་www.moit.gov.bt དང་ཡང་ན་ལས་ཁུངས་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིནམ་མ་ཚད་ཉོགས་བཤད་རེ་ཡོད་པ་ཅིན་རྫོང་ཁག་ཚུ་གི་འབྲུག་གློག་མེ་ལས་འཛིན་གློག་མེ་ཞབས་ཏོག་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་སྤ་རོ་རྫོང་ཁག་ལམ་འགོ་རྒེད་འོག་རི་ཤི་གཡུས་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་17་ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་འཚོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ལས་སྡེ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཀང་ལུང་ལུང་ཕྱོགས་ཡིག་ཚང་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་31གི་དྲོ་པ་ཆུ་ཚོད་10ལུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་སྣུམ་འཁོར་གྱི་འཁོར་ལོ་རྙིངམ་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching the English news of the BBS with me, Pupke. In our top stories tonight, Dorji Lopen appoints principals and lam for various monastic institutions. 15 billion ngultrum economic stimulus plan to accelerate economic growth to be implemented in the next 2 years. And economic violence more prevalent among women aged 20 to 24, finds National Health Survey. The Dorji Lopen of the Central Monastic Body appointed two principals and a lam for various monastic institutions at the Tashichho Dzong today. The new appointees are the principals of Sangha Zabden Phodrang Sheda in Thimphu and Sangchen Dorji Lhundrub Nunnery in Punakha and Rajgir Lam. The new principal of Sangha Shabden Phodrang Shedra in Thimphu is Khenpo Yeshe Dorji from Lebesa in Punakha. He was enrolled at Dechen Phodrang Monastic School at the age of 12. He studied at Tango and received teachings from His Holiness the late Je Trizur and former Lopens of the Central Monastic Body. He then served as teacher and Khenpo at various monastic schools and Buddhist university. Similarly, new principal of Sangchen Dorji Lhundrub Nunnery in Punakha is Sonam Gyaltsen from Isuna in Paro. The 44-year-old was enrolled in Dechen Phodrang Monastic School at the age of 9. He then studied in India for a decade. He served as teacher at various monastic schools and received teachings. Prior to this appointment, he was the vice principal of Lekshe June Monastic School. And 48-year-old Khenpo Leki Khandu from Dalukha in Thimphu has been appointed as the Lam of Rajgir in India. He was enrolled in monastic school at the age of 13 and received teachings from various lams and former Lopens of the Central Monastic Body. He then served as principal of Chiji Gemba and underwent a 3-year retreat twice. Prior to the current post, he served as the Khenpo of Phuentsholing Pelden Tashi Choling Shedra. Kinzang Lhaden, BBS News. The Bhutanese embassy in Dhaka has advised Bhutanese students studying outside of Dhaka to remain in their hostels and stay in touch with the embassy. The students have been advised not to attempt to travel to Dhaka at this time. Meanwhile, a Drukair flight has been scheduled for tomorrow to bring in Bhutanese who are in Dhaka and wish to travel to Bhutan. The students wishing to return home have been asked to contact officials at the embassy. Bangladesh has shut offices and imposed nationwide curfew to curb protests. At least 114 people have reportedly been killed this week during student-led protests against a policy that sets quotas for government jobs. The economic stimulus program worth 15 billion ngultrum will be implemented within 2 years. The Economic Stimulus Program Secretariat presented this at the coordination meeting with the local government on the 13th five-year plan yesterday. The program intends to accelerate economic development, generate employment opportunities, and increase the country's foreign reserves. The Economic Stimulus Program, or ESP, aims to enhance domestic production by 30% in selected industries, reduce the youth unemployment rate by 7%, decrease the trade deficit by 5% in selected sectors, and attain a foreign currency reserve of 2.5 billion US dollars in the next 5 years. According to the report presented by the ESP Secretariat, 2 billion ngultrum is allocated for agriculture and livestock development and 1 billion ngultrum each for promoting tourism industry, cottage and small industry, credit allocation, and one gewog one product. Additionally, 2 billion ngultrum is allocated for business revival, 900 million ngultrum for startups for entrepreneurs, 730 million ngultrum for the creative industry, 2 billion ngultrum for the Desuung Skilling Program, 1.7 billion ngultrum for employment, education and training for youth, 1.5 billion ngultrum for construction, and 100 million ngultrum for ESP Secretariat. According to the ESP Secretariat, of the 2.5 billion ngultrum released by the Government of India for the ESP in May, 1 billion ngultrum has been allocated for youth skilling training and entrepreneurship programs, and close to 400 million ngultrum has been allocated for priority crops and livestock products. Further, 500 million ngultrum has been allocated for the livestock and agriculture price guarantee scheme, through which the government will buy farm produces from the farmers. These programs under the ESP will benefit over 70,000 farmers. With camera person Tenzin Jamtso, this is Kinzang Lhaden for BBS News. Economic violence, which often leads to other forms of violence such as physical, psychological and sexual violence, is more prevalent among women aged 20 to 24 in the country. This is according to the Health Ministry's fifth edition of National Health Survey released recently. The survey found that about 11% of women in the country are experiencing economic violence from their partners. The United Nations defines economic violence as a form of control or abuse where a girl or a woman is denied access to financial independence. The National Health Survey conducted a nationwide survey of women aged 15 to 65 to assess various forms of economic violence. More than 20,000 women were surveyed. The survey inquired if their partners had ever restricted them from getting a job or earning money, taken their earnings or properties without their consent, refused to provide money for household expenses despite having sufficient funds for other purposes. The survey revealed that the most prevalent form of economic abuse was prohibiting women from getting a job or earning money, with over 7% of the respondents experiencing this form of abuse at some point in their lives. The prevalence of economic violence was highest among females aged 20 to 24 at 8.7%. The survey also revealed that the economic violence was higher among those who had lower secondary education compared to those with tertiary education. According to Renew, a civil society organization, economic violence impacts the mental well-being. Survivors loses confidence, you know, and also it also has, you know, when you lose your confidence, when does it happen? When your self-esteem is low. When is your self-esteem low? When your self-concept is low. You may be a bright person, you know, bright, intelligent person, but when you undergo violence of any form, you know, then it totally changes you. You know, some people may undergo depression also. She added that women or men usually stay in an abusive relationship when they are financially dependent on their partner due to economic violence. Therefore, she emphasized the need to advocate such kinds of violence for the survivors to understand their rights. However, most of the people BBS talked to were not aware of the economic violence. After explaining what economic violence is, they had mixed reactions. ཉིནམ་ཨམ་སྲུ་འདི་གིས་དཀའཝ་སྤྱད། From what I've seen, the wife works hard and brings in money during the day, but at night, the husband uses the money for parties and karaoke. I've seen it two or three times. རེ་རེ་གཉིས་གཉིས་དེ་ང་གིས་མཐོང་ཡི་ལགས། I have never seen someone like a girl experiencing economic violence ལགས. For example, the example I can, like, rely on is my mother ལགས. I have never seen my parents arguing whether, like, my father is earning and my mother is not earning. Economic violence is existing in Bhutan, especially on women. I believe that many are facing this way, but only the thing is that they are not able to come up with this kind of problem to show the problem to the people. Renew highlighted that in order to encourage women to leave their abusive relationships, the organization provides training to women such as tailoring, weaving, and entrepreneurship so that the survivor can gain a financial foothold. According to the United Nations, one in three women have been subjected to some form of violence, such as physical, sexual, psychological, or economic, at least once in their life. If you or any of your friends is experiencing any form of violence, including economic violence, contact Renew office or the National Commission for Women and Children through their toll-free helpline at 1098. With cameraman Pemba Wangchu, this is Singye Dema for BBS News. Over in Dagana, residents of Batsa Namgegang and Churugang of Kana Gewog have been requesting to constitute the two Chiwogs as separate Gewog or to club them under the nearby Khesarling Gewog for the last few years. Residents say it is challenging for them to travel to Kana Gewog Center to access services and to attend important Gewog meetings. The Drujegang Tsezar constituency's former Member of Parliament pledged to form a new Gewog merging the two Chiwogs or to merge them with Khesarling Gewog during the 2018 parliamentary elections. With the pledge still on the paper, people are once again requesting the relevant authorities to look into the matter. Today, residents of Batsa Namgegang Chiwog have to cover around 120 kilometers if they travel via Khesarling Gewog to reach the Kana Gewog Center. They say it takes them at least 3.5 hours to reach the Gewog Center. There is also an alternative route from Churugang Chiwog. But residents say the road condition is not as good as the one via Khesarling Gewog. ང་བཅས་ཕར་རྒེད་འོག་ནང་ལུ་མ་པ་ལས་ར་བཅའ་མར་གཏོགས་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། When we cannot attend meetings, we remain unaware of the developmental activities taking place in the Gewog, and also we lack the knowledge on the latest rules and regulations concerning the nation. As a result, we are unable to stay ourselves updated with the latest happenings. Traveling to the distant Gewog center is the biggest problem for the Chiwog. ད་མ་གཏོགས་སྦོམ་ཤོས་སྦོམ་ཤོས་འདི་ཏེ་རྒེད་འོག་འདི་ཡོད་ཟེར་ཞུ་ནི་སྦེ། མི་ཊིང་འདི་ཚུ་ང་བཅས་ཀྱི་ནང་ལུ་ད་ཁྲིད་ཁྲིད་སྐབས་འདི་ཆེ། On many occasions, the meetings are already halfway by the time we reach the Gewog center. As a result, we don't understand what the meeting is all about. Getting vehicles on time to reach the Gewog center from the Chiwog is also an issue. Transportation charges are high because of the distance between the Chiwog and the Gewog office. གནམ་མེད་ས་མེད་འགྱོཝ་མས། ཏེ་ལམ་ཐག་གནམ་མེད་ས་མེད་རིངམ་མས་ཟེར་ཞུ། Today, residents say they have to pay around 3,500 ngultrum while hiring a vehicle for a round trip. ཨ་ལན་ཅིག་གི་སྡེ་ཚན་ནང་འབད་བ་ཅིན་ཨ་ཙི་ཅིག་ང་བཅས། We only earn a modest income from the sale of cardamom. Otherwise, we cannot even afford to buy doma. It is a trouble for us to reserve vehicles to go to the Gewog office. ད་རྡོག་མ་ཅིག་བཟའ་ནི་གི། If the Gewog office is nearby, every resident will be able to meet local government leaders like Gup and Mangmi and even Gewog administrative officer and work in close consultation with them. This will also let them make the necessary corrections if something goes wrong. But today, it is a challenge for people of my Chiwog while visiting the Gewog center for official works. Sometimes they have to return without completing the works when local government leaders are out of the station. Acknowledging the difficulties due to the distance, Kana Gup said the Gewog administration avoids calling the people from the Chiwog for meetings and other official gatherings to save time and cost. The Gup told BBS that the local government officials instead have been visiting the Chiwog to provide services whenever required. འགྲོ་འགྲུལ་འབདཝ་ད་ག་རི་ཨིན་པས་ལགས། ཏེ་ག་རི་གི་མཐུན་རྐྱེན། One of the challenges is to refuel Gewog's Bolero when visiting the Chiwog to render services. This is because the fuel budget for all Gewogs is same irrespective of its size and pattern of settlements in the Gewogs. So it is very difficult to adjust budget to refuel the pool vehicle. Another thing is it affects people of four other Chiwogs when we close Gewog office and visit the Chiwog to provide services. But we cannot neglect since the Chiwog is also a part of the Gewog. Drujegang Tsezar constituency's former Member of Parliament, Jigme Wangchuk, over a telephone interview, said he pledged to form a separate Gewog for the two Chiwogs, considering the long distance between the two Chiwogs and the Gewog center, adding that the two Chiwogs also have the required population size to be constituted as a separate Gewog. After I won the election, I've called representatives from the two Chiwogs to Thimphu and fixed meetings with the former Prime Minister, the Speaker, the leader of the opposition party, and even with the Home Minister to discuss the matter. After the meetings, the former government committed to designate a separate Gewog or merge the Chiwogs with Khesarling Gewog. So that is what I did, and I am sure the incumbent member of parliament will continue the task to make it happen. The need for a separate Gewog or to club the Chiwogs with Khesarling Gewog was also discussed in one of the Dzongkhag Tshogdu sessions. BBS couldn't travel to Churugang Chiwog, but the Chiwog Tshogpa over the telephone shared residents there also face similar hardships and challenges while traveling to the Gewog center. The Tshogpa said it takes them almost 3 hours to reach the Gewog center from the Chiwog. People from the two Chiwogs are now pinning their hopes on the current government to consider at least merging their Chiwogs with Gesaling Gewog if designating them as a separate Gewog is impossible. For Pema Tshewang in Dagana, Karma Samten Wangda, BBS News. And in Wangdue, farmers of Nyishou and Kazhi Gewogs are enjoying a bountiful chili harvest this season. Despite not fetching good prices as in the previous year, the farmers are pleased with the production without facing any marketing issues. They have been selling the spice easily in the nearby towns and Thimphu. Chili is one of the main cash crops for farmers of these two Gewogs. It is the peak chili harvest season, and farmers of Lhutsokha village in Nyishou Gewog are busy picking green chili in their fields. It is then packed in sacks and sold either in their nearby markets or Thimphu. According to the farmers, although they could not fetch good price like last year, they have not faced any market problems so far. They said that they have been selling it from their doorsteps as some buyers come to their village directly. Likewise, the people of Kazhi Gewog say the production is promising while the prices are declining gradually due to more supply in the market. Both the quantity and quality of our chili is good this time. Regarding the price, we got 2,000 ngultrum per sack last year, but this year we got only around 1,400 to 1,500 ngultrum per sack during the initial harvest. But now it has dropped to 1,100 to 1,200 ngultrum. Still then, I feel it is fine as we have a bountiful yield and did not face market problem. So far, I got up to 40,000 ngultrum by selling chili, and I'm still expecting to earn more since I have chili left to be harvested. People are buying our chili even if we take it to Thimphu. Likewise, some buyers are even coming to our villages to buy it. We are selling it at 1,200 to 1,300 ngultrum per sack from here itself, and we get around 1,500 to 1,600 ngultrum if we take it to Thimphu by ourselves. I have sold my green chili in Thimphu. For green chili, I got 2,000 ngultrum per sack, and I have sold red ones at 3,000 ngultrum per sack. However, I could not sell more than 15 sacks of chili since I am the only one to work at the farm. However, farmers say it is difficult to sell their farm produce in Thimphu due to a lack of proper place. We are seriously facing problem while taking our vegetables to the vegetable market in Thimphu. We are not allowed to sell our vegetables properly. We are made to carry our vegetables up and down. Starting this year, we are asked to sell it from Babesa. There is neither a shed nor a proper place to sell. We have to stay in muddy place when it rains. It is really difficult to sell our local vegetables. Farmers of Nyishou and Kazhi Gewogs plant chili during March and harvest it around this time of the year. People there usually cultivate chili on at least 50 decimals of land to up to more than 2 acres. For Changa Dorji in Wangdue Phodrang, Tshering Zam, BBS News. In football, Thimphu City moved to within 2 points of leaders Paro FC after their 2-1 win against Tensung FC this evening in the BOB Bhutan Premier League. Thimphu, who saw the return of star striker Chencho Gyeltshen, could not have started off the match any better after finding the net within 6 minutes after kickoff through Lhawang Phuntsho. The hosts had only themselves to blame after drawing the scores level through an own goal 8 minutes into the second half. However, substitute Armand marked his season debut for Thimphu City in style, finding the all-important winner in the 78th minute, coming off the bench. Tomorrow, RTC FC and Samtse FC will fight for the fourth position in the league standings. A recap of the headlines. Dorji Lopen appoints principals and lam for various monastic institutions. 15 billion ngultrum economic stimulus plan to accelerate economic growth to be implemented in the next 2 years. And economic violence more prevalent among women aged 20 to 24, finds National Health Survey. In the weather updates from the National Centre for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall over isolated places of the southern parts for the next three days. Gusty winds are likely over isolated places of the country during the same period. That is all we have from the newsroom. All our stories are on our website, bbs.bt, and on all our social media platforms. Thank you for watching. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Telecom Limited announces vacancies for the various posts. Interested applicants may submit their applications along with the relevant documents online via erecruit.bt.bt within 31st of July 2024 before 4 p.m. For details, please log on to www.bt.bt or contact Human Resource and Administrative Section, Corporate Support Services Division at 02343434 or extension number 4033 during office hours. The Ministry of Agriculture and Livestock notifies the general public that the African swine fever outbreak has been confirmed at Riji village in Lamgong Gewog under Paro Dzongkhag. The ASF outbreak affecting a household with two pigs was confirmed through RT-PCR test on 17th of July 2024. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the department has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal import of pork and pork products from across the border remains a significant concern. To date, Bhutan Food and Drug Authority has collected ngultrum 8.6 million as fines related to illegal import. The ministry once again requests the general public and hoteliers to refrain from illegal import of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Kuzuzangpo and welcome to Bhutan This Week, our weekly news magazine program. I am Karma Samten Wangda, and here are our top stories this week. Their Majesties return home after Mongolia visit. Their Majesties grace Mongolian National Naadam Festival as guests of honor. And Thimphu residents welcome new look Karjat Home. His Majesty the King and Her Majesty the Gyaltsuen concluded the state visit to Mongolia and arrived back in Thimphu on 15th July. The state visit of Their Majesties to Mongolia from 8th to 15th July was filled with special moments and a very warm welcome from the government and people of Mongolia. Noting the striking similarities between Mongolian and Bhutanese people, culture, religion, arts and values, the Mongolian people extended a warm traditional welcome to Their Majesties and Their Royal Highnesses on the visit, which coincided with Naadam Festival. Their Majesties were welcomed by the President and First Lady of Mongolia in a Guard of Honor ceremony and attended the national Naadam celebrations as guests of honor. Their Majesties also visited places of historic and cultural importance, including museums, landmarks, and Buddhist temples. With people following the state visit with great interest in both countries, it has generated a huge interest among Mongolians for Bhutan as well as for Mongolia in Bhutan. The royal visit, we hope that the Mongolian people have, for the first time, I think, greatly have, let's say, have had a glimpse of knowledge, you know, because before, many Mongolians maybe even didn't distinguish what is Bhutan or the Balba, the Nepal, you know. But now they certainly know. In the past, we usually have, like, president and prime minister, but this time we have royal visit, and it's the sitting king and queen is coming to Mongolia, and then everyone is so much interested in Bhutanese culture, Bhutanese traditional clothes, because they are actually showing this culture for us. So I think after the visit, there will be so much interest in Bhutan, and then everyone wants to visit this country someday from Mongolia. The way of ཁོང་གི་ག་ཅི་ལོ་dressing སྨོ་ལགས། ད་dressing གི་sense སྦེ་ Their way of dressing, their dressing sense, seems to be of similar type. Our national sport is archery, which is also present there, and that also seems similar. I'd like to visit because we haven't been there, and what we see on television looks like our country. It looks peaceful. ཨ་ནི་བཟུམ་ང་བཅས་ཀྱི་ཀན་ཊི་རི་བཟུམ་ར་མཐོང་ཡི་ཟེར་ནི་པིས་ཕུལ་སྦེ་མཐོང་ཡི་ལགས། So far, Mongolia ལབ་དོ་ཨ་ནི་གེང་གིས་ཁཱན། I think it did spark some interest between us Bhutanese through the state visits. Their culture is interesting and the history of Genghis Khan and all. So far, when talking about Mongolia, all we know is that Genghis Khan is from there. Through the state visits and all, and from the pictures, I think we are more curious about their culture and ways. So far, from my side, I am interested to visit the statue of Genghis Khan, the big one. To visit the statue of Genghis Khan ལགས། With the success of the state visit and several MOUs already signed between the two countries, it is expected that Bhutan and Mongolia will go on to have closer cooperation in areas of mutual interest. Phub Gyem for BBS News. While in Mongolia, His Majesty the King and Her Majesty the Gyaltsuen were the guests of honor at the National Naadam Festival held at the National Stadium in Ulaanbaatar. Included in UNESCO's representative list of intangible cultural heritage of humanity, Naadam is Mongolia's biggest national festival celebrated annually across the country from the 11th to the 13th of July. Their Majesties were received by President Ukhnaagiin Khurelsukh and First Lady Bolortsetseg Luvsandorj at the Mongolian National Stadium in Ulaanbaatar. The celebrations at the Central Stadium began with a ceremony to honor the great nine white banners brought to the stadium from the State Palace of Mongolia, followed by a presidential speech to mark the opening of the festival. The dazzling introduction ceremony featured dancers, athletes, horse riders and musicians, showcasing traditional and contemporary performing arts in Mongolia. Naadam is a nationwide celebration of traditional nomadic culture and heritage and symbolizes Mongolia's national unity and statehood. Also known as Irin Gurvan Naadam, which means three manly games, the festival focuses on three games of wrestling, horse racing and archery. Their Majesties joined the various games at the festival, including archery and knucklebone shooting. Their Majesties also visited the Khoi Dolun Khudag race field, where a Naadam lunch was hosted for Their Majesties in the traditional gear. Their Majesties were accompanied by Their Royal Highnesses Khesar Jigme Namgyal and Khesar Ugyen Wangchuck. From Mongolia, Phup Kim for BBS News. On 10th July, Their Majesties visited places of historical and cultural importance in Ulaanbaatar. Their Majesties visited the Chinggis Khan National Museum in Ulaanbaatar. The museum, named after the Great Khan, who is a celebrated figure of national pride, showcases the entire history of the Mongol states, starting from prehistoric times. The museum was established in 2019 with the initiative of the current president, who was then the Prime Minister of Mongolia. Their Majesties then visited the Chinggis Khan statue complex in Tsonjin Boldog, a place said to have links with the emperor. At 40 meters and made of stainless steel, it is the world's tallest statue on horseback and has become one of the principal landmarks in Mongolia since it was built in 2008. Their Majesties also visited the Bogd Khan Palace Museum, which is a repository of Mongolia's Buddhist heritage, reflecting the legacy of the successive Bogd Lama, spiritual leaders of Mongolia from the 17th century. The Palace Museum is named after the eighth Bogd Khan. The museum presented a special cultural performance for Their Majesties, including the traditional throat singing and mask dances. From Mongolia, Phup Kim for BBS News. His Majesty the King extended an invitation to the President of Mongolia, Khurelsukh Ukhnaa, for a state visit to Bhutan at his convenience. According to a joint statement released by the Foreign Affairs and External Trade Ministry on 15th July, His Majesty the King expressed his gratitude to the Mongolian President and the people of Mongolia for their warm hospitality and cordial reception to the Bhutanese delegation during the state visit. His Majesty the King and the President of Mongolia exchanged views and identified areas for deepening and developing bilateral cooperation in various areas. According to the joint statement, His Majesty the King and the President of Mongolia underscored that ensuring food security is a top priority for both countries and expressed their commitment to explore opportunities to exchange expertise in the field. Both sides acknowledged the agricultural sector as a key area of cooperation and discussed the possibility of creating favorable conditions for the introduction of agricultural products and services, leveraging the advantages of both nations into each other's markets, as well as sharing best practices. Further, both sides agreed to share best practices and collaborate on research in highland animal husbandry for animals such as yaks, mastiffs, and sheep, including pasture management, breeding, and enhancing the gene pool of these animals. They also committed to cooperate in processing highland animal products such as meat, milk, and wool. Bhutan commended Mongolia for its 1 Billion Trees national movement initiated by the President of Mongolia, and Mongolia appreciated Bhutan's Million Fruit Tree Plantation Project, an economic initiative of His Majesty the King for farmers across the country. Considering that both Bhutan and Mongolia are landlocked and face significant vulnerabilities to global climate change due to extreme weather, the two heads of state agreed to enhance cooperation in the localization of climate change adapted green development solutions across relevant sectors. Further, the two countries agreed to work together on climate change adaptation, overcoming natural disasters, and risk mitigation. Mongolia expressed hope for Bhutan's participation in the 17th Conference of the Parties, COP17, of the United Nations Convention to Combat Desertification in Ulaanbaatar in 2026. According to the joint statement, in terms of expanding cooperation in the fields of education and culture between the two countries, the Bhutanese side announced its decision to grant scholarships offered by His Majesty the King and the Royal Government of Bhutan to Mongolian students, and the Mongolian side announced its decision to grant scholarships offered by the President and the Government of Mongolia to Bhutanese students. According to the joint statement, His Majesty the King and the President of Mongolia agreed to strengthen cooperation in the tourism sector by mutually promoting the historical and natural tourism advantages and resources of both countries, providing policy support and seeking opportunities for collaboration within the frameworks of Bhutan Believe and Go Mongolia campaigns. Further, the foreign ministries of the two countries were recommended to maintain regular consultations to strengthen bilateral and multilateral engagements, discuss issues of mutual interest, work together to promote shared priorities, and build the capacity of young diplomats. According to the joint statement, both sides expressed satisfaction that Bhutanese and Mongolian peacekeepers are serving in UN peacekeeping missions in an effort to maintain international peace and security. Bhutan agreed to continue its participation in the Khan Quest international peacekeeping exercise and exchange experiences. Likewise, the two countries reaffirmed their ongoing close cooperation and mutual support within the framework of the United Nations and other international organizations. Furthermore, they emphasized the importance of collaborative efforts among nations and a united stance on the global platform to address trade facilitation, cargo transport, and transit transportation challenges encountered by landlocked countries. With camera person Tshering Dendup, this is Kinzang Lhaden for BBS News. The Deji Lopen of the Central Monastic Body conferred Dar to seven new appointees at the Tashichho Dzong in Thimphu on 13th July. The new appointees include a president, new lams, a chief administrator, and a Tetsojum recipient. Khenchen Karma from Wangdue Phodrang has been appointed as the president of the Tango University of Buddhist Studies. For the past 25 years, he served as a lecturer at the Tango University and Dorden Trashithang Buddhist University. He was the vice president of the Dorden Trashithang Buddhist University before his present appointment. 48-year-old Penjo from Wangdue Phodrang is the new lam of Dongkokha Monastery at Guma Gewog in Punakha. He enrolled as a monk at the age of 11 and graduated from Tango University in 2007. He also served as the principal of Simtokha Buddhist Institute. 50-year-old Gyemsri from Punakha has been appointed as the lam of Dokar Tsiphu Monastery in Paro. He served as a teacher at Lhazong Monastic School for 20 years. 47-year-old Karma Tshering from Chukha is the new lam of Chimithangka Monastery in Thimphu. He enrolled as a monk in Pungthim Central Monastic School at the age of 15 and graduated from Tango University. He also meditated for 2 years at Cheri and underwent 3-year retreats, twice at Pelgiri and once at Tango. And Sangchu from Wangdue Phodrang is the new lam of the Bhutan Monastery in Bodh Gaya, India. Lam Sangchu joined the Central Monastic Body at the age of 8 and completed his studies from Diche Phodrang Central Monastic School and Lekshe Jungné Shedra. He completed his 3-year retreat at Chiji Samten Choling Drupde. Prior to this appointment, he served as the Trasa Chopen. Meanwhile, 43-year-old Kilne Tau from Punakha has been appointed as the Chief Administrator of the Central Monastic Body. He became a monk at the age of 10 by joining the Diche Phodrang Central Monastic School and graduated from Talo Shedra. Prior to his present post, he served as the chief clerk. And 40-year-old Khenpo Karma Thinley from Wangdue Phodrang has been awarded the Thuksey Jim for his exceptional dedication and service to the Desuung Skilling Program. Khenpo Karma Thinley became a monk at the age of 8 and completed his studies from Dechen Phodrang Central Monastic School, Dordet Shedra and Tango Buddhist Institute. For Tashi Chozom, Yeshe Gyaltsuen, BBS News. The Bhutan Olympic Committee has plans to construct an international cricket stadium at Ramtokto in Thimphu worth more than 660 million ngultrum. This was shared during its seventh General Assembly today. His Royal Highness Prince Jigyel Ugyen Wangchuck, who is the committee's president, chaired the meeting. The stadium will be constructed with their 13th five-year plan budget of 1 billion ngultrum. The stadium will be built on 17 acres of land and will feature a cricket stadium with a sitting gallery, hostel facilities, gym and offices, among others. Additionally, there will also be standard shooting ranges for the Shooting Federation. Besides the stadium, the committee also plans to construct a National Sports Science Center at Changlimithang, a multipurpose hall at Tepsi and upgrade the archery range at Langchupakha. They will also be providing sports scholarships to students and grooming young children with potential. At the meeting, members also discussed hiring experienced foreign coaches to enhance the medal-winning chances in international competitions and starting a sports television channel. The Bhutan Olympic Committee has 15 federations and six associations. The Department of Surface Transport has almost completed the taking over of the Gewog Center or GC roads. Once complete, the department says they will be carrying out maintenance works on roads which are in bad condition. With the poor condition of GC roads often making headlines, the Parliament during the 2022 winter session passed the decision for the GC roads to be managed by the Department of Surface Transport. The transfer of responsibility for the GC roads began towards the end of last month. Only the GC roads in Samtse and Chukha are left as of now. Officials are currently studying the road conditions in the two districts and will be done by the end of this month. The Director General of the department said that the poor road conditions could be attributed to the repeated transfer of responsibility for the GC roads between the department and the local governments. In 2019, the government decided to hand over the management of GC roads to the Dzongkhags and Gewogs to address the worsening condition of the GC roads. The DG added that they will aim to deliver high quality output and speedy service. ང་བཅས་ཀྱིས་མཁས་མཆོག་འབད་རུང་It is important to have expertise in the field of road construction and maintenance for quality output. As we are experienced in blacktopping and repairing roads, I think we can do better compared to before. We have experience in procurement and dealing with contractors, which will make it faster to provide reconstruction of roads in the districts. ཨ་ནི་ཞབས་ཏོག་འདི་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། The department also plans to upgrade these roads to highways in the future. རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི། We have plans to upgrade the Dzongkhag roads to highways and then have it taken care of by the government. That would solve the confusion. Having one department maintain the data and information of the roads would also benefit the government and others. ཏེ་ང་བཅས་གཞུང་འབད་རུང་འདྲ་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། Meanwhile, the transfer of the responsibility has been warmly received by both local leaders and the public. མཁས་མཆོག་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ཏེ་གིས་འབད་ནི་གི། They are experts in dealing with roads and also have the human resource. ག་ར་ཁོ་ར་གི་མར་ལམ་སེལ་ལས་ཁུངས་ལུ་ཨིན་ནི་འདི་གིས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས། Most of the GC roads in the Dzongkhag are in a very poor state. We are trying our best to maintain the drainage and minor maintenance works on our own. Now we are hoping things will be better than before as the department has expertise and experience. འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་ཏེ། With the government taking over the Dzongkhag roads, we hope that all the Gewog Center roads and farm roads will get properly repaired. བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། The department says only after finishing their assessment at the end of September will they be able to ascertain the number of GC roads that need maintenance and the required budget. As of now, there are 187 GC roads spanning more than 2,000 kilometers across the country, as per the Department of Surface Transport. For Tashi Chezom, this is Sonam Yuden for BBS News. People are delighted as the erstwhile Centenary Farmers Market, renamed as the Kaja Trom in Thimphu, was unveiled with a new look. The Prime Minister inaugurated the facility on 17th July. The renovation work, according to the project officials, is a fusion of tradition with innovation, creating a hub for culture, commerce, and community. With beautiful stalls, clean and organized alleys, and well-lit spaces, the new Kaja Trom in the heart of the capital city welcomes vendors and buyers to what is one of the finest public infrastructure in the country. All these are the fruit of labor of more than 35 skilled workers, assisted by 215 Desuups, who worked for the entire duration of the project. The renovation project was initiated in August 2022 by the Department of Human Settlement with the support of the Department of Infrastructure Development. The Prime Minister, at the inauguration of the market, highlighted its significance as a gift from His Majesty the King to the people. ད་ང་བཅས་ར་གི་ནཱ་དམ་ཅིག་སོ་སོའི་བསམ་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང་Firstly, this is a huge gift for the vegetable vendors here. Now they no longer have to work under the sun, dust, and mud. They will now have the opportunity to earn money in this very clean and peaceful place. It is also a gift to the farmers to sell their agricultural produce and dairy product. སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། The vendors in the previous Kaja Trom market area have now been moved to the new facility. As the market opens its doors to the public with better facilities, people expressed their gratitude and excitement for the newly renovated market. ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ། We are very grateful to His Majesty the King because we have been now moved to this brand new vegetable market here. Here, all the facilities such as stalls and washrooms are clean. འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད་They have built very good facilities here. If we cannot make a living out of it, I think it's our failure because we are provided with this wonderful facility. ཟ་མ་ཚུགས་པ་ཅིན་ཏེ་ང་བཅས་ར་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་བྱུང་ནི་མས་ལགས་ང་ར་འབད་བ་ཅིན་འདི། There are a total of 442 stalls, 27 dry stores, two cold storage facilities, 12 food stalls run by the Desuung Skilling Program, and a stall for dairy products. The market is also equipped with six disabled-friendly restroom areas, separate areas for loading and unloading dock, and waste management. ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ། For the vendors, we have facilities like cold storage to store their vegetables and waste management facilities. Moreover, there are also washrooms and designated place to keep the babies. ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The concept design was prepared by a group of around seven private architects for free. The government spent 118 million ngultrum for the project. The renovation of the Kaja Trom is in line with the Thimphu Structure Plan's vision of developing the city core as a great place to live, with equitable access to good quality, affordable homes, community facilities, and education. Within the city core, the Kaja Trom is identified as the market quarter, which will be integrated with the surrounding amenities such as the stadium, the riverside park system, and the proposed cultural and financial quarters. For Sangay Chozom, this is Kipchu for BBS News. Well, that's it for this week's edition of Bhutan This Week. Thank you for joining us. རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་ཏེ་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, you're watching the English news of the BBS with me, Pupke. In our top stories tonight, Dorji Lopen appoints principals and lam for various monastic institutions. 15 billion ngultrum economic stimulus plan to accelerate economic growth to be implemented in the next 2 years. And economic violence more prevalent among women aged 20 to 24, finds National Health Survey. The Dorji Lopen of the Central Monastic Body appointed two principals and a lam for various monastic institutions at the Tashichho Dzong today. The new appointees are the principals of Sangha Zabden Phodrang Sheda in Thimphu and Sangchen Dorji Lhundup Nunnery in Punakha and Rajgir Lam. The new principal of Sangha Zabden Phodrang Sheda in Thimphu is Khenpo Yeshe Dorji from Lebesa in Punakha. He was enrolled at Dechen Phodrang Monastic School at the age of 12. He studied at Tango and received teachings from His Holiness the late Je Trizur and former Lopens of the Central Monastic Body. He then served as teacher and Khenpo at various monastic schools and Buddhist university. Similarly, new principal of Sangchen Dorji Lhundup Nunnery in Punakha is Sonam Gyaltsen from Isuna in Paro. The 44-year-old was enrolled in Dechen Phodrang Monastic School at the age of 9. He then studied in India for a decade. He served as teacher at various monastic schools and received teachings. Prior to this appointment, he was the vice principal of Lekshe June Monastic School. And 48-year-old Khenpo Leki Khandu from Dalukha in Thimphu has been appointed as the Lam of Rajgir in India. He was enrolled in monastic school at the age of 13 and received teachings from various lams and former Lopens of the Central Monastic Body. He then served as principal of Chiji Gemba and underwent a 3-year retreat twice. Prior to the current post, he served as the Khenpo of Phuentsholing Pelden Tashi Choling Shedra. Kinzang Lhaden, BBS News. The Bhutanese embassy in Dhaka has advised Bhutanese students studying outside of Dhaka to remain in their hostels and stay in touch with the embassy. The students have been advised not to attempt to travel to Dhaka at this time. Meanwhile, a Drukair flight has been scheduled for tomorrow to bring in Bhutanese who are in Dhaka and wish to travel to Bhutan. The students wishing to return home have been asked to contact officials at the embassy. Bangladesh has shut offices and imposed nationwide curfew to curb protests. At least 114 people have reportedly been killed this week during student-led protests against a policy that sets quotas for government jobs. The economic stimulus program worth 15 billion ngultrum will be implemented within 2 years. The Economic Stimulus Program Secretariat presented this at the coordination meeting with the local government on the 13th Five-Year Plan yesterday. The program intends to accelerate economic development, generate employment opportunities, and increase the country's foreign reserves. The Economic Stimulus Program, or ESP, aims to enhance domestic production by 30% in selected industries, reduce the youth unemployment rate by 7%, decrease the trade deficit by 5% in selected sectors, and attain a foreign currency reserve of 2.5 billion US dollars in the next 5 years. According to the report presented by the ESP Secretariat, 2 billion ngultrum is allocated for agriculture and livestock development and 1 billion ngultrum each for promoting tourism industry, cottage and small industry, credit allocation, and One Gewog One Product. Additionally, 2 billion ngultrum is allocated for business revival, 900 million ngultrum for startups for entrepreneurs, 730 million ngultrum for the creative industry, 2 billion ngultrum for the Desuung Skilling Program, 1.7 billion ngultrum for employment, education and training for youth, 1.5 billion ngultrum for construction, and 100 million ngultrum for ESP Secretariat. According to the ESP Secretariat, of the 2.5 billion ngultrum released by the Government of India for the ESP in May, 1 billion ngultrum has been allocated for youth skilling training and entrepreneurship programs, and close to 400 million ngultrum has been allocated for priority crops and livestock products. Further, 500 million ngultrum has been allocated for the livestock and agriculture price guarantee scheme, through which the government will buy farm produces from the farmers. These programs under the ESP will benefit over 70,000 farmers. With camera person Tenzin Jamtso, this is Kinzang Lhaden for BBS News. Economic violence, which often leads to other forms of violence such as physical, psychological and sexual violence, is more prevalent among women aged 20 to 24 in the country. This is according to the Health Ministry's fifth edition of National Health Survey released recently. The survey found that about 11% of women in the country are experiencing economic violence from their partners. The United Nations defines economic violence as a form of control or abuse where a girl or a woman is denied access to financial independence. The National Health Survey conducted a nationwide survey of women aged 15 to 65 to assess various forms of economic violence. More than 20,000 women were surveyed. The survey inquired if their partners had ever restricted them from getting a job or earning money, taken their earnings or properties without their consent, refused to provide money for household expenses despite having sufficient funds for other purposes. The survey revealed that the most prevalent form of economic abuse was prohibiting women from getting a job or earning money, with over 7% of the respondents experiencing this form of abuse at some point in their lives. The prevalence of economic violence was highest among females aged 20 to 24 at 8.7%. The survey also revealed that the economic violence was higher among those who had lower secondary education compared to those with tertiary education. According to ReNEW, a civil society organization, economic violence impacts the mental well-being. Survivors loses confidence, you know, and also it also has, you know, when you lose your confidence, when does it happen? When your self-esteem is low. When is the self-esteem low? When your self-concept is low. You may be a bright person, you know, bright, intelligent person, but when you undergo violence of any form, you know, then it totally changes you. You know, some people may undergo depression also. She added that women or men usually stay in an abusive relationship when they are financially dependent on their partner due to economic violence. Therefore, she emphasized the need to advocate such kinds of violence for the survivors to understand their rights. However, most of the people BBS talked to were not aware of the economic violence. After explaining what economic violence is, they had mixed reactions. From what I've seen, the wife works hard and brings in money during the day, but at night, the husband uses the money for parties and karaoke. I've seen it two or three times. I have never seen someone like a girl experiencing economic violence la. For example, the example I can, like, rely on is my mother la. I have never seen my parents arguing whether, like, my father is earning and my mother is not earning. Economic violence is existing in Bhutan, especially on women. I believe that many are facing this way, but only the thing is that they are not able to come up with this kind of problem to show the problem to the people. ReNEW highlighted that in order to encourage women to leave their abusive relationships, the organization provides training to women such as tailoring, weaving, and entrepreneurship so that the survivor can gain a financial foothold. According to the United Nations, one in three women have been subjected to some form of violence, such as physical, sexual, psychological, or economic, at least once in their life. If you or any of your friends is experiencing any form of violence, including economic violence, contact ReNEW office or the National Commission for Women and Children through their toll-free helpline at 1098. With cameraman Pemba Wangchu, this is Singye Dema for BBS News. Over in Dagana, residents of Batsa Namgay Gang and Churu Gang of Kana Gewog have been requesting to constitute the two Chiwogs as separate Gewog or to club them under the nearby Keserling Gewog for the last few years. Residents say it is challenging for them to travel to Kana Gewog Centre to access services and to attend important Gewog meetings. The Drujegangtse Tsezar constituency's former Member of Parliament pledged to form a new Gewog merging the two Chiwogs or to merge them with Keserling Gewog during the 2018 parliamentary elections. With the pledge still on the paper, people are once again requesting the relevant authorities to look into the matter. Today, residents of Batsa Namgay Gang Chiwog have to cover around 120 kilometers if they travel via Keserling Gewog to reach the Kana Gewog Centre. They say it takes them at least 3.5 hours to reach the Gewog Centre. There is also an alternative route from Churu Gang Chiwog. But residents say the road condition is not as good as the one via Keserling Gewog. ང་བཅས་ཕར་རྒེད་འོག་ནང་ལུ་མ་པ་ལས་ར་བཅའ་མར་གཏོགས་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། When we cannot attend meetings, we remain unaware of the developmental activities taking place in the Gewog, and also we lack the knowledge on the latest rules and regulations concerning the nation. As a result, we are unable to stay ourselves updated with the latest happenings. Traveling to the distant Gewog Centre is the biggest problem for the Chiwog. སྟབས་མ་བདེཝ་སྦོམ་ཤོས་སྦོམ་ཤོས་འདི་ཏེ་རྒེད་འོག་འདི་ཡོད་ཟེར་ཞུ་ནི་སྦེ་ཨིན། མི་ཊིང་འདི་ཚུ་ང་བཅས་ཀྱི་ནང་ལུ་ད་ཁྲིད་ཁྲིད་སྐབས་འདི་ཆེ། On many occasions, the meetings are already halfway by the time we reach the Gewog Centre. As a result, we don't understand what the meeting is all about. Getting vehicles on time to reach the Gewog Centre from the Chiwog is also an issue. Transportation charges are high because of the distance between the Chiwog and the Gewog office. གནམ་མེད་ས་མེད་འགྱོཝ་མས། ཏེ་ལམ་ཐག་གནམ་མེད་ས་མེད་རིངམ་མས། Today, residents say they have to pay around 3,500 ngultrum while hiring a vehicle for a round trip. ཨ་ལན་ཅི་གི་སྡེ་ཚན་ནང་འབད་བ་ཅིན་ཨ་ཙི་ཅིག། We only earn a modest income from the sale of cardamom. Otherwise, we cannot even afford to buy doma. It is a trouble for us to reserve vehicles to go to the Gewog office. ད་རྡོག་མ་ཅིག་བཟའ་ནི་གི། If the Gewog office is nearby, every resident will be able to meet local government leaders like Gup and Mangmi and even Gewog administrative officer and work in close consultation with them. This will also let them make the necessary corrections if something goes wrong. But today, it is a challenge for people of my Chiwog while visiting the Gewog Centre for official works. Sometimes they have to return without completing the works when local government leaders are out of the station. Acknowledging the difficulties due to the distance, Kana Gup said the Gewog administration avoids calling the people from the Chiwog for meetings and other official gatherings to save time and cost. The Gup told BBS that the local government officials instead have been visiting the Chiwog to provide services whenever required. འགྲོ་འགྲུལ་འབདཝ་ད་ག་རི་ཨིན་པས་ལགས། ཏེ་ག་རི་གི་མཐུན་རྐྱེན། One of the challenges is to refuel Gewog's Bolero when visiting the Chiwog to render services. This is because the fuel budget for all Gewogs is same irrespective of its size and pattern of settlements in the Gewogs. So it is very difficult to adjust budget to refuel the pool vehicle. Another thing is it affects people of four other Chiwogs when we close Gewog office and visit the Chiwog to provide services. But we cannot neglect since the Chiwog is also a part of the Gewog. Drujegangtse Tsezar constituency's former Member of Parliament, Jigme Wangchuck, over a telephone interview said he pledged to form a separate Gewog for the two Chiwogs, considering the long distance between the two Chiwogs and the Gewog Centre, adding that the two Chiwogs also have the required population size to be constituted as a separate Gewog. After I won the election, I have called representatives from the two Chiwogs to Thimphu and fixed meetings with the former Prime Minister, the Speaker, the leader of the opposition party, and even with the Home Minister to discuss the matter. After the meetings, the former government committed to designate a separate Gewog or merge the Chiwogs with Keserling Gewog. So that is what I did, and I am sure the incumbent Member of Parliament will continue the task to make it happen. The need for a separate Gewog or to club the Chiwogs with Keserling Gewog was also discussed in one of the Dzongkhag Tshogdu sessions. BBS couldn't travel to Churugang Chiwog, but the Chiwog Tshogpa over the telephone shared residents there also face similar hardships and challenges while traveling to the Gewog Centre. The Tshogpa said it takes them almost 3 hours to reach the Gewog center from the Chiwog. People from the two Chiwogs are now pinning their hopes on the current government to consider at least merging their Chiwogs with Gesaling Gewog if designating them as a separate Gewog is impossible. For Pema Tshewang in Dagana, Karma Samten Wangda, BBS News. And in Wangdue Phodrang, farmers of Nyishog and Kazhi Gewogs are enjoying a bountiful chili harvest this season. Despite not fetching good prices as in the previous year, the farmers are pleased with the production without facing any marketing issues. They have been selling the spice easily in the nearby towns and Thimphu. Chili is one of the main cash crops for farmers of these two Gewogs. It is the peak chili harvest season, and farmers of Lutsoka village in Nyishog Gewog are busy picking green chili in their fields. It is then packed in sacks and sold either in their nearby markets or Thimphu. According to the farmers, although they could not fetch good price like last year, they have not faced any market problems so far. They said that they have been selling it from their doorsteps as some buyers come to their village directly. Likewise, the people of Kazhi Gewog say the production is promising while the prices are declining gradually due to more supply in the market. Both the quantity and quality of our chili is good this time. Regarding the price, we got 2,000 ngultrum per sack last year, but this year we got only around 1,400 to 1,500 ngultrum per sack during the initial harvest. But now it has dropped to 1,100 to 1,200 ngultrum. Still then, I feel it is fine as we have a bountiful yield and did not face market problem. So far, I got up to 40,000 ngultrum by selling chili, and I'm still expecting to earn more since I have chili left to be harvested. People are buying our chili even if we take it to Thimphu. Likewise, some buyers are even coming to our villages to buy it. We are selling it at 1,200 to 1,300 ngultrum per sack from here itself, and we get around 1,500 to 1,600 ngultrum if we take it to Thimphu by ourselves. I have sold my green chili in Thimphu. For green chili, I got 2,000 ngultrum per sack, and I have sold red ones at 3,000 ngultrum per sack. However, I could not sell more than 15 sacks of chili since I am the only one to work at the farm. However, farmers say it is difficult to sell their farm produce in Thimphu due to a lack of proper place. We are seriously facing problem while taking our vegetables to the vegetable market in Thimphu. We are not allowed to sell our vegetables properly. We are made to carry our vegetables up and down. Starting this year, we are asked to sell it from Babesa. There is neither a shed nor a proper place to sell. We have to stay in muddy place when it rains. It is really difficult to sell our local vegetables. Farmers of Nyishog and Kazhi Gewogs plant chili during March and harvest it around this time of the year. People there usually cultivate chili on at least 50 decimals of land to up to more than 2 acres. For Changa Dorji in Wangdue Phodrang, Tshering Zam, BBS News. In football, Thimphu City moved to within 2 points of leaders Paro FC after their 2-1 win against Tensung FC this evening in the BOB Bhutan Premier League. Thimphu, who saw the return of star striker Chencho Gyeltshen, could not have started off the match any better after finding the net within 6 minutes after kickoff through Lhawang Phuntsho. The hosts had only themselves to blame after drawing the scores level through an own goal 8 minutes into the second half. However, substitute Armand marked his season debut for Thimphu City in style, finding the all-important winner in the 78th minute, coming off the bench. Tomorrow, RTC FC and Samtse FC will fight for the fourth position in the league standings. A recap of the headlines. Dorji Lopen appoints principals and lam for various monastic institutions. 15 billion ngultrum economic stimulus plan to accelerate economic growth to be implemented in the next 2 years. And economic violence more prevalent among women aged 20 to 24, finds National Health Survey. In the weather updates from the National Center for Hydrology and Meteorology, mostly cloudy to cloudy weather with light rain is expected over the country, with moderate rainfall over isolated places of the southern parts for the next 3 days. Gusty winds are likely over isolated places of the country during the same period. That is all we have from the newsroom. All our stories are on our website, bbs.bt, and on all our social media platforms. Thank you for watching. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. The Nomination and Governance Committee announces vacancy for the post of Chief Executive Officer, Bhutan National Digital Identity Limited, on contract for 3 years initially, with possibility of extension. Interested candidates fulfilling the prescribed eligibility criteria may submit their applications along with the mandatory documents listed in TOR via DHI e-recruitment system within 2nd of August 2024. Terms of reference of the position can be downloaded from DHI website at www.dhi.bt. For any other queries, please contact HRA at 17601845 during office hours. The Bhutan Broadcasting Service is pleased to announce the auction of old tyres through open auction at the BBS office, Chubachu in Thimphu, on 31st of July 2024 at 10 a.m. Interested bidders may participate in the auction along with the registration fee. The Bhutan Telecom Limited announces vacancies for the various posts. Interested applicants may submit their applications along with the relevant documents online via erecruit.bt.bt within 31st of July 2024 before 4 p.m. For details, please log on to www.bt.bt or contact Human Resource and Administrative Section, Corporate Support Services Division at 02343434 or extension number 4033 during office hours. The Ministry of Agriculture and Livestock notifies the general public that the African swine fever outbreak has been confirmed at Riji village in Lamgong Gewog under Paro Dzongkhag. The ASF outbreak affecting a household with two pigs was confirmed through RT-PCR test on 17th of July 2024. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the department has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels or restaurants to the pigs. Given the increasing incidences of African swine fever outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled or cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free numbers 1244. Additionally, the ongoing illegal import of pork and pork products from across the border remains a significant concern. To date, Bhutan Food and Drug Authority has collected ngultrum 8.6 million as fines related to illegal import. The ministry once again requests the general public and hoteliers to refrain from illegal import of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. For the benefit of all electric vehicle drivers and owners, the Department of Surface Transport informs that the public electric vehicle charging stations are available in all 20 dzongkhags. The department earnestly requests all users to treat the charging equipment with utmost care and respect. They emphasize that instances of vandalism or intentional damage to these facilities will be taken seriously and reported to the appropriate law enforcement agencies. The success of electric vehicle initiative hinges on a collaborative effort between the government and the people. They strongly believe that shared responsibility in maintaining and protecting these charging stations is crucial for the long-term success of EV adoption in our nation. For EVCS location details, please log on to www.moit.gov.bt and their Facebook page. For any complaints, please contact the BPC EST offices in your respective dzongkhags. The Bhutan Broadcasting Service is pleased to invite sealed quotation from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office in Kanglung, Trashigang for the financial year 2024 to 2025. The complete set of bidding documents can be purchased from the Regional Bureau Office in Kanglung or can also be downloaded from our website www.bbs.bt. The tender must be submitted to the Regional Bureau Office in Kanglung, Trashigang within 7th of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau Kanglung at 04535138 or 17682164 or the procurement section in Thimphu at 02322600 during office hours. Kuzuzangpo and welcome to Bhutan This Week, our weekly news magazine program. I am Karma Samten Wangda, and here are our top stories this week. Their Majesties return home after Mongolia visit. Their Majesties grace Mongolian National Naadam Festival as guests of honor. And Thimphu residents welcome new look Kajat Home. His Majesty the King and Her Majesty the Gyaltsuen concluded the state visit to Mongolia and arrived back in Thimphu on 15th July. The state visit of Their Majesties to Mongolia from 8th to 15th July was filled with special moments and a very warm welcome from the government and people of Mongolia. Noting the striking similarities between Mongolian and Bhutanese people, culture, religion, arts and values, the Mongolian people extended a warm traditional welcome to Their Majesties and Their Royal Highnesses on the visit, which coincided with Naadam Festival. Their Majesties were welcomed by the President and First Lady of Mongolia in a Guard of Honor ceremony and attended the national Naadam celebrations as guests of honor. Their Majesties also visited places of historic and cultural importance, including museums, landmarks, and Buddhist temples. With people following the state visit with great interest in both countries, it has generated a huge interest among Mongolians for Bhutan as well as for Mongolia in Bhutan. The royal visit, we hope that the Mongolian people have, for the first time, I think, greatly have, let's say, have had a glimpse of knowledge, you know, because before, many Mongolians maybe even didn't distinguish what is Bhutan or the Balba, the Nepal, you know. But now they certainly know. In the past, we usually have, like, president and prime minister, but this time we have royal visit, and it's the sitting king and queen is coming to Mongolia, and then everyone is so much interested in Bhutanese culture, Bhutanese traditional clothes, because they are actually showing this culture for us. So I think after the visit, there will be so much interest in Bhutan, and then everyone wants to visit this country someday from Mongolia. The way of ཁོང་གི་དགེ་སློང་ཌེ་སིང་སྨོ་ལགས། ད་ཌེ་སིང་གི་སེནསི་སྦེ་ Their way of dressing, their dressing sense seems to be of similar type. Our national sport is archery, which is also present there, and that also seems similar. I'd like to visit because we haven't been there, and what we see on television looks like our country. It looks peaceful. ཨ་ནི་བཟུམ་ང་བཅས་ཀྱི་ཀན་ཊི་རི་བཟུམ་ར་མཐོང་ཡི་ཟེར་ནི་པིསི་ཕུལ་སྦེ་མཐོང་ཡི་ལགས། So far, Mongolia lab the only Genghis Khan. I think it did spark some interest between us Bhutanese through the state visits. Their culture is interesting and the history of Genghis Khan and all. So far, when talking about Mongolia, all we know is that Genghis Khan is from there. Through the state visits and all, and from the pictures, I think we are more curious about their culture and ways. So far, from my side, I am interested to visit the statue of Genghis Khan, the big one. I want to visit that statue of Genghis Khan la. With the success of the state visit and several MOUs already signed between the two countries, it is expected that Bhutan and Mongolia will go on to have closer cooperation in areas of mutual interest. Phub Gyem for BBS News. While in Mongolia, His Majesty the King and Her Majesty the Gyaltsuen were the guests of honor at the National Naadam Festival held at the National Stadium in Ulaanbaatar. Included in UNESCO's representative list of intangible cultural heritage of humanity, Naadam is Mongolia's biggest national festival celebrated annually across the country from the 11th to the 13th of July. Their Majesties were received by President Ukhnaagiin Khurelsukh and First Lady Bolortsetseg Luvsandorj at the Mongolian National Stadium in Ulaanbaatar. The celebrations at the Central Stadium began with a ceremony to honor the great nine white banners brought to the stadium from the State Palace of Mongolia, followed by a presidential speech to mark the opening of the festival. The dazzling introduction ceremony featured dancers, athletes, horse riders and musicians, showcasing traditional and contemporary performing arts in Mongolia. Naadam is a nationwide celebration of traditional nomadic culture and heritage and symbolizes Mongolia's national unity and statehood. Also known as Irin Gurvan Naadam, which means three manly games, the festival focuses on three games of wrestling, horse racing and archery. Their Majesties joined the various games at the festival, including archery and knucklebone shooting. Their Majesties also visited the Khoi Dolun Khudag race field, where a Naadam lunch was hosted for Their Majesties in the traditional gear. Their Majesties were accompanied by Their Royal Highnesses Khesar Jigme Namgyal and Khesar Ugyen Wangchuck. From Mongolia, Phup Kim for BBS News. On 10th July, Their Majesties visited places of historical and cultural importance in Ulaanbaatar. Their Majesties visited the Chinggis Khan National Museum in Ulaanbaatar. The museum, named after the Great Khan, who is a celebrated figure of national pride, showcases the entire history of the Mongol states, starting from prehistoric times. The museum was established in 2019 with the initiative of the current president, who was then the Prime Minister of Mongolia. Their Majesties then visited the Chinggis Khan statue complex in Tsonjin Boldog, a place said to have links with the emperor. At 40 meters and made of stainless steel, it is the world's tallest statue on horseback and has become one of the principal landmarks in Mongolia since it was built in 2008. Their Majesties also visited the Bogd Khan Palace Museum, which is a repository of Mongolia's Buddhist heritage, reflecting the legacy of the successive Bogd Lama, spiritual leaders of Mongolia from the 17th century. The Palace Museum is named after the eighth Bogd Khan. The museum presented a special cultural performance for Their Majesties, including the traditional throat singing and mask dances. From Mongolia, Phup Kim for BBS News. His Majesty the King extended an invitation to the President of Mongolia, Khurelsukh Ukhnaa, for a state visit to Bhutan at his convenience. According to a joint statement released by the Foreign Affairs and External Trade Ministry on 15th July, His Majesty the King expressed his gratitude to the Mongolian President and the people of Mongolia for their warm hospitality and cordial reception to the Bhutanese delegation during the state visit. His Majesty the King and the President of Mongolia exchanged views and identified areas for deepening and developing bilateral cooperation in various areas. According to the joint statement, His Majesty the King and the President of Mongolia underscored that ensuring food security is a top priority for both countries and expressed their commitment to explore opportunities to exchange expertise in the field. Both sides acknowledged the agricultural sector as a key area of cooperation and discussed the possibility of creating favorable conditions for the introduction of agricultural products and services, leveraging the advantages of both nations into each other's markets, as well as sharing best practices. Further, both sides agreed to share best practices and collaborate on research in highland animal husbandry for animals such as yaks, mastiffs, and sheep, including pasture management, breeding, and enhancing the gene pool of these animals. They also committed to cooperate in processing highland animal products such as meat, milk, and wool. Bhutan commended Mongolia for its 1 Billion Trees national movement initiated by the President of Mongolia, and Mongolia appreciated Bhutan's Million Fruit Tree Plantation Project, an economic initiative of His Majesty the King for farmers across the country. Considering that both Bhutan and Mongolia are landlocked and face significant vulnerabilities to global climate change due to extreme weather, the two heads of state agreed to enhance cooperation in the localization of climate change adapted green development solutions across relevant sectors. Further, the two countries agreed to work together on climate change adaptation, overcoming natural disasters, and risk mitigation. Mongolia expressed hope for Bhutan's participation in the 17th Conference of the Parties, COP17, of the United Nations Convention to Combat Desertification in Ulaanbaatar in 2026. According to the joint statement, in terms of expanding cooperation in the fields of education and culture between the two countries, the Bhutanese side announced its decision to grant scholarships offered by His Majesty the King and the Royal Government of Bhutan to Mongolian students, and the Mongolian side announced its decision to grant scholarships offered by the President and the Government of Mongolia to Bhutanese students. According to the joint statement, His Majesty the King and the President of Mongolia agreed to strengthen cooperation in the tourism sector by mutually promoting the historical and natural tourism advantages and resources of both countries, providing policy support and seeking opportunities for collaboration within the frameworks of Bhutan Believe and Go Mongolia campaigns. Further, the foreign ministries of the two countries were recommended to maintain regular consultations to strengthen bilateral and multilateral engagements, discuss issues of mutual interest, work together to promote shared priorities, and build the capacity of young diplomats. According to the joint statement, both sides expressed satisfaction that Bhutanese and Mongolian peacekeepers are serving in UN peacekeeping missions in an effort to maintain international peace and security. Bhutan agreed to continue its participation in the Khan Quest international peacekeeping exercise and exchange experiences. Likewise, the two countries reaffirmed their ongoing close cooperation and mutual support within the framework of the United Nations and other international organizations. Furthermore, they emphasized the importance of collaborative efforts among nations and a united stance on the global platform to address trade facilitation, cargo transport, and transit transportation challenges encountered by landlocked countries. With camera person Tshering Dendup, this is Kinzang Lhaden for BBS News. The Desi Lopen of the Central Monastic Body conferred Dar to seven new appointees at the Trashicho Dzong in Thimphu on 13th July. The new appointees include a president, new lams, a chief administrator, and a Tetsojum recipient. Khenchen Karma from Wangdue Phodrang has been appointed as the president of the Tangkhul University of Buddhist Studies. For the past 25 years, he served as a lecturer at the Tangkhul University and Dorden Trashithang Buddhist University. He was the vice president of the Dorden Trashithang Buddhist University before his present appointment. 48-year-old Penjo from Wangdue Phodrang is the new lam of Dongkokha Monastery at Guma Gewog in Punakha. He enrolled as a monk at the age of 11 and graduated from Tangkhul University in 2007. He also served as the principal of Simtokha Buddhist Institute. 50-year-old Gyemsri from Punakha has been appointed as the lam of Dokar Tsiphu Monastery in Paro. He served as a teacher at Lhazong Monastic School for 20 years. 47-year-old Karma Tshering from Chukha is the new lam of Chimi Thangka Monastery in Thimphu. He enrolled as a monk in Pungthim Central Monastic School at the age of 15 and graduated from Tangkhul University. He also meditated for 2 years at Cheri and underwent 3-year retreats, twice at Pelgiri and once at Tangkhul. And Sangchu from Wangdue Phodrang is the new lam of the Bhutan Monastery in Bodh Gaya, India. Lam Sangchu joined the central monastic body at the age of 8 and completed his studies from Diche Phodrang Central Monastic School and Lekshe Jungne Shedra. He completed his 3-year retreat at Chiji Samten Choling Drupde. Prior to this appointment, he served as the Trasa Chopen. Meanwhile, 43-year-old Kilne Tau from Punakha has been appointed as the chief administrator of the central monastic body. He became a monk at the age of 10 by joining the Diche Phodrang Central Monastic School and graduated from Talo Shedra. Prior to his present post, he served as the chief clerk. And 40-year-old Khenpo Karma Thinley from Wangdue Phodrang has been awarded the Thuksey Jim for his exceptional dedication and service to the Desuung Skilling Program. Khenpo Karma Thinley became a monk at the age of 8 and completed his studies from Dechen Phodrang Central Monastic School, Dordet Dra Shedra and Tango Buddhist Institute. For Tashi Chozom, Yeshe Gyaltsuen, BBS News. The Bhutan Olympic Committee has plans to construct an international cricket stadium at Ramtokto in Thimphu worth more than 660 million ngultrum. This was shared during its seventh General Assembly today. His Royal Highness Prince Jigyel Ugyen Wangchuck, who is the committee's president, chaired the meeting. The stadium will be constructed with their 13th five-year plan budget of 1 billion ngultrum. The stadium will be built on 17 acres of land and will feature a cricket stadium with a sitting gallery, hostel facilities, gym and offices, among others. Additionally, there will also be standard shooting ranges for the Shooting Federation. Besides the stadium, the committee also plans to construct a National Sports Science Center at Changlimithang, a multipurpose hall at Tepsi and upgrade the archery range at Langchupakha. They will also be providing sports scholarships to students and grooming young children with potential. At the meeting, members also discussed hiring experienced foreign coaches to enhance the medal-winning chances in international competitions and starting a sports television channel. The Bhutan Olympic Committee has 15 federations and six associations. The Department of Surface Transport has almost completed the taking over of the Gewog Center or GC roads. Once complete, the department says they will be carrying out maintenance works on roads which are in bad condition. With the poor condition of GC roads often making headlines, the Parliament during the 2022 winter session passed the decision for the GC roads to be managed by the Department of Surface Transport. The transfer of responsibility for the GC roads began towards the end of last month. Only the GC roads in Samtse and Chukha are left as of now. Officials are currently studying the road conditions in the two districts and will be done by the end of this month. The Director General of the department said that the poor road conditions could be attributed to the repeated transfer of responsibility for the GC roads between the department and the local governments. In 2019, the government decided to hand over the management of GC roads to the Dzongkhags and Gewogs to address the worsening condition of the GC roads. The DG added that they will aim to deliver high quality output and speedy service. ང་བཅས་ཀྱིས་མཁས་མཆོག་འབད་རུང་It is important to have expertise in the field of road construction and maintenance for quality output. As we are experienced in blacktopping and repairing roads, I think we can do better compared to before. We have experience in procurement and dealing with contractors, which will make it faster to provide reconstruction of roads in the districts. ཨ་ནི་ཞབས་ཏོག་དེ་ཨ་ཙི་མགྱོགས་དྲགས་སྦེ་ར་ཕུལ་ཚུགས་འོང་ཟེར་མནོ་བསམ་བཏངམ་མས་ལགས། The department also plans to upgrade these roads to highways in the future. རྫོང་ཁག་གི་ལམ་ཟེར་ཡང་མེན་པར་ད་ཤུལ་ལས་ཤུལ་ལས་འདི་ཨ་ནི། We have plans to upgrade the Dzongkhag roads to highways and then have it taken care of by the government. That would solve the confusion. Having one department maintain the data and information of the roads would also benefit the government and others. འབད་བ་ཅིན་ཏེ་ང་བཅས་གཞུང་འབད་རུང་ད་ག་ར་ལུ་དེ་གིས་ར་ཕན་ཐོགས་ནི་མས་ཟེར། Meanwhile, the transfer of the responsibility has been warmly received by both local leaders and the public. མཁས་མཆོག་འདི་ར་ལཱ་འབད་ནི་འདི་ར་ཏེ་ལམ་ལུ་བརྟེན་ནི་གི་འབད་ནི་གི། They are experts in dealing with roads and also have the human resource. ག་ར་ཁོ་ར་གི་མ་ལམ་སེལ་ལས་ཁུངས་ལུ་ཨིན་ནི་འདི་གིས། རྒེད་འོག་ལྟེ་བ་གི་ཏེ་འཁོར་ལམ་འདི་ཚུ་གི་གནས་སྟངས་འདི་ཏེ་མང་ཤོས་ར་ཏེ་གནམ་མེད་ས་མེད་སྐྱོ་དྲགས། Most of the GC roads in the Dzongkhag are in a very poor state. We are trying our best to maintain the drainage and minor maintenance works on our own. Now we are hoping things will be better than before, as the department has expertise and experience. འགོ་འདྲེན་འཐབ་འབད་ཞིན་ན་ཏེ་དུམ་གྲ་རེ་ང་བཅས་ར་འབད་ཚུགས་མི་ཅིག་ང་བཅས་བདག་འཛིན་འབད་ཡི་ཟེར་ཞུ་ནི་ལགས། ད་ད་རིས་གཞུང་གི་ཁ་ཐུག་ལས་ད་མ་འདྲཝ་ཅིག་སྦེ་ར་ད་ཕྱག་ལཱ་ག་ཅི་གནང་རུང་ར་ད་ཏེ། With the government taking over the Dzongkhag roads, we hope that all the Gewog Center roads and farm roads will get properly repaired. བཞིན་དུ་ཏེ་རྒེད་འོག་ལྟེ་བའི་ལམ་འདི་ཏེ་དམིགས་བསལ་དུ་ར་ཏེ་ལུས་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི། The department says only after finishing their assessment at the end of September will they be able to ascertain the number of GC roads that need maintenance and the required budget. As of now, there are 187 GC roads spanning more than 2,000 kilometers across the country, as per the Department of Surface Transport. For Tashi Chezom, this is Sonam Yuden for BBS News. People are delighted as the erstwhile Centenary Farmers Market, renamed as the Kaja Trom in Thimphu, was unveiled with a new look. The Prime Minister inaugurated the facility on 17th July. The renovation work, according to the project officials, is a fusion of tradition with innovation, creating a hub for culture, commerce, and community. With beautiful stalls, clean and organized alleys, and well-lit spaces, the new Kaja Trom in the heart of the capital city welcomes vendors and buyers to what is one of the finest public infrastructure in the country. All these are the fruit of labor of more than 35 skilled workers, assisted by 215 Desuups, who worked for the entire duration of the project. The renovation project was initiated in August 2022 by the Department of Human Settlement with the support of the Department of Infrastructure Development. The Prime Minister, at the inauguration of the market, highlighted its significance as a gift from His Majesty the King to the people. ད་ང་བཅས་ར་གི་ནཱ་དམ་ཅིག་སོ་སོ་སོ་མི་ཚུ་ལུ་ཏེ་གསོལ་རས་སྦོམ་ཨིན་མས། ད་ཁོང Firstly, this is a huge gift for the vegetable vendors here. Now they no longer have to work under the sun, dust, and mud. They will now have the opportunity to earn money in this very clean and peaceful place. It is also a gift to the farmers to sell their agricultural produce and dairy product. སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བཙོང་ནི་གི་གོ་སྐབས་ཐོབ་པས་ཟེར་ཞུ་ནི། The vendors in the previous Kaja Trom market area have now been moved to the new facility. As the market opens its doors to the public with better facilities, people expressed their gratitude and excitement for the newly renovated market. ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་སྦེ། We are very grateful to His Majesty the King because we have been now moved to this brand new vegetable market here. Here, all the facilities such as stalls and washrooms are clean. འདི་ཚུ་འབད་རུང་ག་ར་ཧིང་སངས་ས་སྦེ་འདུག་ཟེར་ཞུ་དོ་ལགས། ཏེ་གནམ་མེད་ས་མེད་ལགས་མཐུན་རྐྱེན་གྱི་ཐད་ལུ་ར་འབད་དེ་འབད། They have built very good facilities here. If we cannot make a living out of it, I think it's our failure because we are provided with this wonderful facility. ཟ་མ་ཚུགས་པ་ཅིན་ཏེ་ང་བཅས་ར་ལྕོགས་གྲུབ་མེད་པའི་གི་ཏེ་ད་ཨ་ནེམ་ཅིག་འགྱོ་ནི་མས་ལགས་ང་ར་འབད་བ་ཅིན་འདི། There are a total of 442 stalls, 27 dry stores, two cold storage facilities, 12 food stalls run by the Desuung Skilling Program, and a stall for dairy products. The market is also equipped with six disabled-friendly restroom areas, separate areas for loading and unloading dock, and waste management. ཚོང་རྐྱབ་མི་གི་མི་སེར་འདི་ཚུ་ལུ་འབད་བ་ཅིན་ཁོང་ར་གི་ཚོད་བསྲེ་བཞག་ནི་གི་དོན་ལུ། For the vendors, we have facilities like cold storage to store their vegetables and waste management facilities. Moreover, there are also washrooms and designated place to keep the babies. ས་གོ་འདི་ཚུ་ཏེ་འདྲཝ་མ་འདྲཝ་ལེ་ཤ་བཟོ་སྟེ་གི་སྦེ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། The concept design was prepared by a group of around seven private architects for free. The government spent 118 million ngultrum for the project. The renovation of the Kaja Trom is in line with the Thimphu Structure Plan's vision of developing the city core as a great place to live, with equitable access to good quality, affordable homes, community facilities, and education. Within the city core, the Kaja Trom is identified as the market quarter, which will be integrated with the surrounding amenities such as the stadium, the riverside park system, and the proposed cultural and financial quarters. For Sangay Chozom, this is Kipchu for BBS News. Well, that's it for this week's edition of Bhutan This Week. Thank you for joining us. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. གི་རྩ་ཚན་31པ་ལས་ལྔ་པ་ཚུན་ཏེ་ནང་དོན་འདི་ཚུ་ག་དེ་སྦེ་ར་བཀོད་དེ་ཡོདཔ་ཨིན་ན་དེ་གི་སྐོར་ལས་ཏེ་ལས་རིམ་ཐུང་ཀུ་ཅིག་བཟོ་སྟེ་ཡོད་མི་འདི་ཕུལ་འོང་ཟེར་ཞུ་ནི། ཉན་གསན་མི་ག་ར་གིས་ཐུགས་དགྱེས་པའི་སྒོ་ལས་ཉན་གསན་ཞུ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་ད་ཅི་ཆུ་ཚོད་10ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ལས་རིམ་འདི་ཚུ་རིམ་པ་བཞིན་དུ་གོ་རིམ་སྒྲིག་སྟེ་གི་སྦེ་ཕུལ་མི་